ཙན་དན་བཀོད་པའི་རྒྱལ་ཁབ་ནང་། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་ཏེ་ཨའུ་ཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་ཏེ་ཉིནམ་10་གྱི་རིང་དགོངས་འདུས་ཀྱི་ཏེ་ལྗགས་ལུང་གནང་མི་དེ་ད་རིས་གྲོལ་གནང་ནུག། ཏེ་ལྗགས་ལུང་དེ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་ཡོན་ཏན་སློབ་དཔོན་དེ་ལས་ལས་ཚོགས་སློབ་དཔོན་དང་དེ་བཟུམ་སྦེ་གཙུག་ལག་སློབ་དཔོན་སྐུ་བགྲེས་དང་ཚོགས་ཀྱི་སློབ་དཔོན་སྐུ་བགྲེས་ཚུ་ལུ་གནང་ཡོདཔ་ཨིན་པས། ད་རུང་ལྗགས་ལུང་ཞུ་བར་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་བཀྲ་ཤིས་གཡང་རྩེ་དང་ཏེ་པདྨ་དགའ་ཚལ་གྱི་རབ་སྡེ་ཚུ་ནང་ལས་དགེ་སློང་གསུམ་གསུམ་གྱིས་གྲལ་ཁར་གཏོགས་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཏེ་ཟླ་རིམ་ཉེར་སྤྱོད་གོང་ཚད་ཀྱི་ཏེ་གནས་ཐོ་དང་འཁྲིལཝ་ད་ལུ་ཏེ་ན་ཧིང་སྤྱི་ཟླ་11་པའི་ནང་ལུ་ཉེར་སྤྱོད་གནས་གོང་འདི་བརྒྱ་ཆ་ཕྱེད་དང་ལྔ་ལྷགཔ་ཅིག་ཨིནམ་སྦེ་བཀོད་དེ་འདུག། ཏེ་དེ་ཡང་དཔེ་མཚོན་གྱིས་སྤྱི་ལོ་2021སྤྱི་ཟླ་11་པའི་ནང་ལུ་ཐོབ་མི་ཅ་ཆས་དང་ཞབས་ཏོག་ཚུ་ལུ་ཏེ་བརྒྱ་ཆ་5་མ་ལངམ་ཅིག་གི་ཐེབས་སྤྲོད་དགོ་དོ་ཡོདཔ་ཨིན་པས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཟླ་རིམ་ཉེར་སྤྱོད་གོང་ཚད་ཀྱི་གནས་ཐོ་དེ་ཡང་ཏེ་གནད་དོན་ཚུ་བསྡུ་སྒྲིག་འབད་ཚར་བའི་གི་ཤུལ་ལུ་ཟླཝ་གཅིག་གི་རྒྱབ་ལས་གསར་བཏོན་འབད་དོ་ཡོདཔ་ཨིན་མས། ཉོ་ཆ་གི་གནས་གོང་ཟེར་མི་དེ་ཡང་བཟའ་ཚང་གཅིག་གིས་ཅ་ཆས་དང་ཞབས་ཏོག་ཚུ་ལེན་པའི་སྐབས་སྤྱིར་སྙོམས་ཀྱི་གོང་ཚད་ལུ་འགྱུར་བ་འགྱོ་མི་ལུ་གོཝ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་རྒྱལ་ཁབ་ནང་ཅ་རྣམ་གྱི་གོང་ཚད་ཚུ་ཡང་ཅ་ཆས་ཀྱི་རིགས་མ་འདྲཝ་314ལག་ལེན་འཐབ་སྟེ་རྩིས་རྐྱབ་དོ་ཡོདཔ་ཨིན་མས། ན་ཧིང་སྤྱི་ཟླ་11་པའི་ནང་སྤྱིར་བཏང་གི་གོང་ཚད་ཡར་སེང་མཐོ་ཤོས་ར་གསོ་བའི་ལས་སྡེ་ནང་བརྒྱ་ཆ་13་ལྷགཔ་ཅིག་འགྱོ་མི་དེ་ཨིནམ་ད་དེ་ཡང་གོང་ཚད་ཡར་སེང་དེ་ལོག་ལྟབ་ཀྱིས་སྦེ་ཡར་སེང་འགྱོ་སྟེ་འདུག། དེ་བཟུམ་སྦེ་སྡོད་ཁྱིམ་དང་མཁོ་ཆས་ཚུ་ལུ་ཡང་གོང་ཚད་ཡར་སེང་དེ་བརྒྱ་ཆ་10་མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། དེ་ལས་བཟའ་འཐུང་དང་ཆང་རིགས་མེན་པའི་ཐོན་སྐྱེད་ཚུ་ལུ་ལོ་གཅིག་གི་ནང་འཁོད་གོང་ཚད་ཡར་སེང་དེ་བརྒྱ་ཆ་5་ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ད་ཆང་གི་རིགས་དང་རྡོག་མ་ལུ་འབད་བ་ཅིན་བརྒྱ་ཆ་6་མ་ལངམ་ཅིག་གིས་ཡར་སེང་སོང་སྟེ་འདུག། དེ་དང་གཅིག་ཁར་སྐྱེལ་འདྲེན་དང་བརྒྱུད་འབྲེལ་ནང་གོང་ཚད་ཡར་སེང་གི་ཚད་གཞི་དེ་དུམ་གྲ་ཅིག་མར་ཕབ་འགྱོ་སྟེ་ཡོད་རུང་གཞན་མི་ལས་སྡེ་ག་ནང་གོང་ཚད་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ན་ཧིང་སྤྱི་ཟླ་11་པའི་ནང་དངུལ་ཀྲམ་གྱི་གནས་གོང་དེ་67.7་ཨིནམ་ད་དེ་ཡང་སྤྱི་ལོ་2012སྤྱི་ཟླ་12་པའི་ནང་དངུལ་ཀྲམ་100་གི་གནས་གོང་དང་གཅིག་ཁར་འགྲན་ཏེ་ཡོད་པའི་བརྡ་མཚོན་སྟོནམ་ཨིན་མས། དེ་གིས་སྦེ་ད་རེས་རྒྱལ་ཁབ་ནང་དངུལ་ཀྲམ་གྱི་གནས་གོང་དེ་བརྒྱ་ཆ་ཕྱེད་དང་ལྔ་མ་ལངམ་ཅིག་ལུ་མར་ཕབ་འགྱོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ནངས་པ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེ་སྤྱིར་བཏང་བཙག་འཐུ་གི་དོན་ལུ་གྲ་སྒྲིག་ཚུད་དེ་ཡོདཔ་ཨིན་མས། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་ཏེ་རྒྱལ་ཁབ་ནང་འཁོད་ཀྱི་ཚོགས་རྒྱན་ས་གོ་812་ཀྱི་ནང་ལུ་ཏེ་སྲུང་རྒྱབ་ཚུ་བརྩིས་ཏེ་སྦེ་འགོ་དཔོན་6000་ལྷགཔ་ཅིག་བཏང་སྟེ་ཡོདཔ་ཨིན་པས། ཏེ་ཚོགས་རྒྱན་ས་གོ་ཚུ་ཡང་དྲོ་པ་ཆུ་ཚོད་8ལས་འགོ་ཕྱེ་སྟེ་སྦེ་ཕྱི་རུ་ཆུ་ཚོད་5ལུ་སྒོ་བསྡམ་ནི་ཨིན་མས། འབྲུག་གི་བཙག་འཐུ་ལྷན་ཚོགས་དང་འཁྲིལཝ་ད་སྤུ་ན་ཁ་ལུ་ཚོགས་རྒྱན་ས་གོ་གཉིས་དང་སྤ་རོ་ལུ་གཅིག་རྒྱ་སྐྱེད་འབད་དེ་ཡོད་ཟེར་ཨིན་མས། ཏེ་རྒྱ་སྐྱེད་འབད་དེ་ཡོད་པའི་ཚོགས་རྒྱན་ས་གོ་ཚུ་ཡང་ལ་ཡ་དང་ལུ་ནག་ནང་དེ་ལས་སོས་ཡག་ས་གི་མི་སེར་ཚུ་གི་དོན་ལུ་ཨིནམ་ད་དེ་ཡང་ཁོང་ཆ་ཁྱབ་དགུན་སྤུ་ན་ཁ་དང་སྤ་རོ་ལུ་གནས་སྤོ་སྟེ་འོང་དོ་ཡོད་ནི་དེ་གིས་ཨིན་མས། དེ་དང་གཅིག་ཁར་ཚོགས་རྒྱན་འགོ་དཔོན་ཚུ་ཆ་མཉམ་ར་ཁ་ཙ་ལས་ཁོང་རའི་ས་གོ་ཚུ་ནང་ལྷོད་དེ་ཡོདཔ་ད་ཚོགས་རྒྱན་ཉིནམ་གི་དོན་ལུ་གྲ་སྒྲིག་ཚུད་དེ་ཡོདཔ་ཨིན་མས། ད་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འདི་ང་བཅས་རའི་ཁ་ཐུག་ལས་འདི་ང་བཅས་ཏེ་གྲ་སྒྲིག་ནང་ཐད་ར་ཚུད་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་བཙག་འཐུ་འདི་ད་རེས་ནངས་པ་གི་བཙག་འཐུ་འདི་གི་རྐྱངམ་གཅིག་གི་དོན་ལུ་གྲ་སྒྲིག་རྐྱབ་རྐྱབ་མེན་ཟེར། གནམ་ལོ་2021ལས་ང་བཅས་ས་གནས་གཞུང་གི་བཙག་འཐུ་རྐྱབ་པའི་སྒང་ལས་ར་ང་བཅས་གྲ་སྒྲིག་རྐྱབ་མི་འདི་གིས་དེ་གུ་འཕྲོ་མཐུད་དེ་ར་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་འདི་ལུ་ཏེ་གྲ་སྒྲིག་རྐྱབ། དེ་གུ་ལས་འཕྲོ་མཐུད་དེ་ར་འབད་ནི་འདི་གིས་ད་རེས་ཀྱི་འདི་ཏེ་ང་བཅས་རའི་ཁ་ཐུག་ལས་འདི་ཏེ་གྲ་སྒྲིག་འདི་ཚུ་མ་བཏུབ་བཏུབ་སྦེ་ར་ཏེ་ང་བཅས་ར་གི་འཆར་གཞི་བརྩམ་མི་འདི་ག་ར་ཡིག་ཐོག་ལུ་ཙམ་ཅིག་སྦེ་མེན་པར་འཆར་གཞི་ཡིག་ཐོག་ལུ་ཙམ་ཅིག་མེན་པར་ག་ར་ཏེ་མར་མངོན་མཐོང་ལུ་སྦེ་ག་ར་བཀྲམ་སྟེ་སྦེ་ཏེ་ད་རེས་འབད་སྒང་ལས་ང་བཅས་རའི་ཁ་ཐུག་ལས་འདི་ཏེ་གྲ་སྒྲིག་ཡོད། འབྲུག་གི་བཙག་འཐུ་ལྷན་ཚོགས་ཀྱིས་བཀྲམ་མི་ཚོགས་རྒྱན་བཙུགས་མི་ཚུའི་ཐོ་བཀོད་ཐག་བཅད་དེ་དང་འཁྲིལ་བ་ཅིན་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་499,096ལྷགཔ་ཅིག་ཡོད་ས་ལས་126,000ལྷགཔ་ཅིག་གིས་འགྲེམས་ཐོག་ཚོགས་རྒྱན་གྱི་དོན་ལས་ཐོ་བཀོད་འབད་ཡོདཔ་ཨིན་མས། ཏེ་རྫོང་ཁག་ཚུ་གི་གྲས་ལས་ཚོགས་རྒྱན་བཙུགས་མི་མཐོ་ཤོས་ར་བསམ་རྩེ་ལུ་533,000ལྷགཔ་ཅིག་ཡོད་མི་དེ་ཨིནམ་ད་དེ་གི་འོག་ལས་ར་བཀྲ་ཤིས་སྒང་ལུ་552,900ལྷགཔ་ཅིག་ཡོདཔ་ཨིན་མས། དེ་ལས་ཚོགས་རྒྱན་བཙུགས་མི་དམའ་ཤོས་ར་མགར་ས་ལུ་2,300དེ་ཅིག་ཡོད་མི་དེ་ཨིན་མས། ཏེ་ཁག་ཆེ་ཤོས་འདི་ར་ཏེ་ཚོགས་རྒྱན་གྱི་ངོས་འཛིན་འདྲ་པར་འདི་ཨིན། ཚོགས་རྒྱན་གྱི་ངོས་འཛིན་འདྲ་པར་འདི་ཚོགས་རྒྱན་གྱི་ངོས་འཛིན་འདྲ་པར་འདི་མེན་པ་ཅིན་ང་བཅས་ར་ངོ་སྤྲོད་ཆ་འཇོག་ཡོད་པའི་གི་ཏེ་ངོ་སྤྲོད་ལག་ཁྱེར་འདི་བསྣམས་བྱོན་གནང་ཟེར། ཏེ་ཨ་ནི་ཚུ་མེད་པ་ཅིན་ཏེ་ལ་ཁ་སྦེ་ལ་བརྒལ་ལུང་ཕུག་ལ་ལུ་ཅིག་ཕར་ལྷོདཔ་ད་ལུ་ཏེ་ཨ་ནི་ཚུ་མེད་པ་ཅིན་ཚོགས་རྒྱན་བཙུགས་ནིའི་གོ་སྐབས་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ནངས་པ་འདི་ཏེ་ཉིནམ་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ང་བཅས་ར་འབྲུག་པའི་མི་སེར་ག་ར་ལུ་ཏེ་ལོ་ལྔའི་ནང་ཚར་གཅིག་ལས་བརྒལ་འོང་ནི་མེད་པའི་གི་ཉིནམ་ཅིག་ཨིན། དེ་ལུ་ང་བཅས་འབྲུག་པའི་མི་སེར་ཚུ་གིས་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ནངས་པ་ཚོགས་རྒྱན་གྱི་ཉིནམ་འདི་མི་མང་ངལ་གསོ་ཅིག་སྦེ་གསལ་བསྒྲགས་འབད་དེ་འདུག། ཏེ་གཞུང་གི་ཡིག་ཚང་དང་ཚོང་ཁང་དེ་ལས་དཔེ་ཁང་འདི་ཚུ་ག་ར་སྒོ་བསྡམ་བཞག་དགོ་ནི་ཨིན་མས། ཨིན་རུང་ཟ་ཁང་ཚུ་སྒོ་ཕྱེ་བཞག་ཆོག་དོ་ཡོདཔ་ཨིན་མས། དེ་འབདཝ་ད་ལུ་ཆང་གི་རིགས་འདི་ཚུ་ག་ཅི་ཡང་ཚོང་འབྲེལ་འཐབ་མི་ཆོགཔ་ཨིན་མས། དེ་བཟུམ་སྦེ་ར་རྒྱལ་སྤྱིའི་ས་མཚམས་འཛུལ་སྒོ་འདི་ཚུ་ཡང་ད་རིས་ཕྱི་རུ་ཆུ་ཚོད་6ལས་སྒོ་བསྡམ་མི་འདི་གིས་ནངས་པ་ཕྱི་རུ་ཆུ་ཚོད་6ཚུན་ཚོད་སྒོ་བསྡམ་བཞགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཏེ་ནུབ་དང་དབུས་ཕྱོགས་ཀྱི་ས་གནས་ཚུ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོད་རུང་གཞན་མི་ས་གནས་ཚུ་ནང་ལུ་འབད་བ་ཅིན་གནམ་བཟང་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་11པའི་28གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ལྷ་བསང་ཁྲུས་གསོལ་འབད་ནི། ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། གོ་ལ་གསརཔ་གྱོན་ནི། རྒྱན་ཆ་བཏགས་ནི། རིག་གནས་ཡིག་རྩིས་ལྷབ་ནི། ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁར་སྐྱེལ་ནི་དང་དུག་བཏབ་ནི་ཚུ་འབད་དེ་དེ་ལས་དརཔ་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱར་ཆར་ལས་ཤར་ལྷོ་ཁ་ཐུག་དང་ཏེ་ཕྱི་རུ་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་29གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི། རྟེན་འབྲེལ་རྩིས་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི་དང་ལས་བྱེད་བསྟུན་གྲོས་འབད་ནི། གཤིན་པའི་ལཱ་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཉི་མ་ཆུ་ཚོད་2དང་སྐར་མ་49ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་ར་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཕོ་ཅོ་མོ་ཅོ་ཊུར་སི་ཨེནཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་དེ་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་དེ་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་དེ་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། ཊཱོན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་འདིའི་དོན་ལུ་ཨི་སུ་ཛུ་ཌི་མེགསི་ཕེལ་ཌེག་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་804,307 སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000 གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕེལ་ཌེག་གི་གོང་ཚད་ངོ་མ་འདི་དངུལ་ཀྲམ་844,505 ཨིན་རུང་ད་རེས་དངུལ་ཀྲམ18,198 མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་སྤྱི་ཟླ་དང་པའི་སྤྱི་ཚེས་31 དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་ཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་1788^57 དང་ཕུན་ཚོགས་གླིང་ལུ་འབད་བ་ཅིན་1798^569 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC་ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16 དྲོ་པ་ཆུ་ཚོད་10:30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322 600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12 པའི་སྤྱི་ཚེས་4 ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024 སྤྱི་ཟླ་2 པའི་སྤྱི་ཚེས་25 ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603 དང་སྨན་བྱིན་མི་དང་གཅིག་ཁར་919523244358 དང་དེ་ལས་སྨན་གཡོགམ་དང་གཅིག་ཁར་91993446903 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་བལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་བྲིས་ཏེ་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་གཡུས་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཕྱེ་ཅོག་ར་འཐདཔ་སྦེ་ཡོདཔ་ཨིན་པས། བལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཡོད་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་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 འབག། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། BDD་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་21ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལག་ལེན་འཐབ་གེ། ལག་ལེན་འཐབ་གེ། རང་གི་རང་དབང་ལག་ལེན་འཐབ་གེ། སྤྱི་ལོ་ ཤོག་རྩ་གསུམ་ལུ་སྤྱི་ཚོགས་ཞུ་བའི་ཚོགས་ཀྱང་ཉིན་ལས་མེད་པའི་ཚོགས་ཀྱི་ལྕོགས་གྲུབ་ཅན་གྱི་མི་ལུ། ལྕོགས་གྲུབ་ཅན་གྱི་མི་ལུ། རྒྱལ་ཡོངས་ཚོགས་རྒྱན་ཨིན་ལུ་ཕྱག་ལཱ་ག་ཅི་ཡོད་རུང་རང་གི་རྒྱབ་ལུ་བཞག་སྟེ་ཚོགས་རྒྱན་བཙུགས་པ་བྱོན་གེ། ཚོགས་རྒྱན་བཙུགས་པ་བྱོན་གེ། ལག་ལེན་འཐབ་གེ། ཚོགས་རྒྱན་བཙུགས་ཏེ་རང་གི་རང་དབང་ལག་ལེན་འཐབ་གེ། བྱོན་གེ་བྱོན་གེ་ང་བཅས་ཆ་ཁྱབ་ཚོགས་རྒྱན་བཙུགས་པ་བྱོན་གེ་ས། བྱོན་གེ་བྱོན་གེ་ང་བཅས་ཆ་ཁྱབ་ཚོགས་རྒྱན་བཙུགས་པ་བྱོན་གེ་ས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ད་རེས་ཚད་རིམས་ཀྱི་དུས་ཚོད་ཨིནམ་མ་ཚད་ཁྱིམ་ཚང་རྒྱལ་ཁབ་ཚུ་ནང་ལུ་ཀོ་བིཌ་19་ཐོན་དོ་ཡོད་བཞིན་དུ་ག་ར་གིས་མི་འཛོམས་ས་ལུ་ཁ་རས་སྤུབ་ནི་དང་ལགཔ་འཁྱུ་ནི་ཚུ་སེམས་ཁར་བཞག་གནང་ཟེར་ཨིན་མས། དེ་མ་ཚད་ནད་གཞི་ཐོབ་ནི་གི་ཉེན་ཁ་ཡོད་པའི་མི་ངོམ་ཚུ་གིས་ཚད་རིམས་ཀྱི་སྨན་ཁབ་ཚུ་བཞེས་གནང་ཟེར་ཨིན་མས། ཀུན་འབྱུང་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16་ལས་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་ཟེར་ཨིནམ་ད་རྡོ་རྗེ་གདན་གྱི་རྙིང་མའི་སྨོན་ལམ་ཆེན་མོ་ནང་ཡང་གྲལ་ཁར་གཏོགས་ནི་དེ་ལས་ཝཱ་ར་ཎ་སི་དང་ནཱ་ལེནྡྲ་མཚོ་པདྨ་དང་མ་ཎི་ཀ་ར་ལ་སོགས་པའི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྔོན་གྱི་ལོ་ངོ་མང་རབས་ཅིག་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་གནས་སྐོར་ལེགས་ཤོམ་སྦེ་འཁྱིད་ཡོདཔ་ད་དུས་ཅི་རྒྱ་གར་གྱི་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་16པ་དེ་སྤྱི་ཟླ་དང་པའི་སྤྱི་ཚེས་15ལས་འགོ་བཙུགས་ཉིན་གྲངས་27གྱི་རིང་གནས་སྐོར་བྱོན་མི་ཚུ་ལུ་གླ་འཐུས་ཚུ་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་འབྲུག་མི་བསོད་ནམས་ཅན་ཡོངས་ཀྱིས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་17791936དང་77791936ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་གནས་སྐོར་འདི་ནང་སྔ་ཕྱིའི་གསོལ་ཚོགས་དང་བཞུགས་སའི་མགྲོན་ཁང་ཚུ་ལས་སྡེ་གི་ཁ་ཐུག་ལས་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་བ་འབདཝ་ཨིན་མས། ལགས། ལས་རིམ་གཟིགས་ཏེ་གི་སྦེ་བཞུགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ད་རིས་ང་བཅས་ལས་རིམ་འདི་ཏེ་ནཱ་ལས་ཕུལ་ནི་འགོ་བཙུགསཔ་ཅིག་ར་ག་ར་གིས་མ་མཁྱེནམ་དང་མ་བྱུངམ་ཨིན་ལགས། ད་རིས་ཚུན་ཚོད་ཀྱི་བར་ན་ང་བཅས་ར་ཏེ་ད་འགོ་ཐོག་བཙག་འཐུ་ལས་འགོ་བཙུགས་ཏེ་གི་སྦེ་ཏེ་ནཱ་ལུ་ཏེ་འབྲུག་མི་མི་སེར་ག་ར་གིས་བཅའ་མར་གཏོགས་ཏེ་གི་སྦེ་ཏེ་ནཱ་ཏེ་ཚོགས་པའི་གི་ཁ་ཐུག་ལས་གདམ་ཁ་གནང་མི་གི་ནང་བཅའ་མར་གཏོགས་མི་ཚུ་གི་ཁ་ཐུག་ལས་ཚོགས་རྒྱན་གནང་སྟེ་གི་སྦེ་ཏེ་ད་ཏེ་ཡོདཔ་ཅིག་ཐག་བཅད་དེ་ཏེ་ད་ང་བཅས་ནངས་པ་ཨིནམ་ལས་བརྟེན་ཏེ་གི་སྦེ་ནངས་པ་གི་དོན་ལུ་སྙན་ཞུ་ཅིག་ནངས་པ་གི་དོན་ལུ་གནས་ཚུལ་ཅིག་ནངས་པ་གི་དོན་ལུ་སྟབས་བདེ་སྡུག་ག་དེ་སྦེ་ར་ཡོད་ག་དེ་དང་འབྲེལ་བའི་གི་ལོ་རྒྱུས་རེ་ཤེས་ནི་འོང་ཟེར་མི་འདི་ང་བཅས་ནཱ་ལས་ལས་རིམ་འགོ་བཙུགས་ཏེ་གི་སྦེ་ཕུལཝ་ཅིག་ནངས་པ་གི་སེམས་ཁར་དེ་འཕྲོ་ལས་ར་ཤར་བའི་གི་ཚོར་སྣང་ཅིག་སྦེ་ང་བཅས་ངོས་ལེན་དེ་སྦེ་འབདཝ་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ནངས་པ་ད་ང་བཅས་ར་ད་སྤྱི་ཚོགས་བཞི་པའི་གི་བཙག་འཐུ་གི་དོན་ལུ་ཏེ་ད་ སྤྱིར་བཏང་བཙག་འཐུ་གི་ཏེ་ཉིནམ་འདི་ནངས་པ་ཨིནམ་ལས་བརྟེན་ཏེ་གིས་སྦེ་ཚོགས་རྒྱན་གྱི་ཉིནམ་འདི་ནངས་པ་ཨིནམ་ལས་བརྟེན་ཏེ་གིས་སྦེ་དེ་དང་འབྲེལ་བའི་གི་གྲ་སྒྲིག་ཚུ་ག་དེ་སྦེ་ར་ཚུད་དེ་གིས་སྦེ་ཡོད་ག། ཏེ་དེ་བཟུམ་སྦེ་ར་ཏེ་རྫོང་ཁག་ཁག་ཕར་ལས་ཁག་ནང་ལས་ཕར་ད་ང་བཅས་ར་གི་གནས་ཚུལ་དང་ཏེ་དེ་བཟུམ་སྦེ་ར་གནས་སྟངས་ཚུ་ག་དེ་སྦེ་ར་ཡོད་ག། དེ་ཚུ་གི་དྲི་བ་དྲིས་ལན་ལུ་ཏེ་གཞི་བཞག་ཞིནམ་ད་ལུ་ང་བཅས་ལས་རིམ་གྱི་གོ་སྐབས་འདི་དེ་སྦེ་ཏེ་ལེནམ་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་ག་ར་གིས་མ་མཁྱེནམ་དང་མ་ཆོག་མི་ལགས། ཏེ་ཁ་ཙ་ཁ་ཉིནམ་ལས་ར་ང་བཅས་ནཱ་ལས་ཏེ་ད་གནས་ཚུལ་བསྡུ་ལེན་པ་ཚུ་རྫོང་ཁག་20ནང་ལུ་ཏེ་བགོ་བཀྲམ་འབད་དེ་གིས་སྦེ་བཏང་སྟེ་ཡོད། དེ་དང་འབྲེལ་བའི་གི་གནས་ཚུལ་ཚུ་ཡང་དུས་དང་དུས་སུ་ལུ་ཏེ་སྙན་ཞུ་ཕུལ་བའི་གི་ཁར་ལུ་ནངས་པ་གི་གནས་སྟངས་འདི་ཏེ་ག་ནི་བ་ཁག་ཆེ་བའི་གི་གནས་སྟངས་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་དེ་དང་རིགས་འབྲེལ་ཏེ་གིས་སྦེ་ད་ག་དེ་སྦེ་ར་ཡོདཔ་ཨིན་ན་གནས་སྟངས་ཚུ་ལུ་གཞི་བཞག་སྟེ་གིས་སྦེ་དྲིས་ལན་གྱི་རིམ་པ་འདི་ཏེ་ང་དང་ངེའི་ཆ་རོགས་ཕུན་ཚོགས་རྣམ་རྒྱལ་གྱིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཕུལཝ་ཨིན་ལགས། ཕུན་ཚོགས་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་སློབ་དཔོན་ཕུར་པ། ད་ནངས་པ་རང་ལུགས་གནམ་ལོ་ཤིང་མོ་འབྲུག་ལོ་རང་ཟླ་11པའི་གི་28། སྤྱི་ལོ་2024། སྤྱི་ཟླ་དང་པའི་གི་སྤྱི་ཚེས་9འདི་ཨིན་པ་ཅིན་ང་བཅས་ར་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་སྤྱིར་བཏང་བཙག་འཐུ་གི་ཚོགས་རྒྱན་གྱི་ཉིནམ་ཨིན་པས་ཟེར་ཞུ་ནི། དེ་གི་དོན་ལུ་ང་བཅས་རྫོང་ཁག་ཐེམ་ཐེ་ཁ་ལས་ཕར་རྫོང་ཁག་20དེ་བཟུམ་སྦེ་འདེམས་ཁོངས་ཀྱི་ས་གོ་ཚུ་ནང་ལས་ཕར་ང་བཅས་གནས་ཚུལ་བསྡུ་ལེན་འབད་མི་ང་བཅས་རྒྱང་བསྒྲགས་ནང་ཕྱག་ལཱ་གནང་མི་ཐེམ་ཐེ་ཁ་ལས་ཕར་བགོ་བཀྲམ་གནང་སྟེ་གིས་སྦེ་ཡོད་ཟེར་ཞུ་ནི། དེ་ཚུ་དང་འབྲེལ་བ་འཐབ་སྟེ་གིས་སྦེ་ད་ཅི་ངེའི་ཆ་རོགས་ཀྱིས་ནཱ་ལས་གསལ་ཞུ་ཕུལ་དོ་བཟུམ་སྦེ་ས་གོ་ནང་ལས་ཕར་གནས་སྟངས་ཚུ་ག་དེ་སྦེ་ཡོད་ག། སྟབས་བདེཝ་དང་མ་བདེཝ་གི་རིམ་པ་དེ་ཚུ་ག་ཅི་ར་ཐོན་ཏེ་ཡོད་ག། དེ་ཚུ་ལུ་གཞི་བཟུང་སྟེ་གིས་སྦེ་ནངས་པ་གི་གྲ་སྒྲིག་འདི་ག་དེ་སྦེ་ཚུད་དེ་ཡོད་ག་གི་གནས་ཚུལ་ཅིག་ནཱ་ལས་ཕར་གཟིགས་འབུལ་ཕུལ་ནི་སྦེ་གྲ་སྒྲིག་ཚུད་དེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། དང་པ་ར་གྲ་སྒྲིག་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་བུམ་ཐང་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀརྨ་བསམ་གཏན་དབང་གྲགས་དང་འབྲེལ་བ་འཐབ་སྟེ་གིས་སྦེ་ཕུལ་གེ་ཟེར་ཞུ་ནི། ཀརྨ་གིས་ང་བཅས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། གོ་ཡ་ལགས། ལགས་སོ། ད་མདང་ཞག་ང་བཅས་འགོ་ཐོག་བཙག་འཐུ་ནང་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་གི་གནས་སྟངས་དང་ཕྱདཔ་ད་དུམ་གྲ་ཅིག་ང་བཅས་དུས་ཚོད་ཀྱི་རིམ་པ་ལས་བཅད་སུ་ཅིག་རུང་དུམ་གྲ་ཅིག་འགྲོ་ཡོད་པའི་གི་དུས་ཚོད་ཅིག་ཨིན། ད་རིས་བཟུམ་ཅིག་འབད་བ་ཅིན་ད་གནམ་དགུན་འདི་ཐད་ཀའི་ཉེ་ཀེ་སྦེ་ཐོན་འབདཝ་ད་ལུ་རྫོང་ཁག་ཐེམ་ཐེ་ཁ་ལས་ཕར་བུམ་ཐང་གི་ས་གོ་ནང་ལུ་མི་འོང་མི་དང་ཕར་དང་ཚུར་རྒྱུན་འགྲུལ་འཐབ་མི་གི་གནས་སྟངས་ཅིག་ག་དེ་སྦེ་ར་ཡོད་ག་ཅིག་དང་པ་ཅིག་ཨ་ནི་ཅིག་གསལ་གནང་ཟེར། ལགས། བུམ་ཐང་རྫོང་ཁག་ནང་ག་ཅི་ཨིན་ན་འགོ་ཐོག་བཙག་འཐུ་ལུ་དང་ཞུ་དོ་བཟུམ་སྦེ་ར་ད་ཉིནམ་གསུམ་གྱི་རིང་ཅིག་ཧེ་མ་ལས་ད་ནཱ་ལས་ཕར་སྐྱེལ་འདྲེན་དང་བུ་ལས་སྦེ་བྱོན་མི་མི་འདི་ཚུ་དང་དེ་ལས་ནཱ་གི་འཁོར་གྱི་གྱངས་ཁ་དང་མི་གི་གྱངས་ཁ་ཡང་ཤིན་ཏུ་ཡོད་ལགས། བུམ་ཐང་ལུ་འབད་བ་ཅིན་ད་སྐྱེལ་འདྲེན་པ་ཚར་ཚུར་རྒྱུན་འགྲུལ་འཐབ་མི་དང་ཡང་ཕར་གྱི་མི་འདི་ཚུ་འབྲེལ་བ་འཐབ་དོ་བ་ད་མང་ཤོས་ཅིག་ར་ཁོང་གིས་ཕར་ཐིམ་ཕུག་ལས་འོང་མི་འབད་བ་ཅིན་ཕར་མང་ཤོས་ཅིག་ར་བཀྲིས་གཡང་རྩེ་ལྷུན་རྩེ་བཀྲ་ཤིས་སྒང་མོང་སྒར་ལས་ཕར་བྱོན་མི་དང་ཏེ་མོང་སྒར་ཁོང་འགྱོ་དགོ་མི་འདི་འདྲ་འདི་ཡང་ཏེ་ཁོང་ཐུགས་འགན་བཞེས་ནི་སྦེ་ཨིན་ཟེར་ཏེ་ཕར་མོང་སྒར་ལས་འོང་ཕར་ཐིམ་ཕུག་ཧཱ་སྤུ་ན་ཁ་སྤ་རོ་ལས་ཕར་བྱོན་མི་ཡང་འདུག་ལགས། ཏེ་ཁོང་ལས་ཅིག་ཁར་འབྲེལ་བ་འཐབ་ཁོང་ཡང་ཐུགས་འགན་བཞེས་ནི་ཨིན་ཟེར། ད་ལྟོ་འབད་བ་ཅིན་ཕར་བུམ་ཐང་ལྕམ་མཁར་ཁྲོམ་ནང་འབད་བ་ཅིན་ད་མི་གི་གྱངས་ཁ་དང་སྣུམ་འཁོར་གྱངས་ཁ་འདི་ཚུ་ད་ཡར་སེང་འགྱོ་སྟེ་ད་མི་ཡོད་ལགས། ད་ལྟོ་མི་འདྲཝ་ཅིག་སྦེ་འགྱོ་སྟེ་ལགས་མ་བུམ་ཐང་ལུ་འབད་བ་ཅིན། ད་ཁ་ཙ་ཁ་ཉིནམ་ཏེ་ང་བཅས་ད་ནངས་པ་ཚོགས་རྒྱན་ཨིན་ཟེར་བའི་གི་ད་རིས་ཏེ་ཁྱོད་ར་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་དྲི་ལན་ཅིག་འབད་ཡི། ཁ་ཙ་ཁ་ཉིནམ་གྱི་གནས་སྟངས་དང་འཁྲིལ་སྦེ་འབད་བ་ཅིན་ཁ་ཙ་དང་ད་རིས་ཀྱི་བར་ན་ལུ་ཁྱད་པར་ཅིག་ག་དེ་སྦེ་འདུག་ག་ལགས། ད་མང་ཤོས་ཅིག་ར་ད་ཁ་ཙ་ཁ་ཉིནམ་གྱི་དེ་ནང་ལུ་འགོ་ཐོག་བཙག་འཐུ་དེ་ནང་ང་བཅས་ར་སྲིད་དོན་ཚོགས་པ་ཡང་ལེ་ཤ་ཅིག་ར་ཡོད་སྦེ་འབདཝ་ད་ཏེ་འགྲོ་འགྲུལ་འབད་མི་ཏེ་ལེ་ཤ་ཅིག་ར་ཡོད་ནི་བཟུམ་མའི་གི་གནས་སྟངས་ཅིག་ལས་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཏེ་ངོ་མ་འདི་ཏེ་ད་རིས་ཀྱི་དེ་ནང་ལས་ཏེ་གཞུང་སྐྱོང་འདི་གདམ་ཁ་རྐྱབ་ནི་ཨིནམ་ལས་བརྟེན་ཏེ་གི་སྦེ་ཏེ་དེ་ནང་ཨ་ཙི་ཅིག་ས་ལང་ནི་གི་ཁྱད་པར་ཅིག་ཁ་ཙ་ཁ་ཉིནམ་དང་ད་རིས་ཀྱི་བར་ན་འབད་འབདཝ་ད་ལུ་འགྲོ་འགྲུལ་ཅིག་ག་དེ་སྦེ་འདུག་ལགས། ཁྱད་པར་ཅིག། ཁྱད་པར་ཟེར་བ་ད་ང་བཅས་ད་བུམ་ཐང་གི་མི་སྡེ་ཅིག་འབྲེལ་བ་འཐབ་ས་ད་ས་ལང་ནི་ད་ཧེ་མ་བཟུམ་སྦེ་ར་ད་ག་ར་ས་ལང་ནི་ཁོང་ར་ཚོགས་རྒྱན་བཙུགས་ནི་ད་ཉིནམ་གྱངས་ཁ་ཅིག་ར་འགྱོ་ཡི་ཟེར་དེ་སྦེ་གསུངས་མི་ཙང་ཙ་ར་མེད་ར། ཏེ་ཐོ་བཀོད་གྲུབ་སྟེ་ཡོད་མི་གི་གྱངས་ཁ་ལས་བལྟ་སྟེ་འབད་རུང་ད་ཁ་ཙ་འགོ་ཐོག་བཙག་འཐུ་དང་ཕྱདཔ་ད་ད་ལྟོ་གི་གྱངས་ཁ་ཏོག་ད་རྩིས་རྒྱག་འདི་ཚུ་ལས་ཏེ་ཡར་སེང་ཡར་སེང་ལགས། ཏེ་སྤྲོ་བ་འདི་ཡོད་དོ་མེད། ཏེ་མི་སྡེ་ཅིག་འབྲེལ་བ་འཐབ་སྟེ་ཏེ་ཁོང་ར་སྤྲོ་བ་སྐྱེས་ཏེ་འདུག། ཏེ་ད་ཅི་ང་ཕར་ཐིམ་ཕུག་ཁྲོམ་ཁ་ལས་ཕར་འགྱོ་སྟེ་ཁོ་ཚོང་ཁང་ཚོང་རྫས་འདི་ཅིག་འབྲེལ་བ་འཐབ་སྟེ་སྦེ་འབད་རུང་ཏེ་ག་ར་ཏེ་ལ་ལུ་ཚོང་ཁང་བསྡམས། ད་ཁོང་སྡོད་ས་ནང་འབད་རུང་ཏེ་ཁོང་གཡུས་གཞན་མི་རྫོང་ཁག་གཞན་མི་རྒེད་འོག་ལས་ཕར་སྡོད་འབད་ནི་དེ་གིས་ཁོང་ར་ད་ཕྱི་ཁོག་ད་ནངས་པ་དྲོ་པ་ལས་ཚོགས་རྒྱན་བཙུགས་པར་འགྱོ་དགོ་ཟེར་ཁོང་ར་ཏེ་སྒོ་བསྡམས་སྦེ་ས་ལང་སྟེ་ཡོད་མི་ཙང་ཙ་ར་མེད་པར་ནཱ་བུམ་ཐང་ལུ་འབད། ལགས་སོ་ཀརྨ། ད་ཁྱོད་ར་གི་ཁ་ཐུག་ལས་ཕི་ནང་གི་གནས་སྟངས་ཚུ་མ་བཏུབ་བཏུབ་སྦེ་གསལ་ཏེ་གི་སྦེ་ཞུཝ་ཨིན་པས་ལགས། ད་གཅིག་འདི་ང་བཅས་ར་ནངས་པ་གི་དོན་ལུ་གྲ་སྒྲིག་རྐྱབ་དགོཔ་གཅིག་འདི་ བཅས་ར་ཚོགས་རྒྱན་བཙུགས་ས་གི་ས་ཁོངས་འདི་ཚུ་ནང་ལུ་འབྲེལ་ཡོད་ཚོགས་རྒྱན་འགོ་དཔོན་དང་སྡེ་ཁྲི་འགོ་དཔོན་འདི་ཚུ་དེ་བཟུམ་སྦེ་ཉེན་སྲུང་གི་ཐབས་ལམ་སྒྲིག་མི་ཁྲིམས་སྲུང་དང་བདེ་སྲུང་གི་ཁ་ཐུག་ལས་འབྲེལ་ཡོད་འགྱོ་མི་གི་ལྟ་རྟོག་གི་སྡེ་ཚན་འདི་ཚུ་ག་དེ་སྦེ་ར་གྲ་སྒྲིག་ཚུད་དེ་ཡོད་ག་གི་སྙན་ཞུ་ཅིག་ཕུལ་ནི་ཡོད་པ་ཅིན་ལགས། ད་ལྟོ་ང་འབད་བ་ཅིན་ནཱ་དབང་འདུས་ཆོས་གླིང་སློབ་གྲྭ་ནང་ཡོད་ལགས། ཏེ་ད་ལྟོ་ནཱ་གི་ཟེར་མི་ཚུ་གཏོང་ལ་ཏེ་རྒྱབ་ཁར་ཏེ་ནངས་པ་གི་ཚོགས་རྒྱན་བཙུགས་སའི་ས་གོ་ཅིག་ཡོད་ལགས། དེ་འབདཝ་ད་ཏེ་ད་ལྟོ་ནཱ་ང་ནཱ་འོངམ་ད་ལྟོ་ནཱ་གི་སྲུང་སྐྱོབ་ལས་བྱེད་ཅིག་འདུག་ལགས། ཁོང་དང་གཅིག་ཁར་འབྲེལ་བ་འཐབ་དོ། ད་ཁོང་ཡང་ཏེ་བཞུགས་ས་ཡོད་ནཱ་མས་ལགས། སློབ་གྲྭ་ནང་ཏེ་ཁོང་ར་ཏེ་ག་ར་གྲ་སྒྲིག་རྐྱབ་ད་རེས་ཏེ་དེ་མི་རྐྱབ་སྟེ་ནངས་པ་གི་གྲ་སྒྲིག་ཡོད་ཟེར་དེ་སྦེ་གསུངས་དོ་ལགས། ཏེ་ད་ཅི་ཡང་དེ་སྦེ་འགོ་དཔོན་འདི་གཅིག་ཁར་འབྲེལ་བ་འཐབ་དོ། ད་ཁོང་གིས་ཡང་ཏེ་ག་ས་མིན་ཏེ་ཚེས་གཉིས་ལུ་ཁོང་ར་ཏེ་སྦྱོང་བརྡར་ཁོང་ར་འགོ་དཔོན་ཚུ་སྦྱོང་བརྡར་ཅིག་འབད་ཏེ་ད་རིས་ཡང་ཏེ་ཡར་ཡིག་ཚང་ནང་འགྱོ་དོ། ད་ཏེ་ཁོང་ར་ཏེ་ནངས་པ་གི་དོན་ལུ་ད་ཌའི་རཱན་ཏེ་སྦྱང་བ་བཟུམ་ཅིག་སྦེ་ད་ཨ་ནི་སྦེ་གང་ར་མས་ལགས། ཏེ་ཁོང་ར་ཏེ་མ་པ་སྟབས་མ་བདེཝ་ཨ་ཙི་རེ་ཐོན་ནི་གི་ཏེ་མ་པ་ཐོབ་ར་མེད། ད་ཏེ་སྟབས་མ་བདེཝ་འདི་ཨ་ཙི་རེ་ཐོན་འོང་ཟེར་དེ་སྦེ་གསུངས་ད། ད་དེ་སྦེ་འབད་རུང་ཏེ་ཁོང་ག་ར་གྲ་སྒྲིག་ཡོད་ཟེར་ཁོང་ར་ཏེ་སྟབས་མ་བདེཝ་ག་ཅི་ཐོན་རུང་ཏེ་ཁོང་ར་ཡིད་ཆེས་ཚུགས་ཏེ་སྡོད་ནི་ཟེར་དེ་སྦེ་གསུངས་ད་ལགས། བཀའ་དྲིན་ཆེ། ད་མཇུག་ཅིག་ཁྱོད་ར་ཁ་ཐུག་ལས་ཏེ་ད་བུམ་ཐང་རྫོང་ཁག་ནང་ལུ་ཏེ་ད་རེས་ཀྱི་ད་སྤྱིར་བཏང་བཙག་འཐུ་དང་འབྲེལ་བའི་གི་གནས་ཚུལ་དང་ཏེ་དེ་བཟུམ་སྦེ་ར་ལོ་རྒྱུས་ད་ང་བཅས་ནཱ་ལས་སྦེ་དྲི་བ་ནང་མ་ཚུདཔ་འདྲཝ་ཁྱོད་ར་གིས་ནཱ་ལས་གནས་ཚུལ་ཞུ་དགོཔ་ཅིག་ཡོད་པ་ཅིན་གོ་སྐབས་ཕུལ་གེ་ལགས། ལགས། ད་ཨ་ནི་ཞུ་དགོ་ལགས། ད་ནཱ་ཚོགས་སྐྱིད་གྲུབ་ཀྱི་མི་གི་ཚོགས་རྒྱན་བཙུགས་ནི་གི་གྱངས་ཁ་ཅིག་ཞུ་དོ་ཅིག་འབད་བ་ཅིན་ད་ཚོགས་རྒྱན་བཙུགས་ནི་ཁོང་ཕོགས་འབད་བ་ཅིན་ད་གྱངས་ཁ་ཕོགས་ཀྱི་གྱངས་ཁ་འབད་བ་ཅིན་ད་5200ལྷག་ཅིག་འདུག་ལགས། ད་དང་ཞག་བཟུམ་སྦེ་ར་མེན་ལགས། ཏེ་ཨམ་སྲུ་འབད་བ་ཅིན་5900ལྷག་ཅིག། ཏེ་ད་ལྟོ་གི་འབད་རུང་ད་ཁ་སང་འགོ་ཐོག་བཙག་འཐུ་གི་བཟུམ་སྦེ་ར་ད་ཚོགས་རྒྱན་བཙུགས་མི་མང་ཤོས་ཅིག་ར་ད་ཨམ་སྲུ་མེན་ལགས། ཏེ་ཁོང་སྟབས་མ་བདེཝ་ཅིག་འདི་ལགས། ད་ཅི་ནཱ་ལུ་ཞུ་ནི་འགྱོ་ཚུགས། ཏེ་ཁོང་དབང་པོ་གུ་སྐྱོན་ཡོད་མི་གི་ཁ་སང་ཚོགས་རྒྱན་བཙུགས་ཨ་ནི་སྦེ་འབདཝ་ད་ལུ་ད་སྟབས་མ་བདེཝ་ཅིག་འདི་ཁོང་དབང་པོ་གུ་སྐྱོན་ཡོད་མི་ཚུ་གིས་ད་ནཱ་ཡང་ཐོ་བཀོད་རྐྱབ་བཞག། ཏེ་ནཱ་ལས་ཐོ་བཀོད་རྐྱབ་བཞག། ཏེ་གཞན་མི་རྫོང་ཁག་ནང་འགྱོ་ཟེར་མི་རྫོང་ཁག་ནང་ཡང་ཐོ་བཀོད་རྐྱབ་བཞག། ཏེ་ཚོགས་རྒྱན་བཙུགས་ནི་རན་དོ་ལུ་ནཱ་མེན་པར་གཞན་མི་རྫོང་ཁག་ནང་ལུ་བཙུགས་ཨ་ནི་སྦེ་འབདཝ་ད་ལུ་ཨ་ཙི་ཅིག་སྟབས་མ་བདེཝ་ཨ་ཙི་ཅིག་བྱུང་ཡི་ཟེར་དེ་སྦེ་གསུངས་མས་ལགས། ཏེ་དེ་སྦེ་འབད་རུང་ཁོང་འགོ་དཔོན་ཚུ་ནཱ་བུམ་ཐང་རྫོང་ཁག་གི་འགོ་དཔོན་དང་གཞན་མི་རྫོང་ཁག་གི་འགོ་དཔོན་ཚུ་ཁོང་ཚུ་འདི་ནཱ་དེ་ལས་ཁོང་ར་ཏེ་ནཱ་གི་མི་ཕར་ཚོགས་རྒྱན་བཙུགས་མི་ཚུ་འབད་བ་ཅིན་ཏེ་ཕར་ལས་ནཱ་བསྐྱལ་དགོ་པས། ད་ཨ་ནི་ནཱ་ར་བསྐྱལ་དགོ་པས། ཏེ་ནཱ་ལས་ཡང་ཏེ་གཞན་མི་རྫོང་ཁག་ནང་ལས་འོང་ནཱ་བཙུགས་བཙུགསཔ་འབད་བ་ཅིན་ནཱ་ལས་ཡང་ཕར་བསྐྱལ་དགོ་པས། དེ་ཅིག་འདུག་ལགས། ཏེ་གཅིག་འདི་ཨ་ནི་ནང་ལགས། འགྲེམས་ཚོགས་ཚོགས་རྒྱན་གྱི་ལགས། ད་འོས་ཤོག་འདི་ད་ཨ་ནི་གུ་ད་ཆ་མེད་འགྱོ་མི་འདི་ནང་ལགས། ཆ་མེད་འགྱོ་མི་གི་ད་གྱངས་ཁ་འདི་ད་ལྟོ་ཏན་ཏན་སྦེ་ད་ཞུ་མི་ཚུགས་པས་ཟེར་དེ་སྦེ་གསུངས་མས་ལགས། ཨ་ནི་འབད་རུང་ཏེ་ཆ་མེད་འགྱོ་དགོ་མི་དོན་དག་འདི་གཅིག་འདི་ཁོང་ར་གི་མོ་ཊའི་ལག་ཁྱེར་གྱི་ཨ་ནི་འདི་ད་ཏིག་ཏིག་སྦེ་ཁོང་ར་མ་ཚུགས་མི་གཅིག། ཏེ་གཅིག་ལས་འབད་བ་ཅིན་ཁོང་ར་རྒྱབ་མི་ཁོང་ར་གི་མིང་དང་ཁོང་ར་གི་དཔེ་རྐྱབ་དེ་སྦེ་འབད་མི་གཅིག། དེ་ལས་གཅིག་འདི་ཏེ་འོས་ཤོག་ཀ་ནང་ཡོད་མི་གི་ཡི་གུ་ཚུ་ཏེ་འོས་ཤོག་ཁ་ནང་བཙུགས། ཏེ་འོས་ཤོག་ཁ་ནང་བཙུགས་མི་ལུ་ལུ་གིས་ཏེ་ཀ་ནང་བཙུགས། དེ་སྦེ་འབདཝ་ད་ལུ་ཏེ་ལགས། ཏེ་ཁོང་ར་ཨ་ནི་སྦེ་ཚུགས་མི་འདི་དེ་གིས་ད་ཏེ་སྟབས་མ་བདེཝ་འདི་ད་ཁོང་ར་ཏེ་ཚུགས་མི་ཏེ་ད་ཆ་མེད་ལགས་སོ་ཀརྨ། དོན་དག་འདི་གིས། ལགས་སོ། ལགས་སོ། བཀའ་དྲིན་ཆེ་ལགས་ཀརྨ། ད་ང་བཅས་དུས་དང་དུས་སུ་དོ་རུང་ཁག་ཆེ་བའི་གི་གནས་ཚུལ་རིགས་ཏེ་ཞུ་དགོཔ་ཅིག་ཡོདཔ་འདྲཝ་ཅིག་འབད་བ་ཅིན་འབྲེལ་བ་འཐབ་གེ་ཟེར་ཞུ་ནི། ལགས་སོ། ད་རིམ་པ་དང་འཁྲིལ་ཏེ་གིས་སྦེ་ང་བཅས་ཐིམ་ཕུག་ལུ་གནས་ཚུལ་བསྡུ་ལེན་པ་ཀུན་བཟང་ལྷ་སྒྲོན་ཡོད། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཀུན་བཟང་དང་གཅིག་ཁར་ལུ་འབྲེལ་བ་འཐབ་གེ་ལགས། ད་ཀུན་བཟང་ཁྱོད་ར་ཁ་ཐུག་ལས་ཏེ་ད་ལྟོ་ས་གོ་ག་ཏེ་ཁ་ཐུག་ལུ་ཡོད་ག། ད་ཐིམ་ཕུག་དང་འབྲེལ་བའི་གི་གནས་སྟངས་ཅིག་ཏེ་ད་རེས་ཨིནམ་འདྲཝ་ཅིག་འབད་བ་ཅིན་ད་མང་ཤོས་ད་ཐིམ་ཕུག་ལུ་སྡོད་མི་ལ་ལུ་ཅིག་ཏེ་རྫོང་ཁག་ནང་ལས་ཕར་འགྱོ་སྦེ་འབདཝ་ད་ལུ་ད་ལྟོ་གི་གནས་སྟངས་ཅིག་ག་དེ་སྦེ་འདུག་ག། ཨ་ནི་ཅིག་སྙན་ཞུ་ཅིག་ལས་སྦེ་འགོ་བཙུགས་གེ་ལགས། སྐུ་གཟུགས་བཟང་པོ་ཀུན་བཟང་། སྐུ་གཟུགས་བཟང་པོ་ཀུན་བཟང་། ང་བཅས་ཀྱིས་ནཱ་ལས་ཞུ་མི་འདི་གསན་ཚུགས་པས་ག་ཀུན་བཟང་། གོ་ཡི་ལགས། གོ་ཡི་ལགས། ད་ལྟོ་བཟུམ་ཅིག་འབད་བ་ཅིན་ངེའི་ཆ་རོགས་ཕུརབ་རིག་གསལ་གྱིས་ཁྱོད་ར་ལུ་ཞུ་མི་གི་དྲི་བ་འདི་ཧ་གོ་ཡི་ག་ལགས། ལོག་སྟེ་ཚར་གཅིག་གསུང་གནང་ད། ལགས་སོ་ལགས་ཕུར་པ། ལགས་སོ། ད་ད་ལྟོ་ད་ཁྱོད་ར་ས་གོ་ག་ཏེ་ལས་ཏེ་ད་གནས་ཚུལ་འདི་ཚུ་ཞུ་ཡི་ན། ཏེ་དེ་ལས་དེ་བཟུམ་སྦེ་ར་ད་རེས་ཐིམ་ཕུག་གི་གནས་སྟངས་ཨིནམ་འདྲཝ་ཅིག་འབད་བ་ཅིན་ག་དེ་སྦེ་ར་ཏེ་ཡོད་ག། ཨ་ནི་ཅིག་ལས་སྦེ་འགོ་བཙུགས་གེ་ལགས། ལགས་སོ་ཀུན་བཟང་། ཀུན་བཟང་གིས་ང་བཅས་ནཱ་ལས་ཞུ་མི་འདི་ལེགས་ཤོམ་སྦེ་མི་གསན་པས་མེན་ན་ལགས། ལེགས་ཤོམ་སྦེ་གསན་ཚུགས་པས་ག་ལགས། ལགས། ནཱ་ལས་གསུང་མི་འདི་མི་གོ་ཡ་པ་ལགས། དགོངསམ་མ་ཁྲེལ། དགོངསམ་མ་ཁྲེལ། ཧེ་ལོ་ལགས། ཧེ་ལོ་ལགས། ལགས་སོ། ང་བཅས་ཀྱིས་ནཱ་ལས་ཞུ་མི་འདི་གསན་ཚུགས་པ་ཅིན་ད་ཅི་ཞུ་མི་གི་དྲི་བ་གི་ལན་ཅིག་གསུང་དགོ་ནི་ཨིན་པས་ལགས། ལགས། སྐུ་གཟུགས་བཟང་པོ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ང་ར་ནཱ་འབྲུག་རྒྱང་བསྒྲགས་འཕྲུལ་ཁང་ནང་གི་ཡིག་ཚང་ལྟེ་བ་ནང་ཡོད་ཟེར་ཞུ་དོ་ལགས། ཏེ་ད་ནཱ་ཐིམ་ཕུག་ལུ་ཐིམ་ཕུག་གི་གནས་སྟངས་བཟུམ་ཅིག་འབད་བ་ཅིན་ད་ད་རིས་དེ་སྦེ་བལྟ་འབདཝ་ད་ལུ་ག་ར་མ་པ་ས་ལངས་ཏེ་ར་འདུག་ཟེར་ཞུ་དོ་ལགས། དེ་ཡང་ད་ལོ་ལྔ་གི་བར་ན་ལུ་ཚོགས་རྒྱན་བཙུགས་ནི་གི་གོ་སྐབས་འདི་ཚར་གཅིག་ར་ཨིན་ཟེར་སླབ་སྦེ་ཆ་མཉམ་ས་ལངས་ཏེ་སྦེ་ར་སྡོད་ནུག་ཟེར་ཞུ་དོ་ལགས། དེ་ནང་དེ་ཉིད་ལས་ད་ངོས་ལེན་འགོ་དཔོན་འདི་ཚུ་དང་ཁ་སླབ་ནི་འབདཝ་ད་ག་ར་གྲ་སྒྲིག་ཚུད་དེ་ད་ཐིམ་ཕུག་ལུ་ཚོགས་རྒྱན་བཙུགས་སའི་ས་གོ་འདི་ཚུ་འབད་བ་ཅིན་ད་ཡོངས་བསྡོམས་26་དེ་ཅིག་འདུག་ལགས། ད་ཨ་ནི་ནང་ལས་ཐག་རིང་ཤོས་འདི་ར་སུད་དང་གླིང་བཞི་འདི་ཚུ་ཨིན་པས་ལགས། ཏེ་འདི་ཚུ་ནང་ཡང་ད་ག་ར་ཁོང་ར་ངོས་ལེན་ཚོགས་རྒྱན་འགོ་དཔོན་དང་འདོད་ཁྲི་འགོ་དཔོན་འདི་ཚུ་ག་ར་ལྷོད་ལྷོད་དེ་གི་སྦེ་གྲ་སྒྲིག་ཚུད་དེ་འདུག་ཟེར་ཞུ་དོ་ལགས། ལགས་སོ་ཀུན་བཟང་། ད་རྒྱལ་ས་ལྟེ་བ་འདི་ང་བཅས་གངས་ཅན་ང་བཅས་ར་གི་འབྲུག་མི་མང་ཤོས་ཅིག་ནཱ་ཁྲོམ་ཚོགས་ཅིག་འབདཝ་ལས་བརྟེན་ཏེ་གི་སྦེ་འཆམ་ས་གི་ས་གོ་ཅིག་འུབ་ཆ་འཐབ་ས་གི་ས་གོ་ཅིག་ཨིན། དེ་གི་སྦེ་འབད་རུང་ཚོགས་རྒྱན་བཙུགས་མི་གྱངས་ཁ་ལས་བཅད་སོང་པ་ཅིན་འདེམས་ཁོངས་གཉིས་བསྡོམས་ད་ལུ་རྫོང་ཁག་ལེ་ཤ་ཅིག་དང་ཕྱདཔ་ད་ང་བཅས་ཐིམ་ཕུག་ཉུངམ་སྦེ་འདུག་ལགས། ཨ་ནི་འབདཝ་ད་ད་རེས་ཁྲོམ་ཁ་ལས་ཕར་བལྟ་འབད་བ་ཅིན་ང་བཅས་མི་འདི་ཚུ་ཕར་དང་ཚུར་རྒྱུ་འགྲུལ་འཐབ་མི་ག་དེ་སྦེ་འདུག་ག་ཨ་རྟག་བཟུམ་སྦེ་ར་འུབ་ཆ་འཐབ་མི་གི་གནས་སྟངས་ཅིག་ག་དེ་སྦེ་ཡོདཔ་སྦེ་གཟིགས་ཅི་ག་ཅིག་ཨ་ནི་ཅིག་གསལ་གནང་ཟེར་ཞུ་ནི་ཨིན་ལགས། ལགས། ད་ཁྲོམ་ཁ་ལས་ཕར་གནས་སྟངས་འདི་ཚུ་བལྟ་ནི་འབདཝ་ད་འདི་ད་ཧ་ལམ་མ་པ་ཨ་རྟག་ཧ་ལུགས་སྦེ་ཚར་གཅིག་ར་འདུག་ཟེར་ཞུ་དོ་ལགས། ད་སྣུམ་འཁོར་གྱི་གྱངས་ཁ་འདི་ཚུ་འབད་བ་ཅིན་ད་འདི་ད་རིས་མི་ཚུ་དང་གཅིག་ཁར་འབྲེལ་བ་འཐབ་ཨ་ནི་སྦེ་བལྟཝ་ད་ལུ་འདི་ད་ཐིམ་ཕུག་ལུ་མང་ཤོས་ར་གཞུང་གཡོག་སྦེ་འབད་ཞིནམ་ད་ལས་ཁོང་ར་འགྲེམས་ཐོག་ཚོགས་རྒྱན་ལུ་ཐོ་བཀོད་གྲུབ་འབད་ནི་དེ་གིས་འགྲེམས་ཐོག་ཚོགས་རྒྱན་གྱི་ཐོག་ལས་ཚོགས་རྒྱན་ཕུལ་བཏང་ནུག་ལགས། ཏེ་ཁོང་དང་གཅིག་ཁར་ཁ་སླབ་སྟེ་བལྟཝ་ད་ལུ་ད་ཁོང་ར་གི་གཉེན་དང་གྲོགས་སྤུན་ཆ་ལ་སོགས་པ་འདི་ཚུ་འབད་བ་ཅིན་ད་འགྲེམས་ཐོག་ཚོགས་རྒྱན་མ་ཐོབ་མི་ཚུ་འབད་བ་ཅིན་ད་ཉིནམ་གཉིས་གསུམ་ཅིག་གི་ཧེ་མ་ལས་ར་ག་ར་ཁོང་ར་གི་གཡུས་ཁ་མི་རྩིས་ཡོད་ས་གི་ས་གོ་ནང་ལུ་བྱོན་ཏེ་སྦེ་ཨ་ནི་སྦེ་ཡོད་ཟེར་ལོ་རྒྱུས་ཚུ་དེ་སྦེ་བཤདཔ་ཨིན་པས་ལགས། ལགས། ད་ཁ་ཙ་ཁ་ཉིནམ་ད་སྤྱིར་བཏང་འགོ་ཐོག་བཙག་འཐུ་ད་ད་རེས་སྤྱིར་བཏང་བཙག་འཐུ་གི་ནང་འབད་འབདཝ་ད་ལུ་དེ་ཉིནམ་གི་ནང་ལུ་ད་ང་བཅས་ར་ཚོགས་རྒྱན་ཚུ་གི་ཏེ་ད་བཙུགས་མི་ཨིན་ཏེ་འབད་སོང་ཅི་རུང་ཏེ་ཚོགས་རྒྱན་བཙུགས་ནི་གི་དོན་ལུ་སེམས་ཤུགས་ཨིན་ཏེ་འབད་སོང་ཅི་རུང་ཏེ་དེ་ཉིནམ་གི་བར་ན་གི་ཁྱད་པར་ཅིག་ག་དེ་སྦེ་འདུག་ག་ཅིག་ལགས། ལགས། ད་འགོ་ཐོག་བཙག་འཐུ་ནང་འབད་བ་ཅིན་ཁོང་ད་སྲིད་དོན་ཚོགས་པ་གྱངས་ཁ་འདི་འབད་བ་ཅིན་ལྔ་དེ་ཅིག་འདུག་ལགས། ཏེ་ད་རེས་འབད་བ་ཅིན་ད་སྤྱིར་བཏང་བཙག་འཐུ་གི་དོན་ལུ་ཐོ་བཀོད་ཁོང་ར་བཙག་འཐུ་གྲུབ་མི་སྲིད་དོན་ཚོགས་པ་གཉིས་ར་ཨིན་པས་ལགས། ད་དང་ཞག་འགོ་ཐོག་བཙག་འཐུ་གི་སྐབས་ལུ་འབད་བ་ཅིན་ཕར་དང་ཚུར་འགྱོ་བ་ནི་འབདཝ་ད་འདི་ད་སྲིད་དོན་ཚོགས་པ་ལྔ་ར་ཡོད་ནི་འདི་གིས་གདམ་ཁ་ལེ་ཤ་སྦེ་ད་ཁོང་འདི་ནང་ལས་ཐག་བཅད་ཚུགས་པ་ལུ་ཨ་ཙི་ཙི་ལཱ་ཁག་བཏང་ཡི་ཟེར་ཨིན་པས་ལགས། ག་ར་གཅིག་བ་གཅིག་དྲག་སྦེ་ཨ་ནི་སྦེ་འདུག་ཟེར་ལགས། ཏེ་ད་ད་རེས་ཀྱི་ཐད་ཁར་འབད་བ་ཅིན་ད་ཁོང་ར་མ་པ་ས་ལངས་ཏེ་ར་འདུག་ཟེར་ཞུ་དོ་ལགས། ད་ཅི་ཞུ་དོ་བཟུམ་སྦེ་ར་ལོ་ལྔ་གི་བར་ན་ལུ་ཚར་གཅིག་རྐྱངམ་གཅིག་ཐོནམ་མས་ཟེར་གོ་སྐབས་འདི་ལགས། ད་ཨ་ནི་འབད་ནི་འདི་གིས་ད་སྲིད་དོན་ཚོགས་པ་གཉིས་ནང་ལས་ག་འབད་རུང་ད་ཁོང་ར་གི་མནོ་མི་དང་འཁྲིལ་ཏེ་གིས་སྦེ་ནངས་པ་ཚོགས་རྒྱན་བཙུགས་ནི་གི་དོན་ལུ་གྲ་སྒྲིག་ཡོད་ཟེར། རྒྱལ་ཁབ་ཀྱི་དོན་ལུ་ཕྱག་ཞུ་ཚུགས་མི་གི་གཞུང་སྲིད་དོན་ཚོགས་པ་ཅིག་གདམ་འཐུ་གྲུབ་ནི་ཨིན་ཟེར། དེ་སྦེ་ར་ས་ལངས་ཏེ་འདུག་ཟེར་ཞུ་དོ་ལགས། ལགས་སོ་ཀུན་བཟང་བཀའ་དྲིན་ཆེ་ལགས། ད་ནངས་པ་ད་རེས་བཟུམ་སྦེ་ར་གནས་ཚུལ་འདི་ཚུ་བསྡུ་ལེན་འབད་དེ་གིས་སྦེ་མ་བཏུབ་བཏུབ་སྦེ་ཕུལ་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་གྲ་སྒྲིག་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གནས་ཚུལ་བསྡུ་ལེན་པ་ཆུ་ཁ་གི་གནས་ཚུལ་བསྡུ་ལེན་པ་ཀུན་ལེགས་སྒྲོལམ། ང་བཅས་ནཱ་ལས་བཞུགས་མི་འདི་གསན་ཚུགས་པས་ག་ལགས། ད་རེས་ཐེངས་འགའ་མ་ཤེས་ཏེ། ཧེ་ལོ། ཀུན་ལེགས་ང་བཅས་ནཱ་ལས་བཞུགས་མི་འདི་གསན་ཚུགས་པས་ག་ལགས། ཀུན་ལེགས་ང་བཅས་ནཱ་ལས་བཞུགས་མི་འདི་གསན་ཚུགས་པས་ག་ལགས། ནཱ་གི་སྐད་ལེགས་ཤོམ་མི་གོ་ཡ་ལགས། ཀུན་ལེགས། ཀུན་ལེགས། ང་བཅས་ནཱ་ལས་བཞུགས་མི་འདི་ལེགས་ཤོམ་སྦེ་མི་གསན་པས་མེན་ན་སྨོ་ལགས། ལགས་སོ། ང་བཅས་ད་ནཱ་ལས་ད་ལས་རིམ་འདི་ཚུ་ཕུལ་སྦེ་འབདཝ་ད་ད་གཙོ་བོ་ར་ད་ང་བཅས་ར་གི་བརྒྱུད་ལམ་འདི་ཚུ་ཁག་ཆེཝ་ལས་བརྟེན་ཏེ་གིས་སྦེ་བརྒྱུད་ལམ་ལས་བརྟེན་ཏེ་དེ་ལས་ད་ས་གོ་ལེ་ཤ་ཅིག་ནང་ལས་ར་ང་བཅས་ར་གནས་ཚུལ་བསྡུ་ལེན་པ་ཁག་ལེ་ཤ་ཅིག་ཡོད་པས་འབདཝ་ད་དེ་ནང་ལས་ང་བཅས་ར་ད་འཕྲུལ་རིག་ལས་བརྟེན་ཏེ་གིས་སྦེ་ཏེ་དུམ་གྲ་རེ་ད་ང་བཅས་ནཱ་ལས་མནོ་དོ་བཟུམ་སྦེ་ཤར་ཤར་སྦེ་ཕུལ་ཚུགས་པའི་གི་གོ་སྐབས་སྦེ་ཐོབ་མི་ཚུགས་པས། ཏེ་ཨིན་དེ་འབད་སོང་ཅི་རུང་ཏེ་ཁག་ཆེ་ཤོས་འདི་ར་ང་བཅས་ར་ཏེ་ད་དེ་ནང་ལུ་གོ་བ་བརྡ་སྤྲོད་ཨ་ཙི་ཅིག་ར་ཨིན་དེ་འབད་སོང་ཅི་རུང་ག་དེ་སྦེ་ར་འདུག་ག་ཏེ་འདི་ཚུ་གི་བསམ་འཆར་ཅིག་བརྗེ་སོར་འབད་ཚུགས་པའི་གི་ཏེ་གོ་སྐབས་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་བརྒྱུད་ལམ་ཐོབ་དང་ཐོབ་དང་ད་ང་བཅས་དེ་སྦེ་ཕུལ་འོང་ཟེར་ཞུ་ནི། ལགས་སོ། ད་ཀུན་ལེགས་སྒྲོལམ་དང་གཅིག་ཁར་ལུ་འབྲེལ་བ་འཐབ་མི་ཚུགས་ནི་ཨིན་པས། ཏེ་ད་ལྟ་མ་ང་བཅས་དུས་ཚོད་ཅིག་ལེན་ཏེ་གིས་སྦེ་ལོགས་སུ་སྦེ་འབྲེལ་བ་འཐབ་གེ། ལགས་སོ། དེ་འབད་བ་ཅིན་ད་ག་ནཱ་ལུ་ང་བཅས་ཀྱི་གནས་ཚུལ་བསྡུ་ལེན་པ་དེ་བི་ཀ་པྲ་དཱན་ཡོད་ལགས། ང་བཅས་ཀྱི་ནཱ་ལས་བཞུགས་མི་འདི་གསན་ཚུགས་པས་ག་དེ་བི་ཀ། ང་བཅས་ཀྱི་ནཱ་ལས་བཞུགས་མི་འདི་གོ་བས་ག་ལགས་དེ་བི་ཀ། ལགས་སོ། ང་བཅས་ཀྱི་ནཱ་ལས་བཞུགས་མི་འདི་གོ་ཡི་ག་ལགས། གོ་མ་ཁྲེལ། ང་བཅས་ཀྱིས་ལོག་ཅི་ལོག་ཅི་ར་ཏེ་འཕྲུལ་རིག་ལས་བརྟེན་པའི་གི་སྟབས་མ་བདེཝ་དུམ་གྲ་རེ་ཐོནམ་ཨིན་པས་ལགས། དེ་ལུ་བཟོད་པ་བཞེས་ཏེ་གིས་སྦེ་བཀའ་དྲིན་བསྐྱང་དགོ་པས་ཟེར། སོ་སོ་ཅིག་གྲ་སྒྲིག་ཚུགས་པ་ཅིན་ང་བཅས་སོ་སོ་དང་འབྲེལ་བ་འཐབ་གེ་ལགས། ལགས་ལགས། ད་དུམ་གྲ་རེ་ད་ང་བཅས་ར་བྱོན་ལམ་ལུ་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་སྦེ་ཐོན་སྦེ་འབདཝ་ད་ད་ཧ་ལུ་ཚེ་དབང་ཡོད་ལགས། ཚེ་དབང་དང་གཅིག་ཁར་ལུ་འབྲེལ་བ་འཐབ་གེ། ཚེ་དབང་གིས་ང་བཅས་ནཱ་ལས་ཏེ་ཞུ་མི་འདི་དྭངས་ཁྲིག་ཁྲི་སྦེ་གོ་ཡི་ག་ལགས། ད་ཨ་ནི་ད་ང་བཅས་གོ་མ་ཁྲིད་ད་གནས་ཚུལ་བསྡུ་ལེན་པ་ཚུ་གི་ཁ་ཐུག་ལས་དུམ་གྲ་ཅིག་ང་བཅས་ཨ་ནི་མིའུཊ་ནང་བཞག་བཞགཔ་འོང་ནི་མས་ལགས། ཨ་ནི་འབད་ནི་འདི་གིས་ཨ་ནི་ཅིག་ཨོན་གནང་སྟེ་གིས་སྦེ་བཀའ་དྲིན་བསྐྱང་དགོ་ནི་མས་ལགས། ལགས། ཚེ་དབང་གི་ཁ་ཐུག་ལས་ད་ང་བཅས་གོ་དོ་ཅིག་འབད་བ་ཅིན་ཏེ་ད་ལྟོ་ཁྱོད་ར་ཏེ་སྙན་ཞུ་ཕུལ་ས་གི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ག་ཏེ་ལས་ཨིན་ན། ཏེ་ད་ཡུདཔ་ཅིག་ད་ཁ་ཙ་ཁ་ཉིནམ་བཟུམ་ཅིག་སྦེ་འབད་བ་ཅིན་ང་བཅས་ར་སྲིད་ཚོགས་གཉིས་ཏེ་དུམ་གྲ་རེ་སྟབས་བདེཝ་མ་བདེཝ་ལས་བརྟེན་ཏེ་གིས་སྦེ་ཉོགས་བཤད་ཏེ་ད་གཅིག་གིས་གཅིག་ལུ་ཉོགས་བཤད་བཀོད་པའི་གི་ལོ་རྒྱུས་རེ་གནས་ཚུལ་རེ་ཐོན་སྦེ་འབདཝ་ད་ད་རེས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་ད་དོ་རུང་ནངས་པ་རེ་མེན་པས། དེ་བཟུམ་མའི་གི་སྟབས་བདེཝ་མ་བདེཝ་གི་ཏེ་ལོ་རྒྱུས་དང་གནས་ཚུལ་འདི་ཚུ་ག་ནི་ཡང་མེད་ག་ཅིག་ལགས། ལགས་ལགས། དང་པ་ར་འབྲུག་ནང་ཁེབ་ཐབས་ཕྱི་རྒྱལ་ཁབ་ལས་ཕར་བཞུགས་ཏེ་གིས་སྦེ་ཏེ་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་ཧཱ་རྫོང་ཁག་ཏེ་ནཱ་ཆུ་མདོ་གི་གདན་ས་ལས་ཚེ་དབང་ངག་ལེགས་སྦེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ནཱ་ཧཱ་ལུ་བཟུམ་ཅིག་འབད་བ་ཅིན་མ་པ་ཧཱ་འདི་རྫོང་ཁག་ཆུང་འབད་ནི་འདི་གིས་འདི་ནང་ལུ་མི་རློབས་སྦེ་ཆེམ་ཅིག་མིན་ནུག་ལགས། མི་རློབས་ཧ་ལམ་སྟོང་ཕྲག་13་དེ་ཅིག་གི་རྩིས་ར་ཨིན་པས། ཏེ་མི་རློབས་སྟོང་ཕྲག་13་ཡོད་པའི་གི་ནང་ལུ་ཏེ་ཁོང་ཚོགས་རྒྱན་བཙུགས་ནི་ནང་ལུ་ཁལ་གཅིག་གྲུབ་མི་འབདཝ་འདྲཝ་ཅིག་འབད་བ་ཅིན་སྟོང་ཕྲག་8་ལང་མ་ལང་ཅིག་ར་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་འདི་ནང་ལུ་ད་ལྟོ་ཚུན་གྱི་ནང་འཁོད་ལུ་འདི་སྟབས་བདེཝ་མ་བདེཝ་འདི་ཚུ་ཏེ་ག་ནི་ཡང་ཐོན་པའི་གི་ཏེ་ལོ་རྒྱུས་འདི་ཚུ་ད་ལྟོ་འདི་མིན་ནུག་ཟེར་ཞུ་ནི་ལགས། ལགས་སོ། ད་ང་བཅས་མི་རློབས་ཡང་གང་མེད། རྫོང་ཁག་ཡང་ཆུང་སུ་ཅིག་འབད་ནི་འདི་གིས་ཚོགས་རྒྱན་བཙུགས་ས་གི་ས་ཁོངས་ཡང་གང་མིན་འདུག་ལགས། ཨིན་ཏེ་གིས་སྦེ་འབད་རུང་ས་ཁོངས་ཡོད་མི་འདི་ཚུ་ནང་ལུ་ཏེ་ཐག་རིང་སར་འགྱོ་དགོ་པའི་གི་ས་གོ་ཡང་དག་པ་ཅིག་ཡོད། ཨ་ནི་འབདཝ་ད་གྲ་སྒྲིག་ཅིག་ག་དེ་སྦེ་ར་ཚུད་དེ་ཡོདཔ་སྦེ་གཟིགས་ཅི་ག་ཅི། ལགས་ལགས། ནཱ་གིས་གསུང་དོ་བཟུམ་སྦེ་ར་ཨིན་པས་ལགས། མ་པ་ཧཱ་རྫོང་ཁག་འདི་ཏེ་རྫོང་ཁག་ཆུང་སྟེ་གིས་འབད་ཟེར་ཅི་རུང་ཏེ་ནཱ་ལུ་བཞུགས་ཏེ་ཡོད་པའི་གི་ཏེ་ང་བཅས་ར་རྫོང་བདག་གིས་གཙོས་པའི་གི་རྫོང་རབ་དེ་བཟུམ་སྦེ་ཏེ་ཚོགས་རྒྱན་འགོ་དཔོན་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་གྲ་སྒྲིག་འདི་ཚུ་མ་བཏུབ་བཏུབ་སྦེ་འབད། ཏེ་ཚོགས་རྒྱན་གྱི་འགོ་དཔོན་དང་དེ་བཟུམ་སྦེ་སྲུང་སྐྱོབ་འདི་ཚུ་ལུ་ཁོང་རའི་གི་ཁ་ཐུག་ལས་ཏེ་སྦྱོང་བརྡར་འདི་ཚུ་བྱིན་ནི་ཡོད་མི་འདི་ཚུ་ཡང་མ་བཏུབ་བཏུབ་སྦེ་བྱིན་ཏེ་གིས་སྦེ་ཏེ་ནཱ་ལས་ཐག་རིང་ས་ཡོད་པའི་གི་ཚོགས་རྒྱན་བཙུགས་ས་གི་ས་གོ་དཔེ་འབད་ན་རྡོ་རིང་ཐ་ས་དང་ཏེ་མར་སོང་པའི་ཁ་ལས་མར་ཨིན་པས། ཏེ་འདི་ཚུ་ཡང་ཚོགས་རྒྱན་འགོ་དཔོན་དང་སྲུང་སྐྱོབ་འདི་ཚུ་ཏེ་ཁ་ཙ་ལས་མཇུག་ད་རེས་འབདཝ་འདྲཝ་ཅིག་འབད་བ་ཅིན་ཏེ་ཁོང་ར་མར་ལྷོད་དེ་གིས་སྦེ་གྲ་སྒྲིག་ཚུད་དེ་འདུག་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་ནཱ་ཁ་རི་ཁོ་ཆ་གི་འདི་ཚུ་ཡང་ག་ར་གྲ་སྒྲིག་ཚུད་དེ་གིས་སྦེ་ཏེ་ནངས་པ་ཚོགས་རྒྱན་གྱི་དོན་ལས་ཧཱ་རྫོང་ཁག་འདི་གྲ་སྒྲིག་ཡར་སོ་ནུག་ཟེར་ཞུ་ནི་ལགས། ལགས། ད་ང་མི་སེར་གྱི་སྤྱིར་བཏང་གི་འུ་བརྗོད་ཅིག་ག་དེ་སྦེ་འཐབ་སྟེ་གིས་སྦེ་འདུག་ལགས། ད་ཡུདཔ་ཅིག་ལ་ལུ་ཅིག་གི་གནས་སྟངས་བལྟཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་དམངས་གཙོ་གི་རིང་ལུགས་འདི་གཞི་བཙུགས་གནང་སྟེ་གིས་སྦེ་ལོ་ཧ་ལམ་ཅིག་ཡར་སོངམ་ལས་བརྟེན་ཏེ་གིས་སྦེ་ད་ཡུདཔ་ཅིག་སྤྱིར་བཏང་ཙམ་ཅིག་སྦེ་ཏེ་ལ་ལུ་གི་གནས་སྟངས་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཚར་གཅིག་བ་ཚར་གཅིག་ཚར་གཅིག་བ་ཚར་གཅིག་འདི་ནང་ལུ་ང་བཅས་ར་ད་འུ་བརྗོད་འཐབ་ནི་འབད་དེ་འབད་ཟེར་ཅི་རུང་ས་ལང་ནི་ཨིན་ཏེ་འབད་ཟེར་ཅི་རུང་མང་སུ་རེ་ཐོན་སྦེ་འབདཝ་ད་ཧཱ་རྫོང་ཁག་འདི་གི་གནས་སྟངས་ཅིག་ག་དེ་སྦེ་འདུག་ལགས། ལགས། ད་འདི་གི་ཐད་ཁར་ཞུཝ་འདྲཝ་ཅིག་འབད་བ་ཅིན་ཏེ་ཧཱ་རྫོང་ཁག་ནང་ལུ་ཏེ་ཁ་ཙ་ཁ་ཉིནམ་གྱི་བཙག་འཐུ་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་ནཱ་ལུ་ཚོང་ཁང་འདི་ཚུ་ཡང་ཏེ་ག་ར་སྒོ་ཕྱེ་སྟེ་གིས་སྦེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཚོང་ཁང་འདི་ཚུ་ཡང་ཏེ་མང་ཤོས་ཅིག་སྒོ་བསྡམས་ཏེ་སྦེ་འདུག། ཏེ་འདི་ཚུ་ཡང་ག་ཅི་སྦེ་སྒོ་བསྡམས་ཨིན་ན་ག་ཏེ་ཡར་སོཔ་ཟེར་དྲིཝ་ད་ཏེ་མང་ཤོས་ཅིག་ར་རང་རང་སོའི་གི་རྫོང་ཁག་ནང་ལས་ཕར་ཚོགས་རྒྱན་བཙུགས་པར་ཡར་སོ་ཡི་ཟེར་དེ་སྦེ་སླབ་དེས་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཐིམ་ཕུག་དང་དེ་བཟུམ་སྦེ་ལ་གོང་གསུམ་ལས་ཕར་ཏེ་འཚོ་བ་ལ་ནོར་ལུ་བརྟེན་བཞུགས་མི་འདི་ཚུ་འབད་དེ་འབད་ཟེར་ཅི་རུང་ཏེ་ཁོང་རའི་གི་ནོར་འདི་ཚུ་མར་བསྐྱལ་ག་ར་ཚོགས་རྒྱན་བཙུགས་པ་ལུ་ནཱ་ལུ་ལྷོད་དེ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་སྤྲོ་བ་ཆེ་ཏོག་ཏོ་ཅིག་ག་ཅི་འདུག་ཟེརཝ་འདྲཝ་ཅིག་འབད་བ་ཅིན་མི་སེར་འདི་ཚུ་གི་ཁ་ཐུག་ལས་ཏེ་ཧེ་མ་འབད་བ་ཅིན་ཁོང་གི་ཁ་ཐུག་ལས་ཏེ་གནམ་མེད་ས་མེད་ཅིག་མ་ཤེས་མ་བྱ་བར་སྦེ་ཏེ་ཚོགས་རྒྱན་འདི་ག་ཐོབ་ས་ཨེབ་ད་ཡི་ཟེརཝ་མས་ལགས། ད་འབད་བ་ཅིན་ཏེ་ཁོང་གི་ཁ་ཐུག་ལས་ཚོགས་རྒྱན་འདི་ག་དེམ་ཅིག་ཁག་ཆེཝ་ཨིན་ན་རྒྱལ་ཁབ་ལུ་ཕན་པའི་གི་འགོ་ཁྲིདཔ་འདི་ག་དེ་སྦེ་གདམ་ཁ་རྐྱབ་དགོཔ་ཨིན་ན་ཏེ་མ་བཏུབ་བཏུབ་སྦེ་ཤེས་འབད་ནི་འདི་གིས་ད་ནཱ་ལས་ཕར་འདི་ཁོང་རའི་གི་ཚོགས་རྒྱན་ཕུད་རྡོག་ཅིག་འདི་མ་ད་པུ་ལས་ར་འཕྲོ་བརླག་མི་བཏང་ཟེར་ཏེ་མི་སེར་འདི་ཚུ་གི་ཁ་ཐུག་ལས་གནམ་མེད་ས་མེད་སེམས་ལང་སྟེ་གིས་སྦེ་ར་འདུག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས་ཚེ་དབང་། ཏེ་ནངས་པ་ཡང་ང་བཅས་ཀྱིས་ད་རིས་བཟུམ་སྦེ་ར་འབྲེལ་བ་འཐབ་སྟེ་གིས་སྦེ་ལོག་གོ་སྐབས་ཞུ་གེ་ཟེར་ཞུ་ནི། ད་གྲ་སྒྲིག་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་མགར་ས་ལུ་ཚེ་རིང་དབང་ཕྱུག་ཡོད་ལགས། ཚེ་རིང་དབང་ཕྱུག་ང་བཅས་ཀྱི་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། ལགས་སོ། ད་ལྟོ་ཁྱོད་ར་བཟུམ་ཅིག་འབད་བ་ཅིན་ས་གོ་ག་ཏེ་ལས་སྦེ་གསུངས་དོ་ག། ད་མགར་ས་བཟུམ་ཅིག་འབད་བ་ཅིན་རྒེད་འོག་གི་གྱངས་ཁ་ལས་བཅད་སོང་པ་ཅིན་རྒེད་འོག་བཞི་ར་ཨིན། ཨིན་ཏེ་གིས་སྦེ་འབད་རུང་ཏེ་ལ་ཡ་དང་ལུ་ནག་ནང་གཉིསཔོ་འདི་ལམ་ཐག་རིང་སར་འགྱོ་དགོ་པའི་གི་རྒེད་འོག་ཅིག་ཨིན་པའི་ཁར་ལུ་ད་རེས་གནམ་དགུན་ཏེ་ཁཝ་དང་ཁྱེགས་ཀྱི་ཉེན་ཁ་རེ་ཡོད་པའི་གི་ས་གོ་ཅིག་འབདཝ་ད་དེ་ནང་ལས་ཕར་རྫོང་ཁག་གཞན་ཁ་ལས་རེམ་ཉིནམ་རེ་ལ་ལུ་ཞི་གཡོགཔ་སྦེ་ཕྱག་ཞུ་མི་ལ་ལུ་སྤྱི་གཡོགཔ་སྦེ་ཕྱག་ཞུ་མི་འདི་ཚུ་རྫོང་ཁག་ནང་ལུ་འོང་མི་དེ་བཟུམ་སྦེ་ལ་ལུ་ཅིག་ཚོང་ལཱ་དང་སྒེར་སྡེ་ནང་ལས་ཕར་ཕྱག་ལཱ་གནང་མི་འདི་ཚུ་རང་རང་སོ་སོ་གི་ས་ཁོངས་ལཱ་ཁག་མཐོ་ས་ལས་ཕར་འོང་མི་གི་གནས་སྟངས་ཅིག་ག་དེ་སྦེ་ཡོདཔ་སྦེ་གཟིགས་ཅི་ལགས། ལགས་སོ་ལགས། དང་པ་ར་ཏེ་ཤེས་བྱ་ཅིག་ཞུ་དགོ་པས་ལགས། ཨིན་ལགས། ང་ར་འདི་ནཱ་མགར་ས་ལུང་ཁ་ནང་གི་གནས་ཚུལ་ལུ་ལེན་པ་སྦེ་ད་དམ་བཅའ་ཕྱི་གཏན་གྱི་བཙག་འཐུ་ནང་ཏེ་ཕྱག་ཞུ་དེ་རིགས་ཏེ་ད་དམ་བཅའ་འགོ་ཐོག་གི་བཙག་འཐུ་ནང་འབད་རུང་ཏེ་དེ་ལས་ད་དེ་རིགས་སྤྱི་བཏང་གི་བཙག་འཐུ་ནང་བཟུམ་ཅིག་ར་འབད་རུང་འབད་ཟེར་ཞུ་རུང་ད་ནཱ་གིས་ཏེ་ཕར་ལས་ངོ་སྤྲོད་གནང་དོ་ད་ལུ་ད་མགར་ས་ལས་ཟེར་གསུངས་ཏེ་དེ་འབདཝ་ད་ད་རིས་བཟུམ་ཅིག་འབད་བ་ཅིན་ ང་ར་ནཱ་སྤུ་ན་ཁ་ཁུ་རུ་ཐང་ཏེ་གཞི་རིམ་སློབ་གྲྭ་བར་མ་ནང་ལུ་སྤེལ་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་དེ་གི་སྦེ་ཤུགས་སྦེ་གི་གནད་དོན་འདི་ང་བཅས་ར་གི་ཏེ་མ་པ་དང་ཅ་སྙན་ཞུ་ནང་ལུ་སྦེ་ཚུད་ཡི་ལགས། ད་ནཱ་མགར་ས་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་ནཱ་གི་ཁུངས་ལུ་བཟུམ་སྦེ་ཏེ་ད་ལ་ཡ་དང་རྫོང་ནང་གི་མི་སེར་དང་ཁོང་ཆ་ཁྱབ་ཏེ་ལུས་སེམས་ཡང་ས་ཁ་མཐོ་ས་ལུ་སྦེ་དེ་ལས་ནམ་རྒྱུན་ད་མང་ཤོས་ཅིག་ར་ད་དབྱར་གྱི་ཐད་ཁར་ལྷོདཔ་ད་གནམ་མེད་ས་མེད་ཅིག་ར་ཏེ་འདི་ར་འབད་དེ་འབད་ས་ཅིག་རུང་ཁོང་མང་ཤོས་ཅིག་རྟ་ལུ་བརྟེན་སྡོད་མི་སྦེ་དེ་ལས་ཨ་ནི་རྟ་འདི་ཚུ་གིས་ད་ཡར་ལུ་ད་རིས་བརྩམས་འགྲོ་ཡང་ཨོ་ཊོ་ཏོ་མེད་དེ་ནཱ་སྤུ་ན་ཁ་ལུ་བརྟེན་འོང་འབདཝ་ལས་བརྟེན་ཏེ་གིས་སྦེ་ཟེར་ད་ཡུདཔ་ཅིག་ལ་ཡ་ལས་བཟུམ་ཅིག་འབད་བ་ཅིན་མི་400ལྷགཔ་ཅིག་ཨིན་པས་ལགས། དེ་ལས་ལུང་ནག་ནང་ལས་བཟུམ་ཅིག་འབད་བ་ཅིན་མི་220ལྷགཔ་ཅིག་ནཱ་སྤུ་ན་ཁ་ལུ་ཡོདཔ་འབད་ནི་དེ་གིས་ལགས། ཏེ་ཁོང་ད་ས་གནས་གཞུང་གི་ཁ་ཐུག་ལས་རྫོང་ཁག་ལུ་ཞུ་སྟེ་རྫོང་ཁག་གིས་དེ་གིས་སྦེ་འབད་ཞིནམ་ད་བཙག་འཐུ་ལྷན་ཚོགས་ལུ་ཞུ་སྦེ་ཏེ་བཙག་འཐུ་ལྷན་ཚོགས་ཀྱིས་གནང་བ་གྲུབ་སྟེ་གིས་སྦེ་འབད་ཞིནམ་ད་ཁོང་ཆ་ཁྱབ་ཀྱིས་ཏེ་ད་ཐུགས་འགན་འདི་ཚུགས་ནི་གི་ཆེ་རྒྱུད་ལུ་བལྟ་སྟེ་གིས་སྦེ་འབད་ཞིནམ་ད་ལུ་ནཱ་ཁུ་རུ་ཐང་ཏེ་གཞི་རིམ་སློབ་གྲྭ་བར་མ་ནང་ལུ་ཐུགས་འགན་ས་གོ་གཉིས་བྱིན་ཏེ་གིས་སྦེ་ཡོད་པས། གནས་ཚུལ་ལུ་ལེན་ཏེ་ནངས་པ་ཕྱི་རུ་ཏེ་ཡར་ཐང་ལྟེ་བ་ནང་ལུ་བྱོན་ཏེ་གྲ་སྒྲིག་རྐྱབ་སྟེ་གིས་སྦེ་ནཱ་ལུ་ཡོད་ཟེར་ཞུ་ཡི། ད་ཏེ་ཨིན་པས་ལགས། ལ་ཡ་དང་ལུང་ནག་ནང་ལུ་ཏེ་ཡ་ གོ་མ་ཁྲེལ་ཚེ་རིང་དབང་ཕྱུག། ནཱ་ལས་གསུང་མི་འདི་བློ་ཐང་ཐིག་ཅིག་སྦེ་གོ་མི་ཚུགས་པས་ལགས། ཐང་ཐིག་ཅིག་སྦེ་གོ་མི་ཚུགས་པས། དུམ་གྲ་ཅིག་ཨ་ཙི་སྐད་སེང་སུ་ཅིག་སྦེ་གསུང་དགོ་ནི་ཨིན་པས་ལགས། ལགས་ལགས། ཨེམ་ཅིག་སྦེ་ཞུ་བ་ཅིན་ལགས། ལགས་གོ་ཡི་ལགས། ཨེམ་ཅིག་སྦེ། ལགས་ལགས། ད་ཅི་ཞུ་མི་འདི་ཚུ་ཏེ་ད་ལེགས་ཤོམ་ཅིག་སྦེ་ཞུ་མ་ཚུགས་སོ་ཡི། ད་ཅི་གོ་ཡི་ལགས། ད་ཅི་གི་གོ་མི་གོ་ཅིག་སྦེ་ར་མཇུག་བསྡུ་ཡི་ལགས། ད་ལྟོ་འཕྲོ་མཐུད་དེ་གིས་སྦེ་སྐད་དུམ་གྲ་ཅིག་སེང་སྟེ་གིས་སྦེ་གསུང་གནང་ཟེར་ལགས། ལགས་ལགས། ཅིག་ཨ་ནི་ལ་ཡ་དང་ལུང་ནག་ནང་གི་གནས་སྟངས་ཀྱི་ཐད་ཁར་ཞུཝ་ད་ལུ་ལགས་ད་གིན་ཏེ་ད་ཅི་གསུངས་དོ་བཟུམ་ཨིན་པས་ལགས། ད་རེས་ད་གནམ་སེར་སྐྱ་སྦེ་ཡར་ཁ་མཐོ་ས་སྦེ་སྦེ་སྒང་ལས་ལམ་འདི་ཚུ་ཡང་ག་ར་ཁཝ་དང་ཁྱི་གིས་སྦེ་ལམ་སྦེ་བཟོ་དོ་ཟེར་ན་ཏེ་གནས་སྟངས་ཅིག་ག་དེ་སྦེ་ཡོད་ག་ཟེར། ཏེ་ད་ལུང་ནག་ནང་གི་ཐད་ཁར་ལུ་བཟུམ་ཅིག་འབད་བ་ཅིན་ད་གཞུང་གཡོག་འདི་ཚུ་འདི་མ་པ་ག་ར་གིས་མཁྱེན་དོ་འོང་ལགས། ད་དང་ཞག་ཡོད་ཅིག་ད་དགུ་པ་དང་10པ་དེམ་ཅིག་ཁ་ལས་ར་ཏེ་ཁོང་ཆ་ཁྱབ་ཀྱིས་ངལ་གསོ་བཏང་སྟེ་གིས་སྦེ་འདུག། དེ་ལས་ལུང་ནག་ནང་གི་ཐད་ཁར་ལས་འབད་དེ་འབད་ས་ཅིག་རུང་དེ་ཨིན་པས་ལགས། ཏེ་ཡར་གྱི་ས་གོ་ནང་ལུ་དེ་རིང་ཏེ་ད་གཞུང་གཡོག་ཚུ་རྐྱབ་སྟེ་སྦེ་འདུག་ལགས། ད་ནཱ་ལས་སྦེ་ཏེ་ཡར་འགྱོ་མི་ལགས་ཚོགས་རྒྱན་གྱི་ས་གོ་ནང་ལུ་ལུང་ནག་ནང་ལུ་བཟུམ་ཅིག་འབད་བ་ཅིན་ཚོགས་རྒྱན་གྱི་ས་གོ་བཞི་འདུག་ལགས། ཐང་རྩ་ལུ་གཅིག་ཐེད་ལུ་གཅིག་ཝ་ཅན་ལུ་གཅིག་ཏེ་ཨི་སུ་ནང་ལུ་གཅིག་སྦེ་འབདཝ་ད་ལུ་ཏེ་ཨ་ནི་ནང་གི་འདི་ཚུ་བཟུམ་ཅིག་འབད་བ་ཅིན་ལགས་དུས་ཚོད་ལུང་ནག་ནང་གི་ལགས་གཟའ་ཉི་མའི་གི་ཚེ་ཨིན་པས་ལགས། ཁོང་ཆ་ཁྱབ་ག་ར་ཏེ་གནམ་གྲུ་ཧེ་ལི་ཀོབ་ཊར་གྱི་ཐོག་ལས་ནཱ་སྤུ་ན་ཁ་ཐུག་ནི་ཐང་ནང་ལས་ཚུན་ཆད་ཚོགས་རྒྱན་གོ་སྲུང་སྐྱོབ་ཀྱི་ཨ་ནི་འདི་ཚུ་ག་ར་དེ་སྦེ་བཏང་སྟེ་གིས་སྦེ་འདུག། ལ་ཡ་གི་ཐད་ཁར་ལྷོདཔ་ད་ལུ་ར་འདི་ཏེ་གནམ་མེད་ས་མེད་ཅིག་དཀའ་ངལ་མིན་འདུག་ལགས། ད་ལྟ་ག་ར་ཡར་ལེགས་ཤོམ་སྦེ་ཕུལ་ཏེ་ཡོད་ཟེར་སྙན་ཞུ་ཅིག་དེ་སྦེ་ཐོབ་ཅི་ལགས། ལགས། ཅིག་གསལ་ཆ་ཅིག་འབད་དགོཔ་འདི་ད་ཡུདཔ་ཅིག་སྤུ་ན་ཁ་ལུ་ཡང་ཏེ་ད་ལུང་ནག་ནང་གི་ད་ང་བཅས་ར་རྟ་ལས་བརྟེན་ཏེ་གིས་སྦེ་སྡོད་མི་ཚུ་མང་ཤོས་མར་ཡོད་པས་འབདཝ་ད་ད་མར་ལུ་ཚོགས་རྒྱན་གྱི་ས་གོ་གཉིས་དེ་ཅིག་ཏེ་སྒོ་ཕྱེ་སྟེ་གིས་སྦེ་འདུག་ཟེར་འབདཝ་ད་ད་ཡར་གྱི་ས་གོ་ནང་ཨིནམ་འདྲཝ་ཅིག་འབད་བ་ཅིན་ཡར་གྱི་ས་གོ་འདི་རང་འཇགས་སྦེ་ར་ཏེ་བཞག་སྟེ་གིས་སྦེ་ཡོད་པས་ན་ཨ་ནི་ཅིག་གསལ་གནང་དགོ་ནི་མས་ལགས། ལགས་ལགས། ད་ལྟོ་ནཱ་གིས་ཏེ་ཕར་ལས་དྲི་བ་འདི་བཀོད་འབདཝ་ད་ལུ་གོ་སྐབས་ཅིག་ལེགས་ཤོམ་ཅིག་ཨིན་པས་ལགས། ད་མི་དེ་སྦེ་མར་ཐོན་ཡོད་ཟེརཝ་ད་ལུ་ཆ་མཉམ་ར་ཏེ་ཡར་གཡུས་སྟོང་སྟོན་ཏེ་གིས་སྦེ་འབད་ཞིནམ་ལས་མེན་པས་ཟེར་ཞུ་ནི་ལགས། མང་ཤོས་ཅིག་ནཱ་ད་བདག་འཛིན་འཐབ་སྡོད་མི་འདི་ཚུ་ཏེ་དེ་འོང་སྟེ་ར་འབད་དེ་འབད་ས་ཅིག་སྦེ་དེ་རིང་ཡར་གཡུས་ཁར་ལུས་མི་ལུ་ཡང་འདུག་ལགས། ཨ་ནི་འབདཝ་ད་ལུ་ནཱ་སྤུ་ན་ཁ་གི་ཏེ་ཁུ་རུ་ཐང་སློབ་གྲྭ་ནང་ལུ་ཡོད་མི་གི་ཚོགས་རྒྱན་ས་གོ་གཉིས་འདི་ཏེ་ཡར་ལས་བཏོག་སྟེ་གིས་སྦེ་མེན་པར་འབད་ཞིནམ་ད་ལུ་རྒྱ་སྐྱེད་ཚོགས་རྒྱན་གྱི་ས་གོ་སྦེ་དེ་སྦེ་གོ་སྐབས་སྤྲོད་དེ་གིས་སྦེ་འདུག། ཡར་ལུ་ཡོད་མི་འདི་ཚུ་ད་ལ་ཡ་ལུ་བཟུམ་ཅིག་འབད་བ་ཅིན་གསུམ་འདུག། ལུང་ནག་ནང་ལུ་བཟུམ་ཅིག་འབད་བ་ཅིན་ད་ཅི་ང་ཟེར་དོ་བཟུམ་སྦེ་བཞི། འདི་ཚུ་རང་འཇགས་སྦེ་ར་བཞག་སྟེ་གིས་སྦེ་འདུག་ལགས། ནཱ་སྤུ་ན་ཁ་གི་འདི་ད་ཅི་ད་ལོག་སྟེ་ར་ཆ་ཞུ་གེ་ལགས། ཁོང་གི་རྒྱ་སྐྱེད་ཚོགས་རྒྱན་གྱི་ས་གོ་ཟེར་བའི་ད་ཧན་ཏབ་ཚོགས་རྒྱན་གྱི་ས་གོ་སྦེ་ཏེ་ ཏེ་གོ་སྐབས་འདི་ད་ཕར་སྡོད་མི་རྐྱངམ་ཅིག་ར་ཨིན་མས་གོ་ཤིག་ལགས། དོ་རུང་ད་གོ་བ་ཅིག་ག་ཅི་འཛོལ་ནི་ཉེན་ཁ་འདུག་ཟེར་བ་ཅིན་ནཱ་ལས་ད་ང་བཅས་ར་ཁྲོམ་ཁ་ལས་ཚོགས་རྒྱན་བཙུགས་པར་འགྱོ་མི་ཚུ་ཕར་ལུ་ལྷན་ཐབས་ཀྱི་ས་གོ་འདུག་ཟེར་སྦེ་འབད་ཞིནམ་ད་ལུ་ཕར་ལུ་འགྱོ་ནི་གི་ཉེན་ཁ་ཅིག་ཡོད་ཟེར་ནི་མས། ཨ་ནི་འབདཝ་ད་ཨ་ནི་ཅིག་འདི་ཧིང་སངས་ས་སྦེ་ག་དེ་སྦེ་འདུག་ལགས། ད་ང་བཅས་ར་ཞི་གཡོགཔ་འདི་ཚུ་ཕར་ས་གོ་ནང་འགྱོ་དགོཔ་འདྲཝ་ཅིག་འབད་བ་ཅིན། དེ་གི་ཐད་ཁར་ལྷོདཔ་ད་ལགས་ད་རུང་མ་པ་ལས་ར་ནཱ་ལུ་ཐོ་བཀོད་ལུགས་འདི་གིས་སྦེ་ས་གོ་ག་ཏེ་ར་འབད་དེ་འབད་ས་ཅིག་རུང་དེ་ནང་ལུ་ཏེ་ཚོགས་རྒྱན་བཙུགས་མི་གི་ཁོང་ར་ཐོ་བཀོད་ལུགས་འདི་གི་གྱངས་ཁ་ཅིག་འདུག་སྨོ་ལགས། ཨ་ནི་གྱངས་ཁ་འདི་ཏེ་ནཱ་ལུ་ཡོད་མི་འདི་ཚུ་མ་གཏོགས་ཅིག་མཚན་ཐོ་ནང་ལུ་བཀོད་དེ་གིས་སྦེ་ཡོད་མི་འདི་ཚུ་མ་གཏོགས་ཅིག་གཞན་ལུ་བཟུམ་ཅིག་འབད་བ་ཅིན་དེ་གི་གོ་སྐབས་འདི་མིན་འདུག། ལགས་སོ། ལགས་སོ། བཀའ་དྲིན་ཆེ་ལགས་ཚེ་རིང་དབང་ཕྱུག། ནངས་པ་ཡང་ད་རིས་བཟུམ་སྦེ་གོ་སྐབས་ཞུ་སྟེ་གིས་སྦེ་འབྲེལ་བ་འཐབ་སྟེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་གྲ་སྒྲིག་ཡོདཔ་འདྲཝ་ཅིག་འབད་བ་ཅིན་ལྷུན་རྩེ་རྫོང་ཁག་ནང་ལུ་ང་བཅས་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་སྒྲོལ་མ་ཡོད་ལགས། རྣམ་རྒྱལ་གྱིས་ང་བཅས་ནཱ་ལས་ཞུ་མི་འདི་གོ་ཡི་ག་ལགས། རྣམ་རྒྱལ་ང་བཅས་ཀྱིས་ནཱ་ལས་ཞུ་མི་འདི་གོ་ཡི་ག་ལགས། གོ་ཚུགས་པས་ལགས། ལགས་སོ། ད་དང་པ་ར་ནཱ་ལུ་ཨིན་པ་ཅིན་ང་བཅས་ར་ བཀོལ་སྤྱོད་འབད་མ་ཆོག་པའི་གི་དུས་ཚོད་ཉིནམ་གཉིས་ཏེ་དུས་ཡུན་ཆུ་ཚོད་ལས་བཅད་སོང་པ་ཅིན་48གྱི་ནང་འཁོད་ནང་ལུ་ལྷུན་རྩེ་རྫོང་ཁག་ནང་འབད་རུང་ཉེ་འདབས་ཀྱི་རྫོང་ཁག་ཚུ་ནང་གི་གནས་ཚུལ་ལས་འབད་རུང་ཨ་ནི་བཟུམ་བཀོལ་སྤྱོད་འབད་མ་ཆོག་པའི་གི་དུས་ཚོད་ནང་འདེམས་ངོ་ཟེར་འབད་ནི་མིན་འདུག། སྲིད་ཚོགས་ཀྱི་འགོ་འདྲེན་པ་ཚོགས་པ་རྒྱབ་སྐྱོར་པ་འདི་ཚུ་གིས་རྩོད་རྙོག་དང་ཉག་ཉོག་རེ་ག་ནི་ར་ག་ནི་ཡང་མ་ཐོན་ག་ལགས། ལགས་སོ་ལགས། ཏེ་དེ་གི་ཐད་ཁར་འབད་བ་ཅིན་ད་ལྟོ་ཚུན་ཚོད་འདི་དེ་བཟུམ་གྱི་དཀའ་ངལ་འདི་ཚུ་ག་ནི་ཡང་མ་ཐོན་ཟེར་ཞུ་ནི་ལགས། ད་ཁོང་མི་སེར་འདི་ཚུ་གིས་ཡང་ད་བཀོལ་སྤྱོད་འབད་མ་ཆོག་པའི་གི་ཉིནམ་ཚུ་ཁོང་གིས་བཤད་པས། ད་ཨིན་རུང་ཡང་ད་ཅི་ཕྱི་རུ་ཁམས་ཅིག་ཁར་ལུ་ང་བཅས་ལོ་རྒྱུས་གོ་འབདཝ་ད་ལུ་དེ་བཟུམ་ཅིག་ཡང་གོ་ཡི་ཟེར་ཞུ་ནི་ཨིན་ལགས། ད་འདེམས་ཁོངས་ཅིག་ནང་ལུ་ད་མི་སེར་བཀོལ་སྤྱོད་འབད་མ་ཆོག་པའི་གི་ཉིནམ་ནང་ལུ་ད་ཁོང་ཚོགས་པ་ཟེར་མས་སྨོ་ལགས། ཚོགས་པ་གི་རྒྱབ་སྐྱོར་པ་ཅིག་གིས་ད་ཡིག་ཚང་ནང་ལས་ཕར་འགྱོ་སྦེ་བཀོལ་སྤྱོད་འབད་ནི་གི་རྩིས་རྐྱབ་ནུག་ཟེར། ཏེ་དེ་ནང་ལུ་ད་ང་བཅས་ཀྱིས་ཞིབ་འཚོལ་ཅིག་འབད་སྦེ་ལོ་རྒྱུས་འདི་ཚུ་ད་ཞིབ་འཚོལ་འབད་བལྟཝ་ད་ལུ་ཏེ་མི་བདེན་པས་ཟེར་ཞུ་ནི་ཨིན་ལགས། ད་ཏེ་མི་བདེན་ཟེར་སླབ་སྟེ་ད་ང་བཅས་ཀྱིས་ཞིབ་འཚོལ་མ་འབད་ཟེར་ཞུ་ནི་ཨིན་ལགས། ནཱ་ལས་རྫོང་བདག་དང་གཅིག་ཁར་ཡང་ད་རྫོང་ཁག་གི་ད་སྡེ་ཚན་འགོ་དཔོན་དང་སྣེ་ལེན་འགོ་དཔོན་འདི་ཚུ་གཅིག་ཁར་ཡང་ཁ་སླབ་སྟེ་གཞན་འདི་ཚུ་གཅིག་ཁར་ཁ་སླབ་འབདཝ་ད་ལུ་ཏེ་མི་བདེན་པས་ཟེར་ཞུ་ནི་ཨིན་ལགས། ཏེ་བདེན་འདི་གིས་ད་ལྟོ་ཚུན་ཚོད་དེ་བཟུམ་གྱི་དཀའ་ངལ་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ཨིན། ལགས། ད་ཚོགས་རྒྱན་བཙུགས་མི་ཚུ་གི་ནང་ལས་ད་ཕར་སྡོད་མི་ས་གོ་ནང་སྡོད་མི་ཚུ་ར་འདི་ད་ནངས་པ་ཨིན་པས་ལགས། ཨིན་རུང་འགྲེམས་ཐོ་ཚོགས་རྒྱན་འདི་ཏེ་ད་ཡོདཔ་ཅིག་ང་བཅས་ར་ལྷོད་པའི་གི་དུས་ཚོད་ཏེ་ད་འགྱོ་སྦེ་འབདཝ་ད་ལུ་འགྲེམས་ཐོ་གི་ནང་ལུ་ཐོ་བཀོད་རེ་ཐོབ་སྦེ་འབདཝ་འདྲཝ་ཅིག་འབད་བ་ཅིན་ཁ་ཙ་ཁ་ཉིནམ་དང་ད་རེས་ཀྱི་བར་ན་གི་ཁྱད་པར་ཏེ་དུམ་གྲ་ཅིག་ང་བཅས་ར་ད་འགྲེམས་ཐོ་གནང་མི་གི་ནང་ལུ་གྱངས་ཁ་གི་ཁྱད་པར་ཅིག་ག་དེ་སྦེ་འདུག་ག་ཅིག་ལགས། ད་ཁ་ཙ་ཁ་ཉིནམ་གྱི་ནང་བཞིན་ད་འགྲེམས་ཐོ་ཚོགས་རྒྱན་གྱི་ཁྱད་པར་བཟུམ་ཅིག་འབད་བ་ཅིན་ད་ལྟོ་གི་སྐབས་ལུ་ཨ་ཙི་ཅིག་མང་སུ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་5463འདུག་ཟེར་ཞུ་ནི་ཨིན། ད་འགྲེམས་ཐོ་ཚོགས་རྒྱན་ནང་ལུ་ཐོ་བཀོད་གྲུབ་མི་འདི་འབད་བ་ཅིན་5463ལགས། ཏེ་ད་ཅི་ཉིནམ་བཟུམ་ཅིག་འབད་བ་ཅིན་ང་གིས་ནཱ་གི་སྣེ་ལེན་འགོ་དཔོན་འདི་ཚུ་གཅིག་ཁར་ཁ་སླབ་སྟེ་འབྲེལ་བ་འཐབ་བལྟཝ་ད་ལུ་ལགས། ཏེ་ད་ཅི་ཉིནམ་བཟུམ་ཅིག་ར་7780དེ་ཅིག་ལྷོད་ཅི་ཟེར་གསུངས་ཏེ་ལགས། ཏེ་ད་ལྟོ་ཕྱི་རུ་བཟུམ་ཅིག་འབད་བ་ཅིན་ང་གིས་ལན་གསལ་ཅིག་ལེགས་ཤོམ་སྦེ་ཐོབ་མ་ཚུགས། ཏེ་ནཱ་ད་ནཱ་གི་སྣེ་ལེན་འགོ་དཔོན་འདི་ཚུ་གྱངས་ཁ་རྐྱབ་མ་ཚང་འོང་ནི་བཟུམ་ཅིག་འདུག་ལགས། ཏེ་ང་གིས་ལན་གསལ་ཅིག་ལེགས་ཤོམ་ཐོབ་མ་ཚུགས། ཨིན་རུང་ད་ཅི་ཉིནམ་ར་ད་བརྒྱ་ཆ་90ལྷགཔ་ཅིག་ར་ནཱ་ལྷོད་ཡོདཔ་གི་ལོ་རྒྱུས་མས། ཏེ་ད་ལྟོ་འབདཝ་ད་ཧ་ལམ་ཅིག་ལྷོད་སོང་འོང་ཟེར་རེ་བ་བསྐྱེད་དེ་ཨིན་ལགས། ཏེ་མདང་ཞག་བཟུམ་ཅིག་འབད་བ་ཅིན་ཏེ་ད་བརྒྱ་ཆ་90དེ་ཅིག་ར་ནཱ་ལུ་ལྷོད་མ་ཚུགས་ཟེར་ཞུ་ནི་ཨིན། ལགས་སོ། རྣམ་རྒྱལ་བཀའ་དྲིན་ཆེ། ཁྱོད་ར་གི་ཁ་ཐུག་ལས་མ་གསལ་གསལ་བོ་སྦེ་གསུངས་གནང་སྟེ་དེ་བཟུམ་སྦེ་ནངས་པ་ཡང་དེ་བཟུམ་སྦེ་ར་གོ་སྐབས་ཞུ་སྟེ་གིས་སྦེ་ནཱ་དང་གཅིག་ཁར་འབྲེལ་བ་འཐབ་འོང་ཟེར་ཞུ་ནི་ལགས། ལགས། ད་ང་བཅས་ད་ཅི་རྒྱུན་ལམ་གྱི་ཏེ་སྟབས་མ་བདེཝ་ཅིག་ལས་བརྟེན་ཏེ་གིས་སྦེ་ཆུ་ཁ་རྫོང་ཁག་ནང་ལུ་ཀུན་ལེགས་སྒྲོལ་མ་དང་གཅིག་ཁར་ལུ་འབྲེལ་བ་འཐབ་སྦེ་འབདཝ་ད་རྒྱུན་ལམ་གྱི་ཏེ་སྟབས་མ་བདེཝ་ཅིག་ཐོན་སྦེ་སྦེ་ཏེ་ཐོབ་མ་ཚུགས། དེ་འབདཝ་ལས་བརྟེན་ཏེ་གིས་སྦེ་ལོག་སྟེ་ར་ཀུན་ལེགས་སྒྲོལ་མ་དང་གཅིག་ཁར་ལུ་འབྲེལ་བ་འཐབ་གེ། ལགས། ཀུན་ལེགས་ང་བཅས་ནཱ་ལས་ཞུ་མི་འདི་གསལ་ཏོག་ཏོ་སྦེ་གོ་ཚུགས་པས་གོ་ཤིག་ལགས། ལགས། ད་ཀུན་ལེགས་ཁྱོད་ར་ད་ལྟོ་ས་གོ་ག་ཏེ་ལུ་ཡོད་ག། ཏེ་དེ་ལས་ད་མ་གི་གནས་སྟངས་བཟུམ་ཅིག་འབད་བ་ཅིན་ཆུ་ཁ་རྫོང་ཁག་གི་ཏེ་ད་གནས་སྟངས་བཟུམ་ཅིག་འབད་བ་ཅིན་ག་དེ་སྦེ་ར་ཡོད་ག། དང་པ་ར་སྙན་ཞུ་འདི་ལས་སྦེ་འགོ་བཙུགས་གེ་ལགས། ལགས་ལགས། གོ་ཡི་ག་ལགས། ང་ཨིན་ན་ལས་ལགས། གོ་ཡི་ལགས། གསལ་ཏོག་ཏོ་སྦེ་ར་གོ་ཡི་ལགས། ལགས་ལགས། ད་ལྟོ་བཟུམ་ཅིག་འབད་བ་ཅིན་ང་ནཱ་ཕུན་ཚོགས་གླིང་ཁྲོམ་ཁ་ལུ་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་འཛུལ་སྒོ་ཡོདཔ་སྨོ་ལགས། ས་མཚམས་ཀྱི་འཛུལ་སྒོ་གི་མཐའ་མ་ཡོད་ཟེར་ཞུ་ནི་ལགས། དེ་ལས་ད་ནཱ་ས་མཚམས་ཀྱི་ཁྲོམ་ཅིག་འབདཝ་ད་ལུ་ཆུ་ཚོད་6ལས་ང་བཅས་ར་ས་མཚམས་ཀྱི་འཛུལ་སྒོ་འདི་ཚུ་སྒོ་བསྡམ་དགོཔ་སྦེ་འདུག་པ་ལགས། ཏེ་ད་ཅི་འབད་བ་ཅིན་ཨ་ཙི་ཅིག་སྣུམ་འཁོར་འབད་རུང་འདྲ་མི་འབད་རུང་འདྲ་ཕར་ཚུར་ཨ་ཙི་ཅིག་དུས་ཚོད་ཁར་ལུ་ཕར་འགྱོ་མི་ཨིན་རུང་ཚུར་འོང་མི་ཨིན་རུང་དུས་ཚོད་ཁར་ལུ་ཕར་ཚུར་འགྱོ་མ་ཚུགས་པར་ཨ་ཙི་ཅིག་ང་བཅས་ར་ནཱ་འགག་སྡེ་གི་ཧོངས་ལས་གནམ་མེད་ས་མེད་འགན་འདི་ར་འབད་དེ་ཟེར་ཞུ་ནི་ལགས། མ་གཞི་གི་འདི་འགག་སྡེ་གི་ཧོངས་ལས་མདང་ཞག་ལས་ར་རོགས་ཁྱབ་བསྒྲགས་འདི་ཚུ་མ་ཏོག་ཏོ་སྦེ་ར་འབད་དེ་འདུག་ལགས། ཁོང་གིས་ནངས་པ་ཨིན་ཟེར་བ་ཅིན་ད་རིས་ཆུ་ཚོད་6ལས་སྒོ་བསྡམ་མི་ཨ་ནི་འབདཝ་ད་རང་ཕར་ཚུར་འགྲོ་འགྲུལ་འབད་ནི་འབད་བ་ཅིན་རང་འཆར་གཞི་བརྩམ་འཆར་གཞི་ནང་ལས་ཅིག་ཅིག་སྦེ་བརྩམས་ཏེ་ཆུ་ཚོད་6གི་ནང་འཁོད་ནང་ཕར་འགྱོ་ནི་ཨིན་རུང་ཚུར་འོང་ནི་ཨིན་རུང་ཅིག་ཅིག་སྦེ་དགོཔ་སྦེ་མ་ཏོག་ཏོ་སྦེ་ཁྱབ་བསྒྲགས་འབད་དེ་ཨིན་རུང་འབད་རུང་ད་ལྟོ་ནཱ་གནས་སྟངས་ཐོག་ད་ཨ་ཙི་ཅིག་ཁོང་ད་ལྟོ་ལཱ་ཁག་བཏང་སྟེ་ཟེར་ཞུ་ནི་ལགས། ཨིན་རུང་རོགས་ཁྲིམས་སྲུང་གི་ཧོངས་ལས་རོགས་འགག་སྡེ་གི་འགོ་དཔོན་འདི་ཚུ་ག་ར་ནཱ་བྱོན་ཕར་ཚུར་འདི་ཚུ་ཕར་ཚུར་བཀག་ནི་འདི་ཚུ་མ་ཏོག་ཏོ་སྦེ་ར་འབད་སྦེ་ད་ཧ་ལམ་ཅིག་སྒོ་བསྡམ་ཚར་ཡི་ཟེར་ཞུ་ནི་ཨིན་ལགས། ལགས་སོ། ད་ཕུན་ཚོགས་གླིང་གི་ཁྲོམ་སོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་དཔལ་འབྱོར་གྱི་ལྟེ་བ་ཟེར་རུང་འདྲ་ཚོང་ལམ་འཐབ་ས་གི་ས་གོ་ངོ་མ་ཅིག་འབད་འབད་ནི་དེ་གིས་ནམ་རྒྱུན་དུས་ཚོད་ཨ་ནེམ་ཅིག་ཁར་ལུ་རྫོང་ཁག་ཐེམ་ཐེ་ཁ་ལས་ཕར་མི་འདི་ཚུ་ག་ར་ཕུན་ཚོགས་གླིང་ཁྲོམ་ཁར་འོང་སྟེ་གིས་སྦེ་ང་བཅས་སྐུ་ངལ་གནང་དགོ་རུང་མེན་ན་ཉོབ་སོ་ཅིག་རྐྱབ་དགོ་རུང་མེན་ན་སྦེ་དེ་སྦེ་འབད་ས་གི་ས་གོ་ཅིག་ཨིན་ཟེར་ཞུ་ནི། ཨིནམ་ད་ལུ་ང་བཅས་ཆུ་ཁ་རྫོང་ཁག་འདི་རྒྱལ་ས་ལྟེ་བའི་གི་ཉེ་འདབས་ལུ་སྦེ་ འགྲོ་འགྲུལ་འཐབ་ས་གི་ལམ་ཡང་ཐེམ་ཐེ་ཁ་ལས་ཕར་ཡོད་ནི་དེ་གིས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ཆུ་ཁ་རྫོང་ཁག་ནང་ལུ་འདེམས་ཁོངས་གཉིས་ཡོད་པའི་ནང་ལས་ཕུན་ཚོགས་གླིང་འདེམས་ཁོངས་ནང་ཨིནམ་འདྲཝ་ཅིག་འབད་བ་ཅིན་ཚོགས་རྒྱན་བཙུགས་མི་འབོར་ཆེ་ཏོག་ཏོ་སྦེ་འོང་བའི་གི་སྙན་ཞུ་འདུག་ལགས། ད་རེས་བཟུམ་ཅིག་འབད་བ་ཅིན་གནམ་དགུན་རྫོང་ཁག་གཞན་ཁག་གི་མི་ཚུ་བཅའ་དོ་འཐབ་ནི་དང་ཕུན་ཚོགས་གླིང་འོང་མི་གི་ཚོགས་རྒྱན་བཙུགས་པར་འོང་མི་གི་མི་འདི་ཚུ་ཕྱི་གསལ་ནང་གསལ་ཅིག་ག་དེ་སྦེ་ར་རྐྱབ་སྟེ་གི་སྦེ་དེ་གི་སྙན་ཞུ་ཅིག་ཡོད་པ་ཅིན་དེ་ཅིག་ཞུ་གེ་ཟེར་ལགས། ལགས་ལགས། ད་ནཱ་ཆུ་ཁ་ལུ་འབད་བ་ཅིན་འདེམས་ཁོངས་གཉིས་ཡོད་སྨོ་ལགས། གཅིག་འདི་ཡར་བོང་སྒོ་སྐྱབས་ཆ་གི་དེ་ལས་གཅིག་འདི་ནཱ་ཕུན་ཚོགས་གླིང་འདེམས་ཁོངས་རེ་ཡོད་པ་ལགས། ད་ཡར་བོང་སྒོ་སྐྱབས་ཆ་ལུ་འབད་བ་ཅིན་ཐོབ་སྐལ་མཇུག་སྒྲིལ་སྦེ་ཚོགས་རྒྱན་བཙུགས་མི་འདི་འབད་བ་ཅིན་16,000ལྷགཔ་ཅིག་འདུག་ཟེར་ཞུ་ནི་ལགས། ཏེ་ནཱ་ཕུན་ཚོགས་གླིང་གི་འདེམས་ཁོངས་ནང་འབད་བ་ཅིན་12000ལྷགཔ་ཅིག་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ནཱ་གིས་གསུངས་དོ་བཟུམ་སྦེ་གནམ་དགུན་གྱི་དུས་ཚོད་ཁར་ལུ་རོགས་སློབ་གྲྭ་དང་འདི་ཚུ་མང་ཤོས་ཅིག་ངལ་གསོ་འབད་འབདཝ་ད་གནམ་བྱཱར་དང་ཕྱདཔ་ད་མི་འདི་མ་པ་ལས་ར་ཐེབས་སྦེ་ཨ་ཙི་མངམ་སྦེ་འོང་སྲིད་པས་སྨོ་ལགས། ད་འདས་པའི་གི་ཉིནམ་གཅིག་ལས་གཉིས་རེ་ཅིག་གི་ནང་ལུ་འདི་ཨ་རྟག་དང་མ་འདྲཝ་སྦེ་ར་མི་གི་ཐད་ཁར་ལས་འབད་རུང་སྣུམ་འཁོར་གྱི་ཐད་ཁར་ལས་འབད་རུང་ཨ་ཙི་ལེ་ཤ་སྦེ་ར་དེ་སྦེ་ནཱ་མངམ་ལེ་ཤ་སྦེ་འཛོམས་ཏེ་ཡོདཔ་ཅིག་ཟེར་ཞུ་ནི་ལགས། ཏེ་དེ་ད་ང་རའི་ཧོངས་ལས་འབད་བ་ཅིན་འདི་ད་ཕུན་ཚོགས་གླིང་ཁྲོམ་ཚུ་དང་ཡར་རྒྱལ་ས་ལྟེ་བ་ལས་ཕར་རྫོང་ཁག་གཞན་མི་འདི་ཚུ་ནང་འགྱོ་ནི་གི་དོན་ལུ་ས་གོ་གཙོ་བོ་ཅིག་མེད་པ་ལགས། ནཱ་ལས་སྦེ་ཕུན་ཚོགས་གླིང་ལས་སྦེ་བརྒྱུད་དེ་སྦེ་འགྱོ་དགོ་པས་ལགས། ས་གོ་མང་ཤོས་ནང་ར། ཨ་ནི་སྦེ་འབདཝ་ད་ལུ་ད་ཚོགས་རྒྱན་འདི་རན་མི་ག་ལས་འདས་པའི་གི་ཉིནམ་གཅིག་གཉིས་དེ་ཅིག་གི་ནང་འཁོད་ནང་ལུ་སྣུམ་འཁོར་འབད་རུང་འདྲ་མི་འབད་རུང་འདྲ་ཕར་ཚུར་འགྲུལ་འགྲུལ་འཐབ་མི་འདི་ཨ་རྟག་དང་མ་འདྲཝ་སྦེ་ཨ་ཙི་ལེ་ཤ་སྦེ་ར་དེ་སྦེ་མཇལ་ཡི་ཟེར་ཞུ་ནི་ལགས། ལགས། ད་ཁ་ཙ་ཁ་ཉིནམ་མེ་ཏེ་ཁྱོད་ར་མར་ར་སྡོད་དེ་གི་སྦེ་གནས་ཚུལ་འདི་ཚུ་སྙན་ཞུ་འདི་ཚུ་ཕུལ་དགོཔ་རྐྱབ་དགོཔ་འདི་ཚུ་ཕུན་ཚོགས་གླིང་ལས་སྦེ་ར་ཆུ་ཁ་ལས་སྦེ་ར་ཕུལ་ཡི་ལགས། ད་ཨ་ནི་སྦེ་འབདཝ་ད་ཁ་ཙ་ཁ་ཉིནམ་གི་དང་ད་རེས་ཀྱི་ནངས་པ་སྦེ་འབདཝ་ད་ལུ་ཚོགས་རྒྱན་བཙུགས་མི་གི་གྱངས་ཁ་འབད་དེ་འབད་ཟེར་ཅི་རུང་ཏེ་མི་གི་ཚོར་སྣང་འབད་དེ་འབད་ཟེར་ཅི་རུང་ཏེ་ཁ་ཙ་ཁ་ཉིནམ་དང་ད་རེས་ཀྱི་བར་ན་གི་ཁྱད་པར་ཅིག་ག་ཅི་ར་ཚོར་ཡི་ག་ཅི་ལགས། ལགས་ལགས། ད་དང་ཞག་དང་ཕྱདཔ་ད་ཨ་ཙི་ཅིག་ད་ལྟོ་གི་ནང་ལུ་ཨ་ཙི་ཅིག་མི་མང་སུ་ཅིག་སྦེ་ཕར་ཚུར་འགྲོ་འགྲུལ་འབད་ནི་ནང་ཁྲོམ་ཁར་མི་འཛོམས་ནི་གི་སྦེ་སྦེ་ཨ་ཙི་ཅིག་དང་ཞག་དང་ཕྱདཔ་ད་ཨ་ཙི་ལེ་ཤ་སྦེ་འཛོམས་དོ་བཟུམ་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་དང་ཞག་འབདཝ་ད་འདི་ལུ་ཁོང་ར་ཚོགས་པ་ཁོང་ར་གི་ནང་འཁོད་ནང་ལུ་སྦེ་ད་ད་ལྟོ་འབདཝ་ད་གཉིད་གུ་ལྷོད་འབདཝ་ད་མི་འདི་ཚུ་གིས་ཨ་ཙི་ཅིག་སྤྲོ་བ་ཐེབས་སྦེ་ར་ལེན་དོ་བཟུམ་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དང་ཞག་འབད་བ་ཅིན་འདི་དུས་ཚོད་ཨ་ནེ་ཅིག་ཁར་ནཱ་ཁྲོམ་ཁར་འོང་སྦེ་ལྟཝ་ད་ལུ་འདི་ཨ་ཙི་ཅིག་སྟོང་ཧུ་ཧུ་སྦེ་ཚོང་ཁང་འདི་ཚུ་འབད་རུང་ག་ཅི་འབད་རུང་ཡང་ཨ་ཙི་ཅིག་ཕར་ཚུར་ཅིག་སྦེ་སྒོ་བསྡམ་གནམ་མེད་ས་མེད་སྣུམ་འཁོར་ར་དེ་སྦེ་མ་མཇལ་བས་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་འདི་དང་ཞག་འདི་ཆུ་ཚོད་6་གི་ཅིག་ཅིག་རུང་ནཱ་ས་མཚམས་ཀྱི་འཛུལ་སྒོ་འདི་ཚུ་ཅིག་ཅིག་རུང་སྒོ་བསྡམ་གནམ་མེད་ས་མེད་འུར་སྒྲ་མ་འཐབ་ཟེར་ཞུ་ནི་ལགས། ད་ད་རེས་བཟུམ་ཅིག་འབད་བ་ཅིན་འདི་ནཱ་ལུ་སྣུམ་འཁོར་དང་མི་ཕར་ཚུར་འགྲུལ་འགྲུལ་འཐབ་མི་འགྱོ་མ་ཚུགས་པར་རོགས་དུས་ཚོད་གུ་བསྡམ་དགོཔ་སྦེ་དེ་སྦེ་གནམ་མེད་ས་མེད་ཨ་ཙི་ཅིག་ལཱ་ཁག་ར་ཨ་ནེ་སྦེ་བཏང་ས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་མི་གི་ཐད་ལས་འབད་རུང་ད་ལྟོ་ནཱ་ཚོང་ཁང་འདི་ཚུ་ཧ་ལམ་ཅིག་སྒོ་བསྡམ་སོང་ནུག་ལགས། ཏེ་རེ་རེ་གཉིས་གཉིས་འདུག། ཏེ་ད་ཅི་ཚུ་འགག་སྡེ་གི་ཧོངས་ལས་རུང་ཁོང་འདི་ཚུ་ནཱ་གི་འཛུལ་སྒོ་འདི་སྒོ་བསྡམ་ས་ཅིག་ཁྲོམ་བཤལ་ཏེ་སྦེ་ཁོང་ར་པེ་ཊོ་ལིང་ཟེར་སླབ་མས་སྨོ་ལགས། ཨ་ནེ་སྦེ་འགྱོ་ས་འགྱོ་སྟེ་གི་སྦེ་མ་བསྡམ་ཡོད་རུང་སྒོ་བསྡམ་ག་ར་ཨ་ནེ་སྦེ་བསྡམ་བསྡམ་སྦེ་ར་ད་ལྟོ་དུས་ཚོད་འབད་དེ་ཟེར་ཞུ་ནི་ལགས། ལགས། ད་བཙག་འཐུ་གི་རིམ་པ་ཅིག་འབདཝ་ད་ཉེན་སྲུང་གི་ཐབས་ལམ་སྒྲིག་དགོཔ་དེ་འདྲ་ཅིག་འདི་ས་མཚམས་ཀྱི་འཛུལ་སྒོ་དང་ས་མཚམས་ཀྱི་ས་གོ་འདི་ཚུ་ནང་ལས་ཕར་ཨིན་པས་ཟེར་ཞུ་ནི། ཕུན་ཚོགས་གླིང་བཟུམ་ཅིག་འབད་བ་ཅིན་དང་པ་ཅིག་མི་འུར་སྒྲ་འཐབ་ས་གི་ས་གོ་འདི་ནང་དུ་ནི་ལས་ད་རེས་གནམ་དགུན་ག་ར་ཉོབ་སོ་རྐྱབ་ས་ད་ཅི་ནཱ་ལས་གསུང་དོ་བཟུམ་སྦེ་ཨིན་པས་ལགས། ག་ར་ཉོབ་སོ་རྐྱབ་པར་འོང་། ཏེ་སྣུམ་འཁོར་དང་མི་དང་གནམ་མེད་ས་མེད་བཅའ་དོ་འཐབ་ཨར་འུར་སྦེ་ཡོད་ཟེར། ཨ་ནི་འབདཝ་ད་ལུ་ས་མཚམས་ཀྱི་ས་གོ་ཚུ་ནང་ལས་ཕར་ཁྲིམས་སྲུང་དང་བདེ་སྲུང་ཚུ་གི་ཁ་ཐུག་ལས་ཉེན་སྲུང་གི་ཐབས་ལམ་འདི་ཚུ་ག་དེ་སྦེ་ར་སྒྲིག་སྟེ་ཡོདཔ་སྦེ་གཟིགས་ཅི་ག་ཅི་དེ་ཅིག་ཡོད་ག་ལགས། ལགས་ལགས། ད་ང་བཅས་ནཱ་ཕུན་ཚོགས་གླིང་ཁྲོམ་འདི་འབད་བ་ཅིན་ས་མཚམས་ཀྱི་ཁྲོམ་ཅིག་ཨིན་པས་སྨོ་ལགས། ཨ་ནི་འབདཝ་ད་ད་ལྟོ་ང་ནཱ་མ་བཅར་བའི་གི་ལྷག་པ་ཙམ་ཅིག་ང་ཕར་ཁྲིམས་སྲུང་འགག་སྡེ་གི་འགོ་དཔོན་འདི་ཚུ་ཁ་ཁ་ཅིག་ཁ་སླབ་སྦེ་ད་ཡོད་ཟེར་ཞུ་ནི་ལགས། དེ་རུང་ཁོང་ཧོངས་ལས་འབད་བ་ཅིན་ཉེན་ཁ་འདི་ཚུ་གནམ་མེད་ས་མེད་ག་ནི་ཡང་མེདཔ་སྦེ་དེ་སྦེ་ར་གསུངས་དེས་ཟེར་ཞུ་ནི་ལགས། ད་འདི་ནང་དུ་ནི་ལས་ད་གྲ་སྒྲིག་འབད་སྡོད་དགོ་པས་སྨོ་ལགས། ཨ་ནི་གྲ་སྒྲིག་འབད་སྡོད་ནི་གི་དོན་ལུ་ཁོང་ནཱ་ལུ་སྒོ་འདི་ཚུ་འཛུལ་སྒོ་འདི་ཚུ་དུས་ཚོད་ཁར་ཅིག་ཅིག་སྦེ་བསྡམ། འདི་ནང་དུ་ནི་ལས་ད་པེ་ཊོ་ལིང་ཟེར་སླབ་སྦེ་ཕྱི་རུ་མཱསི་པེ་ཊོ་ལིང་ཁོང་ར་སྡེ་ཚན་སྦེ་བགོ་བཤའ་ཞིནམ་ལས་ས་གོ་ཐེམ་ཐེ་ཁ་ལས་ཕར་དེ་སྦེ་བལྟ་ནི་གི་འཆར་གཞི་འདི་ཚུ་འདུག་ཟེར་ཞུ་ནི་ལགས། དེ་ལས་ད་རུང་ཁོང་ར་རོགས་སྡེ་ཚན་སོ་སོ་ཅིག་ག་དེམ་ཅིག་སྦེ་སྟབས་མ་བདེཝ་ཐོན་པ་ཅིན་དེའི་འཕྲོ་ལས་ཕར་གདོང་ལེན་འབད་ནི་གི་དོན་ལུ་འགྱོ་ནི་གི་དོན་ལུ་འདི་ཚུ་ག་ར་གྲ་སྒྲིག་འབད་དེ་ག་ར་ཅིག་ཅིག་སྦེ་དེ་སྦེ་འདུག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། རྒྱུན་ལས་ཏེ་ད་དོ་རུང་ད་ང་བཅས་ནངས་པ་འདི་ཚུ་ཁར་ལུ་ཏེ་ད་སྙན་ཞུ་ཕུལ་དགོཔ་རྐྱབ་དགོཔ་འདི་ཚུ་ཡོད་པས་འབད་བ་ཅིན་ང་བཅས་འབྲེལ་བ་ནངས་པ་འཐབ་སྟེ་གི་སྦེ་ཕུལ་གེ་ཟེར་ཞུ་ནི། ཏེ་ད་སྙན་ཞུ་འདི་ཚུ་མ་བཏུབ་བཏུབ་སྦེ་ཕུལ་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། ད་ང་བཅས་ཁ་ཐུག་ལས་ཏེ་ད་ཅི་ཏེ་ཆུ་ཚོད་6་གི་གནས་ཚུལ་འདི་ཕུལ་ཚར་སྦེ་འབད་ཞིནམ་ད་ལུ་ཏེ་གནས་ཚུལ་བསྡུ་ལེན་པ་ཚུ་དང་གཅིག་ཁར་ལུ་ཏེ་ད་གནས་སྟངས་འདི་ཚུ་ག་དེ་སྦེ་ར་ཡོད་ག་ཏེ་འདི་ལུ་གཞི་བཞག་སྟེ་གི་སྦེ་དྲི་བ་དྲིས་ལན་གྱི་ཏེ་རིམ་པ་འདི་ཚུ་ཕུལ་ཏེ་གི་སྦེ་ཡོད། ཏེ་ཆུ་ཚོད་7་གྱི་གནས་ཚུལ་གྱི་བསྟུན་བདའ་སྟེ་གི་སྦེ་ཕུལ་འོང་། 8་ཀྱི་བསྟུན་བདའ་སྟེ་གནས་ཚུལ་གྱི་བསྟུན་བདའ་སྟེ་གི་སྦེ་ཕུལ་འོང་ལགས། ད་ཨ་ནི་སྦེ་འབདཝ་ད་ལས་རིམ་འདི་ཚུ་ང་བཅས་ཁག་སྒྲིག་སྟེ་གི་སྦེ་ར་ཞུ་སྟེ་ཡོད། མཁྱེན་དགོཔ་ཅིག་འདི་ཏེ་ད་ང་བཅས་བརྒྱུད་ལམ་གྱི་ཐོག་ལས་སྦེ་འབདཝ་ད་ལུ་མནོ་མནོ་ས་ཏེ་འདི་འཕྲོ་ལས་ར་ག་ར་སྟབས་བདེ་ཏོག་ཏོ་སྦེ་འགྱོ་ཚུགས་པའི་གི་ལམ་ཡང་མི་ཐོབ་པས་ལགས། ད་ཨ་ནི་སྦེ་འབདཝ་ད་དུམ་གྲ་རེ་ད་ང་བཅས་ར་གཟིགས་གསན་སྦེ་འབདཝ་ད་ཏེ་ད་ དུམ་གྲ་རེ་སྟབས་བདེཝ་མ་བདེཝ་དུམ་གྲ་རེ་བྱུངམ་ཨིན་མས། ཏེ་དེ་ཚུ་ཐུགས་ཀྱིས་བཟོད་པ་བཞེས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ལགས་སོ། ད་མ་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ད་ལྟོ་བཟུམ་སྦེ་ར་ང་བཅས་ད་ལྟོ་ངེའི་ཆ་རོགས་ཀྱིས་ཞུ་དོ་བཟུམ་སྦེ་ཨིན་ལགས། རྒྱུན་ལམ་གྱི་སྟབས་མ་བདེཝ་དུམ་གྲ་རེ་ཐོནམ་ལས་བརྟེན་ཏེ་གི་སྦེ་ང་བཅས་དག་པ་ཅིག་བ་གིས་འབྲེལ་བ་འཐབ་མ་ཚུགས་ལགས། གནས་ཚུལ་བསྡུ་ལེན་འབད་མི། ད་མ་ཆུ་ཚོད་7དང་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་ར་ཕུལ། དེ་སྒང་འཕྲོ་མཐུད་དེ་གི་ལོག་གཟིགས་གནང་ཟེར་ཞུ་ནི་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་21ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལག་ལེན་འཐབ་གེ། ལག་ལེན་འཐབ་གེ། རང་གི་རང་དབང་ལག་ལེན་འཐབ་གེ། སྤྱི་ལོ་23ལུ་སྤྱི་ཚོགས་བཞི་པའི་ཚོགས་རྒྱན། ཉིན་ལས་མེད་པའི་ཚོགས་རྒྱན་16ཅན་གྱི་མི་ལུ། ཧོ་16ཅན་གྱི་མི་ལུ། བྱིན་གྱིས་བྱིན་གྱིས་ང་བཅས་ཆ་ཁྱབ་ཚུགས་ཀྱི་ཚུགས་པ་བྱིན་གྱིས་ས། མངའ་བདག་རྒྱལ་པོའི་གསོལ་རས་རིན་ཐང་ཅན་གྱི་ཚོགས་རྒྱན། ནོར་འཁྲུལ་མེད་པ་ཚུགས་ཏེ་དབུ་ཁྲིད་ལེགས་ཤོམ་གདམ་གེ། དབུ་ཁྲིད་ལེགས་ཤོམ་གདམ་གེ། བྱིན་གྱིས་བྱིན་གྱིས་ང་བཅས་ཆ་ཁྱབ་ཚུགས་ཀྱི་ཚུགས་པ་བྱིན་གྱིས་ས། རྒྱལ་ཡོངས་ཚོགས་རྒྱན་ཨིན་ལུ་ཕྱག་ལཱ་ག་ཅི་ཡོད་རུང་རང་གི་རྒྱབ་ལུ་བཞག་སྟེ་ཚོགས་རྒྱན་ཚུགས་པ་བྱིན་གྱིས། ཚོགས་རྒྱན་ཚུགས་པ་བྱིན་གྱིས། ལག་ལེན་འཐབ་གེ། ཚོགས་རྒྱན་བཙུགས་ཏེ་རང་གི་རང་དབང་ལག་ལེན་འཐབ་གེ། བྱིན་གྱིས་བྱིན་གྱིས་ང་བཅས་ཆ་ཁྱབ་ཚུགས་ཀྱི་ཚུགས་པ་བྱིན་གྱིས་ས། བྱིན་གྱིས་བྱིན་གྱིས་ང་བཅས་ཆ་ཁྱབ་ཚུགས་ཀྱི་ཚུགས་པ་བྱིན་གྱིས་ས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ད་རེས་ཚད་རིམས་ཀྱི་དུས་ཚོད་ཨིནམ་མ་ཚད་ཁྱིམ་ཚང་རྒྱལ་ཁབ་ཚུ་ནང་ལུ་ཀོ་བིཌ་19ཐོན་དོ་ཡོད་བཞིན་དུ་ག་ར་གིས་མི་འཛོམས་ས་ལུ་ཁ་རས་སྤུབ་ནི་དང་ལགཔ་འཁྱུ་ནི་ཚུ་སེམས་ཁར་བཞག་གནང་ཟེར་ཨིན་མས། དེ་མ་ཚད་ནད་གཞི་ཐོབ་ནི་གི་ཉེན་ཁ་ཡོད་པའི་མི་ངོ་ཚུ་གིས་ཚད་རིམས་ཀྱི་སྨན་ཁབ་ཚུ་བཞེས་གནང་ཟེར་ཨིན་མས། ཀུན་འབྱུང་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་ཟེར་ཨིནམ་ད་རྡོ་རྗེ་གདན་གྱི་རྙིང་མའི་སྨོན་ལམ་ཆེན་མོ་ནང་ཡང་གྲལ་ཁར་གཏོགས་ནི་དེ་ལས་ཝཱ་ར་ཎ་སི་དང་ནཱ་ལེནྡྲ་མཚོ་པདྨ་དང་མ་ཎི་ཀ་ར་ལ་སོགས་པའི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྔོན་གྱི་ལོ་ངོ་མང་རབས་ཅིག་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་གནས་སྐོར་ལེགས་ཤོམ་སྦེ་འཁྱིད་ཡོདཔ་ད་དུས་ཅི་རྒྱ་གར་གྱི་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་16པ་དེ་སྤྱི་ཟླ་དང་པའི་སྤྱི་ཚེས་15ལས་འགོ་བཙུགས་ཉིན་གྲངས་27གྱི་རིང་གནས་སྐོར་བྱོན་མི་ཚུ་ལུ་གླ་འཐུས་ཚུ་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་ འབྲུག་མི་བསོད་ནམས་ཅན་ཡོངས་ཀྱིས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་17791936་དང་777919936་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་གནས་སྐོར་འདི་ནང་སྔ་ཕྱིའི་གསོལ་ཚོགས་དང་བཞུགས་སའི་མགྲོན་ཁང་ཚུ་ལས་སྡེ་གི་ཁ་ཐུག་ལས་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་ལུ་ཏེ་ཉིནམ་10་གྱི་རིང་དགོངས་འདུས་ཀྱི་ཏེ་ལྗགས་ལུང་གནང་མི་འདི་ད་རིས་གྲོལ་གནང་ནུག། རྒྱལ་ཁབ་ནང་ནངས་པ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་སྤྱིར་བཏང་བཙག་འཐུ་གི་དོན་ལུ་གྲ་སྒྲིག་ཚུད་དེ་ཡོདཔ་ཨིན་པས། ད་རིས་ནངས་པ་བཅོས་རིག་ཚུ་གིས་ཏེ་ཡོངས་འབྲེལ་གྱི་ལམ་ལུགས་ཀྱི་ནང་ལུ་ཁྱད་པར་སྦོམ་སྦེ་ར་བཟོ་དོ་ཡོད་རུང་ཏེ་དེ་དང་བསྟུན་པའི་གི་སྟབས་མ་བདེཝ་ཚུ་ཡང་ཐོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ཏེ་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་ལུ་ཉིནམ་10་གྱི་རིང་ཏེ་དགོངས་འདུས་ཀྱི་ལྗགས་ལུང་གནང་མི་འདི་ད་རིས་གྲོལ་གནང་ནུག། ཏེ་ལྗགས་ལུང་འདི་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་ཡོན་ཏན་སློབ་དཔོན་དེ་ལས་ལས་ཚོགས་སློབ་དཔོན་དང་དེ་བཟུམ་སྦེ་གཙུག་ལག་སློབ་དཔོན་སྐུ་བགྲེས་དང་ཏེ་ཚོགས་ཀྱི་སློབ་དཔོན་སྐུ་བགྲེས་ཚུ་ལུ་གནང་ཡོདཔ་ཨིན་པས། ཏེ་ད་རུང་ལྗགས་ལུང་ཞུ་བར་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་ཏེ་དེ་ལས་བཀྲ་ཤིས་གཡང་རྩེ་དང་པདྨ་དགའ་ཚལ་གྱི་རབ་སྡེ་ཚུ་ནང་ལས་ཏེ་དགེ་སློང་གསུམ་གསུམ་གྱིས་གྲལ་ཁར་གཏོགས་ཡོདཔ་ཨིན་པས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཏེ་ཟླ་རིམ་ཉེར་སྤྱོད་ཀྱི་གོང་ཚད་ཀྱི་ཏེ་གནས་ཐོ་དང་འཁྲིལཝ་ད་ལུ་ཏེ་ན་ཧིང་སྤྱི་ཟླ་11་པའི་ནང་ལུ་ཉེར་སྤྱོད་གནས་གོང་འདི་བརྒྱ་ཆ་ཕྱེད་དང་ལྔ་ལྷགཔ་ཅིག་ཨིནམ་སྦེ་ཏེ་བཀོད་དེ་འདུག། དེ་ཡང་མི་ཚུ་གིས་ཏེ་སྤྱི་ལོ་2022སྤྱི་ཟླ་11་པའི་ནང་ལུ་ཐོབ་མི་ཅ་ཆས་དང་ཞབས་ཏོག་ཚུ་གུ་ལུ་ཏེ་བརྒྱ་ཆ་5་མ་ལངམ་ཅིག་གི་ཐེབས་སྤྲོད་དགོ་དོ་ཡོདཔ་ཨིན་པས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཟླ་རིམ་ཉེར་སྤྱོད་གོང་ཚད་ཀྱི་ཏེ་གནས་ཐོ་དེ་གནས་སྡུད་ཚུ་བསྡུ་སྒྲིག་འབད་ཚར་བའི་གི་ཤུལ་ལུ་ཟླཝ་གཅིག་གི་རྒྱབ་ལས་གསར་བཏོན་འབད་དོ་ཡོདཔ་ཨིན་མས། ཉོ་སྤྱོད་ཀྱི་གནས་གོང་ཟེར་མི་དེ་ཡང་བཟའ་ཚང་གཅིག་གིས་ཅ་ཆས་དང་ཞབས་ཏོག་ཚུ་ལེན་པའི་སྐབས་སྤྱིར་སྙོམས་ཀྱི་གོང་ཚད་ལུ་འགྱུར་བ་འགྱོ་མི་ལུ་གོཝ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་རྒྱལ་ཁབ་ནང་ཅ་ནམ་གྱི་གོང་ཚད་ཚུ་ཡང་ཅ་ཆས་ཀྱི་རིགས་མ་འདྲཝ་314་ལག་ལེན་འཐབ་སྟེ་རྩིས་རྐྱབ་དོ་ཡོདཔ་ཨིན་མས། ན་ཧིང་སྤྱི་ཟླ་11་པའི་ནང་སྤྱིར་བཏང་གི་གོང་ཚད་ཡར་སེང་མཐོ་ཤོས་ར་གསོ་བའི་ལས་སྡེ་ནང་བརྒྱ་ཆ་13་ལྷགཔ་ཅིག་འགྱོ་མི་དེ་ཨིནམ་ད་དེ་ཡང་གོང་ཚད་ཡར་སེང་དེ་ལོག་ལྟབ་ཀྱིས་སྦེ་ཡར་སེང་འགྱོ་སྟེ་འདུག། དེ་བཟུམ་སྦེ་དུད་ཁྱིམ་དང་མཁོ་ཆས་ཚུ་ལུ་ཡང་གོང་ཚད་ཡར་སེང་དེ་བརྒྱ་ཆ་10་མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། དེ་ལས་བཟའ་འཐུང་དང་ཆང་རིགས་མེན་པའི་ཐོན་སྐྱེད་ཚུ་ལུ་ལོ་གཅིག་གི་ནང་འཁོད་གོང་ཚད་ཡར་སེང་དེ་བརྒྱ་ཆ་5་ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ད་ཆང་གི་རིགས་དང་རྡོག་མ་ལུ་འབད་བ་ཅིན་བརྒྱ་ཆ་6་མ་ལངམ་ཅིག་གིས་ཡར་སེང་སོང་སྟེ་འདུག། དེ་དང་གཅིག་ཁར་སྐྱེལ་འདྲེན་དང་བརྒྱུད་འབྲེལ་ནང་གོང་ཚད་ཡར་སེང་གི་ཚད་གཞི་དེ་དུམ་གྲ་ཅིག་མར་ཕབ་འགྱོ་སྟེ་ཡོད་རུང་གཞན་མི་ལས་སྡེ་ག་ནང་གོང་ཚད་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ན་ཧིང་སྤྱི་ཟླ་11་པའི་ནང་དངུལ་ཀྲམ་གྱི་གནས་གོང་དེ་67.7་ཨིནམ་ད་དེ་ཡང་སྤྱི་ལོ་2012སྤྱི་ཟླ་12་པའི་ནང་དངུལ་ཀྲམ་100་གི་གནས་གོང་དང་གཅིག་ཁར་འགྲན་ཏེ་ཡོད་པའི་བརྡ་མཚོན་སྟོནམ་ཨིན་མས། དེ་གིས་སྦེ་ད་རེས་རྒྱལ་ཁབ་ནང་དངུལ་ཀྲམ་གྱི་གནས་གོང་དེ་བརྒྱ་ཆ་ཕྱེད་དང་ལྔ་མ་ལངམ་ཅིག་ལུ་མར་ཕབ་འགྱོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ནངས་པ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་སྤྱིར་བཏང་བཙག་འཐུ་གི་དོན་ལུ་གྲ་སྒྲིག་ཚུད་དེ་ཡོདཔ་ཨིན་པས། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་རྒྱལ་ཁབ་ནང་འཁོད་ཀྱི་ཚོགས་རྒྱན་ས་གོ་812་ཀྱི་ནང་ལུ་སྲུང་སྐྱོབ་ཚུ་བརྩིས་ཏེ་སྦེ་ཏེ་འགོ་དཔོན་སྟོང་ཕྲག་དྲུག་ལྷགཔ་ཅིག་བཏང་ཡོདཔ་ཨིན་པས། ཏེ་ཚོགས་རྒྱན་གྱི་ས་གོ་ཚུ་ཡང་དྲོ་པ་ཆུ་ཚོད་8་ལས་སྒོ་ཕྱེ་སྟེ་སྦེ་ཏེ་ཕྱི་རུ་ཆུ་ཚོད་5་ལུ་སྒོ་བསྡམ་ནི་ཨིན་མས། འབྲུག་གི་བཙག་འཐུ་ལྷན་ཚོགས་དང་འཁྲིལཝ་ད་སྤུ་ན་ཁ་ལུ་ཚོགས་རྒྱན་ས་གོ་གཉིས་དང་སྤ་རོ་ལུ་གཅིག་རྒྱ་སྐྱེད་འབད་དེ་ཡོད་ཟེར་ཨིན་མས། ཏེ་རྒྱ་སྐྱེད་འབད་དེ་ཡོད་པའི་ཚོགས་རྒྱན་ས་གོ་ཚུ་ཡང་ལ་ཡ་དང་ལུ་ན་ན་དེ་ལས་སོས་ཡག་ས་གི་མི་སེར་ཚུ་གི་དོན་ལུ་ཨིནམ་ད་དེ་ཡང་ཁོང་ཆ་ཁྱབ་དགུན་སྤུ་ན་ཁ་དང་སྤ་རོ་ལུ་གནས་སྤོ་སྟེ་འོང་དོ་ཡོད་ནི་དེ་གིས་ཨིན་མས། དེ་དང་གཅིག་ཁར་ཚོགས་རྒྱན་འགོ་དཔོན་ཚུ་ཆ་མཉམ་ར་ཁ་ཙ་ལས་ཁོང་རའི་ས་གོ་ཚུ་ནང་ལྷོད་དེ་ཡོདཔ་ད་ཚོགས་རྒྱན་ཉིནམ་གི་དོན་ལུ་གྲ་སྒྲིག་ཚུད་དེ་ཡོདཔ་ཨིན་མས། ད་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འདི་ང་བཅས་རའི་ཁ་ཐུག་ལས་འདི་ང་བཅས་ཏེ་གྲ་སྒྲིག་ནང་ཐད་ར་ཚུད་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་བཙག་འཐུ་འདི་ད་རེས་ནངས་པ་གི་བཙག་འཐུ་འདི་གི་རྐྱངམ་གཅིག་གི་དོན་ལུ་གྲ་སྒྲིག་རྐྱབ་རྐྱབ་མེན་ཟེར། གནམ་ལོ་2021་ལས་ང་བཅས་ས་གནས་གཞུང་གི་བཙག་འཐུ་རྐྱབ་པའི་སྒང་ལས་ར་ང་བཅས་གྲ་སྒྲིག་རྐྱབ་མི་འདི་གིས་དེ་གུ་འཕྲོ་མཐུད་དེ་ར་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་འདི་ལུ་ ཏེ་གྲ་སྒྲིག་རྐྱབ། དེ་གུ་ལས་འཕྲོ་མཐུད་དེ་ར་འབད་ནི་འདི་གིས་ད་རེས་ཀྱི་འདི་ཏེ་ང་བཅས་རའི་ཁ་ཐུག་ལས་འདི་ཏེ་གྲ་སྒྲིག་འདི་ཚུ་མ་བཏུབ་བཏུབ་སྦེ་ར་ཏེ་ང་བཅས་ར་གི་འཆར་གཞི་བརྩམ་མི་འདི་ག་ར་ཡིག་ཐོག་ལུ་བརྩམ་ཅིག་སྦེ་མེན་པར་འཆར་གཞི་ཡིག་ཐོག་ལུ་བརྩམ་ཅིག་མེན་པར་ག་ར་ཏེ་མར་མངོན་མཐོང་ལུ་སྦེ་ག་ར་བཀྲམ་སྟེ་སྦེ་ཏེ་ད་རེས་འབད་སྒང་ལས་ང་བཅས་རའི་ཁ་ཐུག་ལས་འདི་ཏེ་གྲ་སྒྲིག་ཡོད། འབྲུག་གི་བཙག་འཐུ་ལྷན་ཚོགས་ཀྱིས་བཀྲམ་མི་ཚོགས་རྒྱན་བཙུགས་མི་ཚུའི་ཐོ་བཀོད་ཐག་བཅད་དེ་དང་འཁྲིལ་བ་ཅིན་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་496,000ལྷགཔ་ཅིག་ཡོད་ས་ལས་126,000ལྷགཔ་ཅིག་གིས་འགྲེམས་ཐོག་ཚོགས་རྒྱན་གྱི་དོན་ལས་ཐོ་བཀོད་འབད་ཡོདཔ་ཨིན་མས། ཏེ་རྫོང་ཁག་ཚུ་གི་གྲས་ལས་ཚོགས་རྒྱན་བཙུགས་མི་མཐོ་ཤོས་ར་བསམ་རྩེ་ལུ་533,000ལྷགཔ་ཅིག་ཡོད་མི་དེ་ཨིནམ་ད་དེ་གི་འོག་ལས་ར་བཀྲ་ཤིས་སྒང་ལུ་552,900ལྷགཔ་ཅིག་ཡོདཔ་ཨིན་མས། དེ་ལས་ཚོགས་རྒྱན་བཙུགས་མི་དམའ་ཤོས་ར་མགར་ས་ལུ་2,300དེ་ཅིག་ཡོད་མི་དེ་ཨིན་མས། ཏེ་ཁག་ཆེ་ཤོས་འདི་ར་ཏེ་ཚོགས་རྒྱན་གྱི་ངོས་འཛིན་འདྲ་པར་འདི་ཨིན། ཚོགས་རྒྱན་གྱི་ངོས་འཛིན་འདྲ་པར་འདི་ཚོགས་རྒྱན་གྱི་ངོས་འཛིན་འདྲ་པར་འདི་མེན་པ་ཅིན་ང་བཅས་ར་ངོ་སྤྲོད་ཆ་འཇོག་ཡོད་པའི་གི་ཏེ་ངོ་སྤྲོད་ལག་ཁྱེར་འདི་བསྣམས་བྱོན་གནང་ཟེར། ཏེ་ཨ་ནི་ཚུ་མེད་པ་ཅིན་ཏེ་ལཱ་ཁག་སྦེ་ལ་བརྒལ་ལུང་ཕུག་ལ་ལུ་ཅིག་ཕར་ལྷོདཔ་ད་ལུ་ཏེ་ཨ་ནི་ཚུ་མེད་པ་ཅིན་ཚོགས་རྒྱན་བཙུགས་ནིའི་གོ་སྐབས་མེད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་ནངས་པ་འདི་ཏེ་ཉིནམ་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ང་བཅས་ར་འབྲུག་པའི་མི་སེར་ག་ར་ལུ་ཏེ་ལོ་ལྔ་ཨིན་ན་ཚར་གཅིག་ལས་བརྒལ་འོང་ནི་མེད་པའི་གི་ཉིནམ་ཅིག་ཨིན། དེ་ལུ་ང་བཅས་འབྲུག་པའི་མི་སེར་ཚུ་གིས་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ནངས་པ་ཚོགས་རྒྱན་གྱི་ཉིནམ་འདི་མི་མང་ངལ་གསོ་ཅིག་སྦེ་གསལ་བསྒྲགས་འབད་དེ་འདུག། ཏེ་གཞུང་གི་ཡིག་ཚང་དང་ཚོང་ཁང་དེ་ལས་དཔེ་ཁང་འདི་ཚུ་ག་ར་སྒོ་བསྡམ་བཞག་དགོ་ནི་ཨིན་མས། ཨིན་རུང་ཟ་ཁང་ཚུ་སྒོ་ཕྱེ་བཞག་ཆོག་དོ་ཡོདཔ་ཨིན་མས། དེ་འབདཝ་ད་ལུ་ཆང་གི་རིགས་འདི་ཚུ་ག་ཅི་ཡང་ཚོང་འབྲེལ་འཐབ་མི་ཆོགཔ་ཨིན་མས། དེ་བཟུམ་སྦེ་ར་རྒྱལ་སྤྱིའི་ས་མཚམས་འཛུལ་སྒོ་འདི་ཚུ་ཡང་ད་རིས་ཕྱི་རུ་ཆུ་ཚོད་6ལས་སྒོ་བསྡམ་མི་འདི་གིས་ནངས་པ་ཕྱི་རུ་ཆུ་ཚོད་6ཚུན་ཚོད་སྒོ་བསྡམ་བཞགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རིས་ནངས་པ་བཅོས་སྒྲིག་ཚུ་གི་ཡོངས་འབྲེལ་གྱི་ཏེ་ལམ་ལུགས་ནང་ལུ་ཁྱད་པར་སྦོམ་སྦེ་ར་བཟོ་དོ་ཡོད་རུང་དེ་དང་བསྟུན་པའི་གི་སྟབས་མ་བདེཝ་ཚུ་ཡང་ཐོན་དོ་ཡོདཔ་ཨིན་པས། ཏེ་བཅོས་སྒྲིག་ཚུ་གིས་མ་བདེན་པའི་གི་གཏམ་ཁྱབ་སྤེལ་བཏང་ནི་ལས་འགོ་བཙུགས་ཏེ་མི་ངོ་རྫུན་མ་བཟོ་ནི་དང་ཏེ་མི་གཞན་ལུ་ཁྲེལ་དང་ངོ་ཚ་མེད་པའི་གི་ཏེ་བརྡ་འཕྲིན་བཏང་ནི་ཚུ་བརྩིས་ཏེ་སྦེ་ཏེ་གནོད་པའི་གི་ལཱ་ལེ་ཤ་ར་འབད་དོ་ཡོདཔ་ཨིན་མས། ཏེ་ད་ལྟོ་གི་སྙན་ཞུ་ནང་ལུ་བཅོས་སྒྲིག་གིས་སྦེ་ཏེ་འབྲུག་པའི་ཨམ་སྲུ་ཅིག་གི་གློག་བརྙན་ག་ནོ་བཟོ་སྟེ་ཡོདཔ་ལས་ཏེ་དེ་གིས་མོ་གི་སེམས་ཁམས་འཕྲོད་བསྟེན་ལུ་ཏེ་གནོད་དེ་ཡོད་མི་དང་ཏེ་དེ་བཟུམ་མའི་ཡོངས་འབྲེལ་གྱི་ཏེ་བྱ་ངན་འབད་མི་ཚུ་ལུ་ཏེ་ཁྲིམས་ཀྱི་དགོངས་དོན་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཕུལ་གེ་ཟེར་ཞུ་ནི། བཅོས་སྒྲིག་གིས་སྦེ་མི་ངོམ་ཅིག་གི་པར་ཚུ་ལག་ལེན་འཐབ་སྟེ་གློག་བརྙན་དང་པར་ག་ནོ་སྦེ་བཟོ་སྟེ་མ་བདེན་པའི་ལོ་རྒྱུས་ཚུ་ཁྱབ་སྤེལ་བཏང་དོ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་བྱ་ངན་འབད་མི་ཚུ་གིས་ནིའུ་ཛི་ལེནཌ་ལུ་སྡོད་མི་འབྲུག་པའི་ཨམ་སྲུ་ཅིག་གི་པར་ཅིག་བཅོས་སྒྲིག་ནང་བཙུགས་ཞིནམ་ལས་བདེན་བརྙན་སྦེ་བཟོ་སྟེ་ཡོངས་འབྲེལ་ནང་བཙུགས་ཡོདཔ་ཨིན་མས། ང་བཅས་རྒྱང་བསྒྲགས་ཀྱིས་ཨམ་སྲུ་འདི་དང་འབྲེལ་བ་འཐབ་སྟེ་ལོ་རྒྱུས་ཚུ་ཉན་ཡོདཔ་ཨིན། When I first learned about the situation, ང་ར་གིས་འགོ་ཐོག་ཧ་གོཝ་ད་ལུ་འབུམ་ཅིག་འབད་ཞིནམ་ལས་ངོ་ཚ་སྟེ་གནས་སྟངས་འདི་གི་སྐོར་ལས་ག་ལུ་ཡང་སླབ་མ་ཚུགས། ཨིན་རུང་གནས་སྟངས་སྐྱོ་སུ་ཐལ་བའི་སྒང་ལས་ང་གིས་རྒྱལ་གཞུང་འབྲུག་གི་འགག་སྡེ་དང་འབྲེལ་བ་འཐབ་ཅི། ཨིན་རུང་ཁོང་གི་ཁ་ཐུག་ལས་ཆ་རོགས་འབད་མི་ཚུགས་པས། ནིའུ་ཛི་ལེནཌ་གི་ཁྲིམས་སྲུང་ལུ་སྙན་ཞུ་འབད་ཟེར་སླབ་སྟེ། ཏེ་ནིའུ་ཛི་ལེནཌ་གི་ཁྲིམས་སྲུང་ལུ་སྙན་ཞུ་འབདཝ་ད་ཁོང་གིས་ང་ལུ་stopnci.org ཟེར་མི་ཡོངས་འབྲེལ་འདི་བྱིན་ཏེ། ཡོངས་འབྲེལ་འདི་ག་ར་གིས་ལག་ལེན་འཐབ་ཚུགས་པས། org, which can be used by anyone. མོ་གིས་སླབ་མི་ནང་གློག་བརྙན་འདི་ཁྱབ་སྤེལ་འགྱོ་མ་བཅུག་པར་བཞག་ནིའི་དོན་ལུ་མོ་གིས་ཡོངས་འབྲེལ་འདི་ལག་ལེན་འཐབ་ཅི་ཟེར་ཨིན་མས། As of today, there is no sign of my video. ད་རིས་ཚུན་ཚོད་གློག་བརྙན་འདི་ཡོངས་འབྲེལ་ནང་ཐོན་ས་མ་མཐོང་། དེ་སྦེ་བསྟན་བཀོ་ཚུགས་ཏེ་ཡོདཔ་ལས་ང་ར་ཡང་སེམས་བག་ཆགས་པས། ཁ་ཙ་ཁ་ཉིནམ་ཅིག་ལས་དེ་བཟུམ་མའི་ཉམས་ཀྱི་འགྱུར་མི་འདི་ང་རྐྱངམ་ཅིག་མེན་པར་ལེ་ཤ་ར་འདུག་ཟེར་ཧ་གོ་ཡི། There are a lot of people going through the same thing. འབྲུག་ལུ་གློག་རིག་གི་ཉེན་སྲུང་ཚུ་འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་གི་གློག་རིག་ཉེན་སྲུང་སྡེ་ཚན་BT-CERT ཟེར་མི་ལས་སྡེ་གིས་བལྟཝ་ཨིན་མས། BT-CERT ཟེར་མི་ལས་སྡེ་གིས་བཀོད་མི་ནང་ཁོང་གི་ཧོངས་ལས་ཡོངས་གྲགས་ཧེ་ཀིང་ཟེར་སླབ་མི་གསང་འཛུལ་འབད་མི་གི་གནད་དོན་ཚུ་བལྟ་དོ་ཟེར་ཨིན་མས། ཨིན་རུང་ཁོང་ལུ་སྙན་ཞུ་ཐད་ཀར་དུ་ལྷོད་མི་ཚུ་ཡང་བལྟ་དོ་ཡོད་རུང་ནིའུ་ཛི་ལེནཌ་ལུ་བྱུང་མི་གི་གནད་དོན་འདི་ཁོང་ལུ་སྙན་ཞུ་མ་ལྷོད་ཟེར་བཤད་ཅི། དེ་དང་གཅིག་ཁར་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་འདི་ཡོངས་འབྲེལ་ནང་ཡོད་པའི་ནང་དོན་ཚུ་ལྟ་རྟོག་འབད་མི་ཨིན་མས། ཨིན་རུང་དབང་འཛིན་དང་འཁྲིལ་བ་ཅིན་དབང་འཛིན་གྱི་འགན་ཁུར་ཅིག་འདི་ཉོགས་བཤད་ཚུ་ལེན་ཞིནམ་ལས་ནག་ཅན་གྱི་གནད་དོན་མེན་པའི་ཡོངས་འབྲེལ་གྱི་བྱ་ངན་ཚུའི་སྐོར་ལས་སྟབས་མ་བདེཝ་ཐོན་མི་ཚུ་སེལ་ནི་འདི་ཨིན་མས། ཏེ་པར་ཚུ་ལག་ལེན་འཐབ་སྟེ་གློག་བརྙན་དང་པར་ག་ནོ་བཟོ་མི་འདི་ནག་ཅན་གྱི་གནད་དོན་འབདཝ་ལས་ཁྲིམས་ལག་ལེན་གྱི་ལས་སྡེ་ཚུ་གིས་འབྲེལ་བ་འཐབ་དགོ་ཟེར་ཨིན་མས། ང་བཅས་རྒྱང་བསྒྲགས་ཀྱིས་མི་སྡེ་ལས་ཚོགས་ཅིག་ཨིན་མི་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་དང་འབྲེལ་བ་འཐབ་པའི་སྐབས་ཁོང་གི་ཧོངས་ལས་ཡོངས་འབྲེལ་གྱི་ཉེན་སྲུང་ངེས་གཏན་བཟོ་ཐབས་ལུ་ཐབས་ཤེས་མ་འདྲཝ་ཚུ་བཏོན་དོ་ཟེར་ཨིན་མས། BCMD's media literacy programs, we normally have ང་བཅས་ཀྱི་བརྡ་བརྒྱུད་ཤེས་ཡོན་གྱི་ལས་རིམ་ནང་མི་སྡེ་བརྡ་བརྒྱུད་ནང་མི་ཚུ་མ་པ་ལས་ར་ངོ་མ་ཤེསཔ་སྦེ་མི་ལུས་ཟེར་བའི་དོན་ཚན་ཅིག་ཨིན། དེ་ཡང་ཡོངས་འབྲེལ་ནང་ག་ཅི་ར་ཨིན་རུང་ཤེས་ཚུགས་ལུས་འོང་ཟེར་ཨིན། གནད་དོན་འདི་སེལ་ཐབས་ལུ་རང་གི་གསང་ཡིག་ཚུ་སྒྲིང་སྒྲི་སྦེ་བཟོ་ནི་དང་ཝཊསི་ཨེཔ་དང་ཊེ་ལི་གརམ་བཟུམ་མའི་ཞབས་ཏོག་ཚུ་ལག་ལེན་འཐབ་དགོཔ་སྦེ་ཨུ་ཚུགས་བསྐྱེད་དོ། End-to-end encrypted messaging services, which is WhatsApp and Telegram. ད་རུང་ཁོ་གིས་སླབ་མི་ནང་མི་ཚུ་ལུ་རྩིས་རིག་གི་སྐོར་ལས་ཤེས་ཡོན་སྤེལ་ཐབས་ལུ་ལས་སྡེ་འདི་གིས་མི་སྡེ་གྲལ་བཙུགས་དང་བརྡ་བརྒྱུད་ཀྱི་མཉམ་འབྲེལ་ཚུ་དང་འབྲེལ་རྩིས་རིག་གི་སྐོར་ལས་ཤེས་ཡོན་ཚུ་ཡང་སྤེལ་དོ་ཡོདཔ་ཨིན་མས། BCMD has been ང་བཅས་ལྟེ་བ་གིས་རྒྱལ་ཁབ་ནང་འཁོད་ལུ་བརྡ་བརྒྱུད་ཀྱི་ཤེས་ཡོན་ལས་རིམ་ཚུ་འགོ་འདྲེན་འཐབ་འཐབ་ས་ཡོད། ཨིན་རུང་ད་རེས་ང་བཅས་ཀྱིས་རྩིས་རིག་ཚུ་ཡང་གྲལ་ཁར་བཙུགས་ཏེ་བརྡ་སྤྲོད་ལས་རིམ་ཚུ་འགོ་འདྲེན་འཐབ་ནི་འོས་འབབ་བལྟ་དོ། Who are already into that field. རྒྱལ་གཞུང་འབྲུག་གི་འགག་སྡེ་ནང་དེ་སྦེ་པར་ལག་ལེན་འཐབ་སྟེ་གློག་བརྙན་དང་པར་ག་ནོར་བཟོ་བཟོ་གི་ཐོ་བཀོད་ཅིག་ལོགས་སུ་སྦེ་མེད་རུང་ཧེ་མའི་ལོ་གསུམ་ནང་ཡོངས་འབྲེལ་གྱི་དོན་སྙིང་དང་འབྲེལ་བའི་རྩོད་རྙོག་ཁག་དྲུག་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་འགན་འཛིན་གྲྭ་ཚང་ནང་ལུ་ཉིནམ་10གྱི་རིང་དགོངས་འདུས་ཀྱི་ཏེ་ལྗགས་ལུང་གནང་མི་འདི་ད་རིས་གྲོལ་གནང་ནུག། རྒྱལ་ཁབ་ནང་ནངས་པ་སྤྱི་ཚོགས་4པའི་རྒྱལ་ཡོངས་ཚོགས་སྡེ་སྤྱིར་བཏང་བཙག་འཐུ་གི་དོན་ལུ་གྲ་སྒྲིག་ཚུད་དེ་ཡོདཔ་ཨིན་པས། ད་རིས་ནངས་པ་རྩིས་རིག་ཚུ་གིས་ཏེ་ཡོངས་འབྲེལ་གྱི་ལམ་ལུགས་ནང་ལུ་ཁྱད་པར་སྦོམ་སྦེ་ར་བཟོ་དོ་ཡོད་རུང་དེ་དང་བསྟུན་པའི་གི་ཏེ་སྟབས་མ་བདེཝ་ཚུ་ཡང་ཐོན་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ནུབ་དང་ཏེ་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོད་རུང་གཞན་མི་ས་གནས་ཚུ་ནང་ལུ་གནམ་བཟང་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་11པའི་28གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ཕུངམ་དུར་ཁྲོད་ཁར་བསྐྱལ་ནི་དང་དུག་བཏབ་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་ཁ་ཐུག་དང་ཏེ་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་29གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཏེ་གཤིན་པོའི་ལཱ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཉི་མ་ཆུ་ཚོད་2དང་སྐར་མ་49ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་ལས་རིམ་གྱི་ནང་ལུ་རྫོང་ཁག་ཁག་གི་ཏེ་གནས་ཚུལ་བསྡུ་ལེན་པ་ཚུ་དང་གཅིག་ཁར་ལུ་ཏེ་ནངས་པ་ཚོགས་རྒྱན་གྱི་ཉིནམ་དང་འབྲེལ་བའི་གི་ཏེ་གྲ་སྒྲིག་ཚུ་ག་དེ་སྦེ་ར་ཚུད་དེ་ཡོདཔ་ཨིན་ན་གི་སྐོར་ལས་ཏེ་ལས་རིམ་ཚུ་འཕྲོ་མཐུད་དེ་སྦེ་ར་འགོ་འདྲེན་འཐབ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ཕོ་ཆུ་མོ་ཆུ་ཊུར་སི་ཨེནཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེན་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་འདི་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་འདིའི་དོན་ལུ་ ཨི་སུ་ཛུ་ཌི་མེགསི་ཕེལ་ཌེག་ཚུ་དམིགས་བསལ་གྱི་གོང་ཚད་མ་འབབ་དངུལ་ཀྲམ་824,307 སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000 གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕེལ་ཌེག་གི་གོང་ཚད་ངོ་མ་འདི་དངུལ་ཀྲམ་842,505 ཨིན་རུང་ད་རེས་དངུལ་ཀྲམ 18,198 མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་སྤྱི་ཟླ་དང་པའི་སྤྱི་ཚེས་31དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་ཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057དང་ཕུན་ཚོགས་གླིང་ལུ་འབད་བ་ཅིན་1798056ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅི་ཅི་བལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་བྲིས་ཏེ་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་གཡུས་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཁྱོད་ཅོག་ར་འཐདཔ་སྦེ་ཡོདཔ་ཨིན་པས། བལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཨིན་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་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 ཨམ་པ། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན་བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། ལགས། ལོག་སྟེ་ར་སྐུ་གཟུགས་བཟང་པོ་དང་བྱོན་མ་ལེགས་སོ་ཟེར་ཞུ་གེ། ད་ཅི་ཆུ་ཚོད་6གི་ཏེ་གནས་ཚུལ་གྱི་ཤུལ་ལས་ངེའི་ཆ་རོགས་ཕུན་ཚོགས་རྣམ་རྒྱལ་དང་ཏེ་ཕུར་པ་རིག་གསལ་གཉིས་ཀྱི་ཁ་ཐུག་ལས་སྦེ་ཏེ་ནཱ་ལས་མར་ང་བཅས་ར་གནས་ཚུལ་བསྡུ་ལེན་ ཏེ་ད་འགོ་དཔོན་འདི་ཚུ་གིས་ཨ་ནི་སྦེ་ར་བཤདཔ་ཨིན་མས་ལགས། ད་གྱངས་ཁ་འདི་ཨ་ཙི་ཡར་འགྱོ་འོང་ཟེར། ཏེ་ཧེ་མ་གི་འགོ་ཐོག་བཙག་འཐུ་གི་སྐབས་ལུ་འབད་བ་ཅིན་64%ཐོབ་ཅི། ད་རེས་ཀྱི་ནང་འབད་བ་ཅིན་ཏེ་དོ་རུང་ད་བརྒྱ་ཆ་གཉིས་གསུམ་དེ་ཅིག་ཡར་འཛེགས་སོང་པ་ཅིན་ང་བཅས་ནཱ་གི་སྤ་རོ་རྫོང་ཁག་ནང་ལུ་ཚོགས་རྒྱན་བཙུགས་ཆོག་པའི་གི་ཏེ་ད་ཁྱད་ཚད་ལྡན་མི་གི་འབད་བ་ཅིན་21000ལྷགཔ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་ཧ་ལམ་ཅིག་ཏེ་གྱངས་ཁ་འདི་ཡར་འགྱོ་བའི་གི་ཏེ་ད་རེ་བ་ཨ་ནི་སྦེ་བསྐྱེད་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ནཱ་མར་ཞུ་ཅིག་ཞུ་ད་གེ་ལགས། ད་ད་རེས་ང་བཅས་ར་ཚོགས་རྒྱན་གྱི་དུས་ཚོད་འདི་ཆུ་ཚོད་8ལས་ཏེ་ཆུ་ཚོད་5ཚུན་ཚོད་ཧེ་མ་འབདཝ་ཆུ་ཚོད་4ལུ་མས། ཏེ་དང་ཞག་ང་བཅས་འགོ་ཐོག་བཙག་འཐུའི་སྐབས་ལུ་དུས་ཚོད་ཆུ་ཚོད་1གི་རིང་ཕར་འགྱངས་འབད་ཡི་པ། ཨ་ནི་འབད་དགོ་མི་འདི་གཙོ་བོ་ཅིག་ད་དང་ཞག་ང་བཅས་སྤ་རོ་རྫོང་ཁག་ནང་ལུ་ཚོགས་རྒྱན་བཙུགས་མ་ཚུགས་པར་ལུས་སོཔ་ལས་བརྟེན་ཏེ་གིས་སྦེ་ཏེ་ཕར་འགྱངས་འབད་དགོ་པའི་གི་གནས་ཚུལ་བཟུམ་ཅིག་དེ་སྦེ་གོ་ཡི་ལགས། ད་རེས་བཟུམ་ཅིག་འབད་བ་ཅིན་དུས་ཚོད་ཁར་བཙུགས་ཚུགས་ནི་བཟུམ་སྦེ་འདུག་ག་ལགས། ག་དེ་སྦེ་ཡོད་ལགས། འདི་གནས་སྟངས་ཅིག་ལགས། ལགས་ལགས། ད་དང་ཞག་ང་བཅས་ར་གི་ཏེ་ད་དུས་ཚོད་འདི་ཆུ་ཚོད་1གི་ཕར་འགྱངས་འབདཝ་ད་ལུ་ང་ཡང་ཏེ་ད་ས་གོ་ཅིག་གི་ནང་སྡོད་ཡི་ཟེར་ཞུ་ནི་ལགས། དེའི་སྐབས་ལུ་ཏེ་ད་ཚོགས་རྒྱན་བཙུགས་སའི་ས་གོ་ནང་ལུ་ཚོགས་རྒྱན་བཙུགས་མི་གི་ཏེ་ད་མི་ངོམ་འདི་ཚུ་གིས་ཁོང་རའི་ཚོགས་རྒྱན་འདི་བཙུགས་ཚར་སྦེ་ཏེ་ད་དུས་ཚོད་མ་འགོར་བ་ལས་བརྟེན་ཏེ་གིས་རང་རང་སོའི་ས་གོ་ནང་འགྱོ་སྦེ་ཏེ་ད་ཚོགས་རྒྱན་བཙུགས་སའི་ས་གོ་འདི་སྟོངམ་ར་ཐོན་སོང་ཟེར་ཞུ་ནི་ལགས། ད་འདི་ག་ལས་ཆུ་ཚོད་4འདུག་ནུག་ལགས། ཏེ་དེ་ལས་ང་བཅས་རའི་བཙག་འཐུ་ལྷན་ཚོགས་ཀྱིས་ཏེ་ད་གསལ་བསྒྲགས་ཅིག་གནང་སྦེ་ཆུ་ཚོད་1ཕར་འགྱངས་འབད་ཡི་ཟེར་རུང་ཏེ་ད་སྒུག་སྟེ་ཡོད་ལགས། ཨ་ཙི་ཅིག་སྒུག་སྟེ་རུང་ཏེ་ད་མི་འོང་མི་འདི་མ་ཐོན་ཟེར་ཞུ་ནི་ལགས། ཏེ་ད་ཨ་ནི་ལུ་བལྟ་སྟེ་སྦེ་ཆ་བཞག་སྟེ་སྦེ་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་ཚོགས་རྒྱན་ང་བཅས་ར་གི་དྲོ་པ་ཆུ་ཚོད་8ལས་འགོ་བཙུགས་ཏེ་ཕྱི་རུ་ཆུ་ཚོད་5ཚུན་ཚོད་ནང་འཁོད་ནང་ལུ་འདི་ཏེ་ད་བྱོན་མ་ཏེ་ཚོགས་རྒྱན་བཙུགས་པར་བྱོན་མི་འདི་ཚུ་གིས་ཏེ་21000ལྷགཔ་ཡོད་མི་ག་ར་བྱོན་ཏེ་ར་འབད་རུང་ཏེ་དུས་ཚོད་ནང་ལུ་ར་བཙུགས་ཚར་ནི་གི་ཏེ་གོ་སྐབས་དེ་ལས་ཏེ་ད་ནཱ་ལུ་ལྕོགས་གྲུབ་འདི་ཚུ་ཡང་ད་ཨ་ནི་མཐོང་ཅི་ཟེར་ཞུ་ནི་ལགས། ལགས་རྣམ་རྒྱལ་བཀའ་དྲིན་ཆེ། ད་ནངས་པ་ཁྱོད་ར་གི་ཁ་ཐུག་ལས་གྲ་སྒྲིག་རེ་འབད་དགོཔ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ནངས་པ་གི་ཉིནམ་འདི་ནང་ལུ་ང་བཅས་ཁྱོད་དང་གཅིག་ཁར་ལུ་འབྲེལ་བ་འཐབ་ཞིན་ན་སྦེ་དུས་མཐུན་གྱི་སྙན་ཞུ་འདི་ཚུ་ནངས་པ་ཕུལ་གེ་ཞུ་ནི། ཏེ་ད་ང་བཅས་ཀྱི་སྤུ་ན་ཁ་རྫོང་ཁག་ནང་ལུ་ཏེ་ད་ང་བཅས་གནས་ཚུལ་བསྡུ་ལེན་འབད་མི་བཀྲ་ཤིས་དབྱངས་སྒྲོན། བཀྲ་ཤིས་དབྱངས་སྒྲོན་ཁྱོད་ར་ང་བཅས་ནཱ་ལས་ཏེ་ཞུ་མི་འདི་ལེགས་ཤོམ་སྦེ་གསན་ཚུགསཔ་འདྲཝ་ཅིག་འབད་བ་ཅིན་དང་པ་ར་ཁྱོད་ར་ས་གནས་ག་ཏེ་བཟུམ་ཅིག་ཁ་ལས་སྙན་ཞུ་འབད་དོ་ག་དེ་གི་ཅིག་གསུང་གནང་ཤིག། སྤུ་ན་ཁ་བཀྲ་ཤིས་དབྱངས་སྒྲོན། ལགས་སོ། ད་ང་བཅས་བརྒྱུད་ལམ་ཅིག་ལེགས་ཤོམ་སྦེ་ཐོབ་མ་ཚུགསཔ་བཟུམ་སྦེ་འདུག། ད་བརྒྱུད་ལམ་ཐོབ་མ་ཚུགསཔ་འདྲཝ་ཅིག་འབད་བ་ཅིན་སྤུ་ན་ཁ་དང་གཅིག་ཁར་ལུ་ད་ཅི་ང་བཅས་ཀྱི་བསམ་རྩེ་གི་པ་སངས་དང་ཏེ་དར་དཀར་ན་ལས་དེ་བི་ཀ་ཡང་ང་བཅས་ལགས་སོ། ད་ང་བཅས་ཁ་ཐུག་ལས་ནཱ་ལེགས་ཤོམ་ཅིག་སྦེ་གོ་མི་ཚུགས། མ་པ་བཀྲ་ཤིས་དབྱངས་སྒྲོན་གྱིས་ང་བཅས་ཀྱི་ནཱ་ལས་ལགས་སོ། བཀྲ་ཤིས། ང་ལེགས་ཤོམ་སྦེ་ར་གོ་ཡི་ལགས། ལགས། གོཝ་འདྲཝ་ཅིག་འབད་བ་ཅིན་ད་དྲི་བ་འདི་ད་ཅི་འཆི་མེད་རྡོ་རྗེ་ཁ་ཐུག་ལས་ནཱ་ལས་མར་སླབ་སྟེ་ད་ཨ་ནི་དྲི་བ་དང་འཁྲིལ་ཏེ་གིས་སྦེ་ད་ད་ལྟོ་ཁྱོད་ར་ས་གོ་ག་ཏེ་ཡོད་ག་ཏེ་ཕར་སྤུ་ན་ཁ་གི་སྤྱིར་བཏང་གི་གནས་སྟངས་ཅིག་ལགས། ལགས། ད་ད་ལྟོ་ང་ར་བཟུམ་ཅིག་འབད་བ་ཅིན་ནཱ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལས་ཞུ་དོ་ལགས། ཏེ་ད་ཁུ་རུ་ཐང་ཁྲོམ་ནང་འགྱོ་གེ་ཟེར་བ་ཅིན་ད་གློག་མེ་གི་ཞབས་ཏོག་ལེགས་ཤོམ་མེད་ནི་དེ་གིས་ཨ་ཙི་ཅིག་སྟབས་མ་བདེ་ལགས། ད་ནངས་པ་གི་དོན་ལུ་ད་བཅའ་སྒྲིག་འདི་ཚུ་ཏེ་ག་ར་ཡོདཔ་ཅིག་རྐྱབ་ཚར་ཏེ་འདུག་ལགས། ཏེ་བཙག་འཐུ་ལྷན་ཚོགས་ཀྱི་ཧོངས་ལས་ཏེ་བཙག་འཐུ་གི་འཕྲུལ་ཆས་འདི་ཚུ་ཏེ་འབྲེལ་ཡོད་འགོ་དཔོན་འདི་ཚུ་ག་ར་རང་རང་སོ་སོ་གི་ས་གོ་ནང་ལས་ཕར་བཏང་སྟེ་འདུག། དེ་ནང་དེ་ནི་ལས་ད་རིས་གསརཔ་ཅིག་ག་ཅི་འདུག་ཟེར་བ་ཅིན་ཏེ་ཕར་ལུ་ན་ན་དང་ལ་ཡ་གི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཚུ་གི་དོན་ལུ་ཏེ་ཁུ་རུ་ཐང་སློབ་གྲྭ་ནང་ལུ་སྦེ་ཏེ་ཚོགས་རྒྱན་བཙུགས་ནི་གི་ས་གོ་ཅིག་བཟོ་གནང་སྟེ་འདུག། ཏེ་འདི་ད་ཅི་མགར་ས་གི་གནས་ཚུལ་བསྡུ་ལེན་པ་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་འདི་ནང་དེ་ནི་ལས་ནངས་པ་གི་དོན་ལུ་ཏེ་ཞབས་ཏོག་ཁ་སྐོང་སྦེ་ཏེ་སྲུང་སྐྱོབ་དང་ཏེ་གསོ་བ་གི་ཞབས་ཏོག་རེ་དགོཔ་ཡོད་མི་འདི་ཚུ་ཡང་ཏེ་ག་ར་གྲ་སྒྲིག་འབད་དེ་ཏེ་ལེགས་ཤོམ་སྦེ་ར་གྲ་སྒྲིག་ཚར་ཏེ་འདུག་ལགས། དེ་ནང་དེ་ནི་ལས་སྣུམ་འཁོར་ཕར་ཚུར་རྒྱུན་འགྲུལ་འཐབ་མི་ཡང་ལེ་ཤ་ཅིག་ར་མཐོངམ་མས་ལགས། ཏེ་ནཱ་ལས་ལ་ཁ་སྦེ་ཏེ་ད་དགེ་ལེགས་ཕུག་དང་ཏེ་མར་བསམ་གྲུབ་ལྗོངས་མཁར་ཨ་ནི་ཚུ་ནང་ལས་ཕར་འགྱོ་མི་མི་ལེ་ཤ་ཅིག་ར་འདུག། ཏེ་ང་ར་གོ་དོ་བཟུམ་སྦེ་འབད་བ་ཅིན་ཏེ་ཟ་ཁང་འདི་ཚུ་ནང་ལས་ཕར་མི་ཡང་མ་ཤོང་པར་ཨ་ནི་སྦེ་འདུག་ཟེར་གོ་ཡི་ལགས། དེ་ནང་དེ་ནི་ལས་ཕར་ཐིམ་ཕུག་ལས་ཏེ་ནངས་པ་དྲོ་པ་ནཱ་ལུ་འོང་ནི་གི་འཆར་གཞི་སྒྲིག་མི་འདི་ཚུ་ཡང་ཏེ་ལེ་ཤ་ཅིག་ར་གོ་ཡི། ཏེ་ནངས་པ་དྲོ་པ་གི་དེ་ནི་བཅའ་སྒྲིག་འདི་ཚུ་ཡང་རྐྱབ་སྟེ་འདུག་ཟེར་ཏེ་ཨ་ནི་སྦེ་ལེ་ཤ་གོ་ཡི། ཏེ་ཨ་ནི་འབད་ནི་དེ་གིས་ནངས་པ་གི་དོན་ལུ་ད་ཚོགས་རྒྱན་གྱི་ཞབས་ཏོག་བྱིན་མི་དང་ཚོགས་རྒྱན་གྱི་ཞབས་ཏོག་བྱིན་མི་བཙག་འཐུ་ལྷན་ཚོགས་འདི་ཚུ་ག་ར་ཏེ་ལེགས་ཤོམ་སྦེ་ར་གྲ་སྒྲིག་ཚར་ཏེ་ཡོདཔ་བཟུམ་སྦེ་ཏེ་ང་རའི་བསམ་འཆར་ཨིན་ལགས། བཀྲ་ཤིས། ད་ཅི་སྤུ་ན་ཁ་གི་ས་གོ་འདི་ནང་ལུ་ད་མ་པ་གྲ་སྒྲིག་འདི་ཚུ་ལེགས་ཤོམ་སྦེ་ཚུད་སོང་བའི་གི་ཏེ་ལོ་རྒྱུས་དེ་སྦེ་མས། ཨ་ནི་འབདཝ་ད་ལུ་ད་མདང་ཞག་འགོ་ཐོག་བཙག་འཐུ་གི་སྐབས་ལུ་ཡང་ཁྱོད་ར་ཕར་ལུ་གནས་ཚུལ་བསྡུ་ལེན་འབད་མི་སྦེ་སྡོད་ཡི། ད་རེས་སྤྱིར་བཏང་བཙག་འཐུ་གི་སྐབས་ལུ་ཡང་ཁྱོད་ར་ཕར་གནས་ཚུལ་བསྡུ་ལེན་འབད་སྦེ་གནས་ཚུལ་བསྡུ་ལེན་འབད་མི་སྦེ་སྡོད་པའི་འབདཝ་ད་ལུ་དེ་གཉིས་ཀྱི་ཁྱད་པར་ཅིག་ང་བཅས་ར་མི་སེར་ཚུ་གི་ཁ་ཐུག་ལས་ད་དེ་ནང་ལུ་ད་སྤྲོ་བ་བསྐྱེད་མི་དང་དེ་ལས་དེ་བཟུམ་སྦེ་དེ་ནང་ལུ་ད་ལོ་རྒྱུས་བཤད་མི་འདི་ཚུ་ག་དེ་སྦེ་ཐོན་མས་ག་ཅིག། ལགས། ད་མདང་ཞག་ཕྱདཔ་ད་ལུ་ད་རེས་ཀྱི་ད་ནངས་པ་གི་དོན་ལུ་ད་སྣུམ་འཁོར་རྒྱུན་འགྲུལ་འཐབ་མི་འདི་ཚུ་ཡང་གནམ་མེད་ས་མེད་ར་མངམ་མཐོངམ་མས་ཟེར་ཞུ་ནི་ལགས། ཏེ་ལེ་ཤ་ཅིག་གིས་ར་ཡར་སེང་ཡར་སོང་ལགས། ཏེ་མདང་ཞག་འདི་ད་ནཱ་ལས་ཕར་འགྱོ་མི་འདི་གནམ་མེད་ས་མེད་ཅིག་མ་མཐོང་། ཏེ་ཕར་ལས་ཚུར་འོང་མི་འདི་ཨ་ཙི་འདུག་ལགས། ད་ལྟོ་བཟུམ་ཅིག་འབད་བ་ཅིན་ད་རོགས་ལ་ལུ་གཞུང་གཡོགཔ་ལ་ལུ་ཅིག་གིས་ཏེ་འགྲེམས་སྟོན་ཚོགས་རྒྱན་འདི་ར་ཆ་མེད་བཏང་ན་ ཏེ་ཁོང་ར་ངལ་གསོ་སྦེ་ར་ཕར་ལས་ཕར་ད་ཚོགས་རྒྱན་བཙུགས་པར་འགྱོ་གེ་ཟེར་ཨ་ནི་སྦེ་སླབ་མི་སྙན་ཞུ་ཡང་ལྷོད་ཅི་ལགས། ཏེ་ཨ་ནི་འབད་ནི་དེ་གིས་ཏེ་དང་ཤ་ཆེཝ་ད་འདི་ད་ནངས་པ་གི་དོན་ལས་ཧེང་སྐལ་ཅིག་ར་རྩ་ལངས་ཏེ་ཡོད་དོ་བཟུམ་སྦེ་ཨ་ནི་སྦེ་མཇལ་ཡི། ཏེ་མི་དེ་ཚུ་ཡང་ཏེ་ནངས་པ་ཕྱི་རུ་གི་ད་གྲུབ་འབྲས་བལྟ་ནི་གི་དོན་ལུ་ཧེང་སྐལ་ཅིག་ར་གནམ་མེད་ས་མེད་རྩ་ལངས་ཏེ་འདུག་དགོ་དེ་འདུག་ཟེར་ཞུ་དོ་ལགས། ལགས། བཀྲ་ཤིས། ད་ཁྱོད་ར་གིས་འགྲེམས་སྟོན་ཚོགས་རྒྱན་གྱི་ལོ་རྒྱུས་ཅིག་སླབ་སྟེ་ད་ཨ་ནི་འབདཝ་ད་ལུ་འགྲེམས་སྟོན་ཚོགས་རྒྱན་གྱི་ཐད་ཁར་ག་དེ་སྦེ་ཡོད་ག། ཏེ་དང་ཤ་འདི་འགྲེམས་སྟོན་ཚོགས་རྒྱན་འདི་ཚུ་ཡང་འབོར་ཆེ་ཏོག་ཏོ་སྦེ་ར་འོང་བའི་གི་ལོ་རྒྱུས་འདི་ཚུ་གོ་ཡི་ལགས་ཕར་ལུ། ཏེ་ད་རེས་བཟུམ་ཅིག་འབད་བ་ཅིན་ག་དེ་སྦེ་ཡོད་ག། ཏེ་དང་ཤ་ང་ཕར་སྡོདཔ་ད་འདི་ང་ཡང་ཕར་ཏེ་ང་བཅས་མི་མང་རྩེད་འགྲན་འདི་ཚུ་འགོ་འདྲེན་འཐབ་སྟེ་གི་སྦེ་འོངམ་ད་དེའི་སྐབས་ལུ་ཏེ་འགྲེམས་སྟོན་ཚོགས་རྒྱན་འོང་མི་གི་གྱངས་ཁ་འདི་ཧེ་མ་དང་ཕྱདཔ་ད་ཨ་ཙི་ཙི་ཉུང་སུ་ཅིག་ཨིན་པས་ཟེར་བའི་གི་ལོ་རྒྱུས་ཅིག་དེ་སྦེ་གོ་ཡི། ད་ད་རེས་འབདཝ་ད་དེའི་ཁྱད་པར་ཅིག་ག་དེ་སྦེ་འདུག་ག། ཨ་ནི་ཅིག་ཡང་། ལགས། ད་འགྲེམས་སྟོན་ཚོགས་རྒྱན་འདི་ནངས་པ་དྲོ་པ་ཆུ་ཚོད་8ཚུན་ཚོད་མ་པ་ལེན་ནི་འདི་ལེན་ནི་མས་ལགས། ཏེ་ཨིན་རུང་ཡང་ད་ལྟོ་ད་སྐབས་ཅིག་རྟ་ལོག་དང་ཏེ་གླིང་མོ་ཁ་ལྟེ་བ་འབདཝ་ད་ལུ་འགྲེམས་སྟོན་ཚོགས་རྒྱན་ཡོདཔ་ཅིག་ཁོང་གཉིས་བསྡོམས་ཏེ་200ལྷགཔ་ཅིག་མ་ལྷོད་པར་འདུག་ལགས། ཏེ་སྐབས་ཅིག་རྟ་ལོག་ལས་100ལྷགཔ་ཅིག་དང་གླིང་མོ་ཁ་ལྟེ་བ་ལས་100ལྷགཔ་ཅིག་ཏེ་མ་ལྷོད་པར་འདུག། ཏེ་ཨ་ནེམ་ཅིག་ར་ཨིན་པས་ལགས། ཏེ་གཞན་མི་འདི་ཚུ་ཏེ་ཡོདཔ་ཅིག་ད་བརྒྱ་ཆ་ལས་བརྒྱ་ཆ་70དེ་ཅིག་ཏེ་ལྷོད་ནུག་ཟེར་ཞུ་དོ་ལགས། བཀྲ་ཤིས། ཨ་ནི་ད་200དང་100འབདཝ་ད་བསྡོམས་ཀྱིས་འདེམས་ཁོངས་གཉིས་ནང་ལུ་ཏེ་ཚོགས་རྒྱན་300དེ་ཅིག་མ་ལྷོད་པས། འགྲེམས་སྟོན་གྱི་ཚོགས་རྒྱན། ད་འདི་ཚུ་ད་ལྷོད་ཐབས་ཀྱི་ཕར་ལྷོད་ཚུགས་པའི་གི་དུས་ཚོད་ཁར་ལུ་ལྷོད་ཚུགས་པའི་གི་གྲ་སྒྲིག་འདི་ཚུ་ག་དེ་སྦེ་འབད་དེ་ཐབས་ཤེས་ཚུ་ག་དེ་སྦེ་བཏོན་ཏེ། ལགས་ལགས། ད་མ་པ་ཚོགས་རྒྱན་བཙུགས་མི་གི་ད་ཚོགས་རྒྱན་འགོ་དཔོན་ཚུ་གིས་ཏེ་སླབ་དེ་ལགས། ད་ཧེ་མ་ལས་ར་ད་བརྒྱ་ཆ་ལས་100སྦེ་ར་ཏེ་ད་མ་པ་ལས་ནཱ་ལྷོད་སོང་ལྷོད་ནི་གི་སྲོལ་ར་མེད་ཟེར་ཨིན་པས་ལགས། ད་རེ་རེ་གཉིས་གཉིས་ཏེ་མ་པ་ལས་ཆདཔ་ཨིན་པས་ལགས། ཏེ་ཨིན་རུང་ཁོང་གི་རེ་བ་ལས་འབདན་ད་བརྒྱ་ཆ་ལས་ཡོདཔ་ཅིག་ད་ཅི་ང་ཞུ་དོ་བཟུམ་སྦེ་ལགས། ཨ་ཙི་ཅིག་བཟོད་སོང་ནུག་ལགས། ད་ཀ་སྦི་ས་རྟ་ལོག་ལས་100དེ་ཅིག་མ་ལྷོད་པས། གླིང་མོ་ཁ་ལྟེ་བ་ལས་100དེ་ཅིག་མ་ལྷོད་པས་ལགས། ཏེ་ཨེམ་ཅིག་ལས་ད་50ཡོདཔ་ཅིག་50དེ་ཅིག་ཏེ་མ་པ་ལས་ལྷོད་དོ་འོང་ཟེར་རེ་བ་དེ་སྦེ་བསྐྱེད་དེ་ཟེར་ཞུ་དོ་ལགས། ལགས། བཀྲ་ཤིས། བཀའ་དྲིན་ཆེ། ད་ཁྱོད་ར་དང་གཅིག་ཁར་ལུ་ད་རུང་ང་བཅས་ཀྱིས་ནངས་པ་འབྲེལ་བ་འཐབ་གེ་ཟེར་ཞུ་ནི། ད་རུང་ང་བཅས་གནས་ཚུལ་བསྡུ་ལེན་འབད་མི་གཞན་མི་ཚུ་ཡང་སྒུག་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཁོང་དང་གཅིག་ཁར་ལུ་འབྲེལ་བ་འཐབ་གེ་ཟེར་ཞུ་ནི་ལགས། ལགས། དེ་བཟུམ་སྦེ་ར་ད་ང་བཅས་གནས་ཚུལ་བསྡུ་ལེན་འབད་མི་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་ལགས། འཕྲིན་ལས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གེ་ཟེར་ཞུ་ནི། ལགས། འཕྲིན་ལས་རྡོ་རྗེ་ང་བཅས་ནཱ་ལས་ཞུ་མི་ཚུ་ལེགས་ཤོམ་སྦེ་ར་གོ་ཡི་ག་ལགས། ལགས། ལགས། འཕྲིན་ལས་ད་ད་ལྟོ་ཁྱོད་ར་བཟུམ་ཅིག་འབད་བ་ཅིན་ས་གོ་ག་ཏེ་ལུ་ཡོད་ག། ཏེ་པདྨ་དགའ་ཚལ་རྫོང་ཁག་ནང་ལུ་ཏེ་ད་ལྟོ་གི་གནས་སྟངས་ཅིག་ག་དེ་སྦེ་ཡོད་ག། ཏེ་ཁ་ཙ་ཁ་ཉིནམ་དང་ད་རེས་ཀྱི་བར་ན་ཏེ་འགོ་ཐོག་བཙག་འཐུ་དང་ད་རེས་ཀྱི་འབདཝ་ད་ལུ་ཨ་ཙི་ཙི་མི་གི་ཏེ་འདི་གི་མཐོང་སྣང་འབད་རུང་འདྲ་ཕར་གྱི་ཏེ་ང་བཅས་གནས་སྟངས་ཅིག་འབད་རུང་འདྲ་འགྱུར་བཅོས་འདི་ཚུ་འགྱོ་དོ་བཟུམ་སྦེ་འདུག་ག་ལགས། ག་དེ་སྦེ་འདུག་ལགས། ལགས་སོ། བཀའ་དྲིན་ཆེ་ཞུ་གེ་ལགས། ཏེ་ང་བཅས་ར་ཏེ་ད་རེས་ད་གནས་སྟངས་ཀྱི་སྐོར་ལས་མ་ཞུ་ཧེ་མ་ཏེ་ད་རེས་ང་ར་བཟུམ་ཅིག་འབད་བ་ཅིན་ད་ལྟོ་ཏེ་ང་བཅས་ར་ནཱ་ངང་ལམ་ཏེ་དྲུང་འཁོར་ཡིག་ཚང་གི་ཏེ་ནང་ལུ་མདོ་ཆེན་ནང་ལུ་ཡོད་ཟེར་ནི། ཏེ་ད་ངང་ལམ་དྲུང་འཁོར་གྱི་ཡིག་ཚང་གི་ཏེ་ད་ངེའི་རྒྱབ་ཁར་མཐོང་མི་འདི་ད་ང་བཅས་ར་ངན་ལྷད་འགོ་དཔོན་གྱི་ཏེ་ཡིག་ཚང་ཨིན་ཟེར་ཞུ་གེ་ལགས། ངན་ལྷད་འགོ་དཔོན་གྱི་ཡིག་ཚང་ནང་ལུ་ཏེ་ལས་བྱེདཔ་དང་ཏེ་ད་ང་བཅས་ར་ཏེ་གྲངས་རྩིས་རྐྱབ་མི་འདི་ཚུ་ཏེ་ད་རེས་ང་བཅས་ར་ཡིག་ཤོག་ཀ་པ་འདི་ཏེ་དེ་སྦེ་ཁོང་ར་གིས་ཏེ་འདི་ཚུ་ཏེ་ཕྱི་སེལ་རྐྱབ། དེ་ལས་གྱངས་ཁ་འདི་ཚུ་ཏེ་རྐྱབ་སྦེ་ཏེ་དེ་སྦེ་ད་ལྟོ་ཏེ་ཕྱག་ལཱ་འདི་ཚུ་མཇུག་བསྡུ་བའི་སྒང་ར་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་ད་རེས་ཏེ་སྤྱི་ཚོགས་བཞི་པའི་གི་ད་ང་བཅས་ར་ད་བཙག་འཐུ་ད་མཐའ་གཅིག་གི་བཙག་འཐུ་ནང་ལུ་ཨིན་མས། ཏེ་ད་རེས་སྤྱིར་བཏང་བཙག་འཐུ་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་རེས་མི་སེར་འདི་ཚུ་ཏེ་ང་བཅས་ར་འགོ་ཐོག་བཙག་འཐུ་དང་ཕྱདཔ་ད་འདི་ཏེ་ཨ་ཙི་ཙི་ས་ལ་ཧིང་འདི་ཏེ་མི་འདྲ་ཟེར་ཞུ་ནི་ལགས། ད་འདི་ནང་ལུ་འབདཝ་ད་ལུ་ད་ང་བཅས་ར་བཙག་འཐུ་ཏེ་སྤྱིར་བཏང་བཙག་འཐུ་གི་ནང་ལུ་ད་འདི་ནང་ལུ་ཏེ་ཚོགས་པ་གཉིས་ཏེ་ཚོགས་པ་གཉིས་ཀྱི་ནང་ལས་ཡང་ད་འདེམས་ངོ་རང་སོ་སོ་གི་འདེམས་ཁོངས་ནང་ལུ་ཏེ་འདེམས་ངོ་ཏེ་བཙག་འཐུ་འབད་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་མི་སེར་འདི་ཚུ་ཏེ་ཚོགས་རྒྱན་བཙུགས་མི་འདི་ཚུ་ག་ར་གིས་ཏེ་ད་རེས་ཏེ་སྤྱིར་བཏང་བཙག་འཐུ་ནང་ལུ་ཏེ་ང་བཅས་ར་ག་ར་བཙུགས་ར་བཙུགས་དགོ་ཟེར་ལྷོད་ར་ལྷོད་དགོ་ཟེར་བའི་གི་ཏེ་མནོ་བསམ་བཏང་མི་ཏེ་མང་སུ་ཅིག་ཏེ་དེ་སྦེ་ར་མཇལཝ་ཨིན་མས་ཟེར་ཞུ་ནི། ད་ང་བཅས་གནས་སྟངས་ནང་ད་ནཱ་གི་གནས་སྟངས་བཟུམ་ཅིག་འབད་བ་ཅིན་ང་བཅས་ར་རྫོང་ཁག་ཏེ་གཞན་མི་གཅིག་གུ་ནང་ལས་ཕར་ཞུ་མི་གི་ད་ང་བཅས་ར་ད་སྒེར་སྡེ་ནང་ལས་ཕར་ཕྱག་ལཱ་གནང་མི་འདི་ཚུ་ད་ང་བཅས་ར་འགྲེམས་སྟོན་ཚོགས་རྒྱན་མ་ཐོབ་མི་འདི་ཚུ་ཏེ་ད་རེས་ཏེ་གཅིག་ཤུལ་གཉིས་ཤུལ་སྦེ་ཏེ་ཁ་ཙ་ང་ར་ཡར་པདྨ་དགའ་ཚལ་ཏེ་རྫོང་ཁག་ལས་ཏེ་ནཱ་ངང་ལམ་གྱི་ད་འདེམས་ཁོངས་ནང་ལུ་འོང་མི་གི་གནམ་གྲུ་འདི་ནང་ལུ་ཏེ་ཁ་ཙ་ཁ་ཉིནམ་སྤྱིར་བཏང་བཙག་འཐུ་ནང་ལུ་ཏེ་མ་ཕྱེ་བའི་གི་ཏེ་སྣུམ་འཁོར་འདི་ཚུ་ཡང་ལེ་ཤ་ར་ཏེ་ང་བཅས་ར་གླ་འཁོར་དང་དེ་ལས་སྣུམ་འཁོར་གཞན་མི་འདི་ཚུ་གྱལ་ནང་འདི་གིས་སྦེ་ཏེ་དེ་སྦེ་འགྱོ་མི་ལེ་ཤ་ཅིག་ར་ཆེ་ཡི་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ཏེ་ང་ར་གིས་མར་ཏེ་ངང་ལམ་གྱི་ཏེ་རྒྱལ་སྲུང་སྒོ་ར་ལུ་ཏེ་དེ་སྦེ་ཏེ་ང་བཅས་ར་པདྨ་དགའ་ཚལ་རྫོང་ཁག་ནང་ལུ་ཏེ་གཞན་མི་རྫོང་ཁག་ལས་ཏེ་སྣུམ་འཁོར་འདི་ཚུ་ཏེ་ག་དེ་སྦེ་འཛུལ་ཞུགས་འབད་ག་ཟེར་བའི་གི་ཏེ་ལོ་རྒྱུས་རེ་དེ་སྦེ་དྲིས་འབདཝ་ད་ལུ་ཏེ་དེ་མ་ཉིནམ་འབདཝ་ད་ཅིག་འབད་བ་ཅིན་སྣུམ་འཁོར་100ལང་མི་ལང་ཅིག་མ་གཏོགས་དེ་སྦེ་ཏེ་འགྲོ་འགྲུལ་འབད་ཚུགས་མེད། ཏེ་ད་རེས་ང་བཅས་ར་ཉིནམ་བདུན་ཕྲག་གཅིག་དེ་ཅིག་གི་རིང་ལུ་ཏེ་སྣུམ་འཁོར་100ལས་ལྷག་སྟེ་སྦེ་200དང་ཏེ་100གི་བར་ན་ལུ་ཏེ་དེ་སྦེ་འགྲོ་འགྲུལ་འབདཝ་འབད་ས་ར་ཨིན་ཟེར་བའི་གི་ཏེ་མར་ལས་ང་བཅས་ར་ཏེ་སྒོ་ར་ལུ་བཞུགས་མི་ཏེ་འབྲུག་གི་འགག་སྡེ་གི་ཏེ་དམག་མི་འདི་ཚུ་གིས་དེ་སྦེ་ཏེ་གསུངས་གནངམ་མས་ཟེར་ཞུ་ནི་ལགས། འཕྲིན་ལས་ཅིག་ཨ་ནི་ད་འགྲེམས་ཐོག་ཚོགས་རྒྱན་གྱི་ལོ་རྒྱུས་ཅིག་ཁྱོད་ར་གིས་འགོ་བཙུགསཔ་ད་ར་ཏེ་ད་ལས་རིམ་གཟིགས་མི་ཚུ་ལུ་ཞུ་སྟེ་ཨ་ནི་འབདཝ་ད་ལུ་སྤུ་ན་ཁ་ལུ་འབད་བ་ཅིན་ཏེ་འགྲེམས་ཐོག་ཚོགས་རྒྱན་ཏེ་མ་པ་བརྒྱ་ཆ་ལས་བརྒྱ་འདི་ཏེ་ལྷོད་ནི་མེད་ཟེར་མས། དེ་འབདཝ་ད་ལུ་ཏེ་ད་རེས་ཀྱི་ནང་ལུ་ཨ་ཙི་མང་སུ་ཅིག་མ་ལྷོད་པའི་ལོ་རྒྱུས་རེ་ཏེ་གནས་ཚུལ་བསྡུ་ལེན་འབད་མི་གི་སྙན་ཞུ་ཕུལ་ཏེ། དཔེ་མ་སྲིད་ལུ་འབད་བ་ཅིན་ད་འགྲེམས་ཐོག་ཚོགས་རྒྱན་བཙུགས་མི་ལེ་ཤ་འོང་ཡོད་པ་ཅིན་ད་ལྟོ་ཕར་གྱི་གནས་སྟངས་ཅིག་ཏེ་ཡེ་ཤུ་ཀ་པ་འདི་ཁ་དཔེ་འདི་སྦེ་བལྟ་བའི་སྐབས་སུ་ལུ་དེ་གི་སྙན་ཞུ་ཅིག་ག་ཅི་ར་འདུག་ག། ལགས་སོ་ལགས། ད་ང་བཅས་ར་ནཱ་ཏེ་པདྨ་དགའ་ཚལ་ཏེ་རྫོང་ཁག་གི་ཏེ་འདེམས་ཁོངས་གསུམ་གྱི་ནང་ལུ་ད་ང་བཅས་ར་ནཱ་ནང་ཤུ་མར་དང་ཏེ་ངང་ལམ་འདེམས་ཁོངས་ཀྱི་ནང་ལུ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ད་ནཱ་ངང་ལམ་འདེམས་ཁོངས་ནང་ལུ་ཏེ་ཕར་ལས་ལོག་སྟེ་གི་སྦེ་ཏེ་ང་བཅས་ར་ཏེ་ནཱ་ལས་ཕར་བསྐྱལ་མི་གི་ཏེ་2553བསྐྱལ་འབདཝ་ད་ལུ་ཏེ་ཕར་ལས་ལོག་སྟེ་གི་2504དེ་ཅིག་ཏེ་དེ་སྦེ་ལྷོད་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ད་ང་བཅས་ར་ཏེ་49དེ་ཅིག་མ་གཏོགས་མ་ལྷོད་པས་མ་སྡོད་པས་ཞུ་ནི། ད་འདི་དང་འདྲཝ་སྦེ་ཏེ་ང་བཅས་ར་ནཱ་ནང་ཤུ་མར་གྱི་ནང་ལུ་འབད་དེ་འབད་ཟེར་ཅི་རུང་ར་ཏེ་3274བསྐྱལ་འབདཝ་ད་ལུ་ཏེ་3141ཕར་ལས་ཚུར་ལོག་སྟེ་གི་སྦེ་ཏེ་དེ་སྦེ་ཐོབ་ནུག་ཟེར་ཞུ་ནི། འདི་ནང་ལུ་ཡང་ཏེ་ང་བཅས་ར་བརྒྱ་ཀ་ཀོ་ཅིག་མ་གཏོགས་ཏེ་ཕར་ལས་ལོག་མ་ལྷོད་པའི་གི་ཏེ་མ་ལྷོད་མི་འདི་ཏེ་བརྒྱ་ཀ་ཀོ་ཅིག་ར་ཨིན་མས་ཟེར་ཞུ་གེ་ལགས། ད་འདི་དང་འདྲཝ་སྦེ་ཏེ་ང་བཅས་ར་མཁར་ཡུ་རུང་ནང་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ད་ཙི་ཙི་ཕར་ནཱ་ལས་ཕར་1000་4000དེ་ལྷགཔ་ཅིག་དེ་སྦེ་བསྐྱལ་འབདཝ་ད་ལུ་ད་ཕར་ལས་ཚུར་ལོག་སྟེ་གི་སྦེ་ཏེ་3500ལང་མི་ལང་ཅིག་འབདཝ་ད་ལུ་ཏེ་འདི་ནང་ལུ་ཨ་ཙི་ཙི་ཏེ་དེ་སྦེ་ཐང་སྟེ་མཁར་ཡུ་རུང་གི་ནང་ལུ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཨ་ཙི་ཙི་ཐང་སྟེ་ཤོར་སོ་ནུག་ཟེར་ཞུ་ནི་ལགས། འདི་ནང་ལུ་ཏེ་མ་གཞི་ད་རུང་ཏེ་ནངས་པ་ཆུ་ཚོད་ཏེ་8ཚུན་ཚོད་ཨིན་མས། ཏེ་ད་ཅི་ང་གིས་ཏེ་འབྲེལ་བ་འཐབ་ད་ལུ་ཨ་ནེམ་ཅིག་ཨིན་མས། ད་རུང་ར་ཏེ་ཕར་ལས་གཞན་མི་ཡང་ཅིན་ད་རུང་ཁ་སྐོང་རེ་སྦེ་ལྷོད་དེ་ཡོདཔ་འོང་ཟེར་ཞུ་ནི་ལགས། ཏེ་ད་ལྟོ་ང་གིས་ཐག་བཅད་དེ་ཏེ་ཡར་ལས་ཁོང་དང་གཅིག་ཁར་ལུ་འབྲེལ་བ་འཐབ་མ་ཚུགས་ཟེར་ཞུ་གེ། ཏེ་ང་བཅས་ར་ནཱ་ངང་ལམ་དང་ཏེ་ནཱ་ནང་ཤུ་མར་གྱི་ནང་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་གཅིག་ནང་ལུ་ཏེ་100ལང་མི་ལང་ཅིག་དང་གཅིག་ལུ་ཏེ་ང་བཅས་ར་50ཏེ་མ་ལངམ་ཅིག་སྦེ་ཏེ་དེ་སྦེ་ཨིན་པས། ཏེ་ད་མ་གཞི་ཕར་ལས་ཚུར་ལོག་སྟེ་ལྷོད་པའི་གི་གྱངས་ཁ་འདི་ཚུ་ཡང་ཏེ་ཁ་ཙ་ཁ་ཉིནམ་ང་བཅས་ར་སྤྱིར་བཏང་བཙག་འཐུ་ནང་ལུ་ཕྱདཔ་ད་ལུ་ཏེ་ད་རིས་ཏེ་ང་བཅས་ར་བཙག་འཐུ་ནང་ད་རིས་ཀྱི་བཙག་འཐུ་ནང་ལུ་བཟུམ་ཅིག་འབདཝ་འདྲཝ་ཅིག་ཧ་ལམ་གྱིས་ར་ཏེ་དྲག་པས་ཟེར་ཞུ་ནི་ལགས། ད་ང་བཅས་འགྲེམས་ཐོག་ཚོགས་རྒྱན་འོང་མི་འདི་ཚུ་ཕར་ལས་ཚུར་ལོག་སྟེ་ལྷོད་མི་འདི་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ། ལྟག་མ་ད་ལོག་སྟེ་གི་ང་བཅས་ཀྱིས་འབྲེལ་བ་འཐབ་གེ་ཟེར་ཞུ་ནི་ལགས། ལྟག་མ་མེན་པར་ད་ནངས་པ་འབྲེལ་བ་འཐབ་གེ་ལགས། ད་འདི་ནང་ལུ་ང་བཅས་འགྲེམས་ཐོག་ཚོགས་རྒྱན་གྱི་ལོ་རྒྱུས་ལེ་ཤ་ཅིག་ར་ཤེས་དོ། ཨིན་རུང་ཡང་ད་ང་བཅས་ར་ཏེ་མི་མང་རྩེད་འགྲན་གྱི་ལས་རིམ་འགོ་འདྲེན་འཐབ་སྟེ་གི་སྦེ་ཏེ་རྫོང་ཁག་ལྔ་དྲུག་དེ་ཅིག་ནང་འགྱོ་འབདཝ་ད་ཏེ་ད་རུང་ང་བཅས་ངོས་ལེན་འགོ་དཔོན་འདི་ཚུ་གཅིག་ཁར་ལོ་རྒྱུས་སླབ་འབདཝ་ད་ལུ་ད་རེས་ཏེ་འགྲེམས་ཐོག་ཚོགས་རྒྱན་ཨ་ཙི་རེ་སྟབས་མ་བདེཝ་ཐོན་མི་ཡོད་མི་ཚུ་ཡང་ཏེ་ད་ང་བཅས་འགོ་ཐོག་བཙག་འཐུའི་སྐབས་ལུ་ཏེ་སློབ་ཕྲུག་འདི་ཚུ་སློབ་གྲྭ་ནང་སྡོད། ད་རེས་ཏེ་སློབ་ཕྲུག་ཚུ་ག་ར་ངལ་གསོ་བཏང་སྦེ་འབདཝ་ད་ལུ་ཨ་ནི་ཁ་བྱང་འདི་ཚུ་འགྱུར་བཅོས་འགྱོ་མི་དང་དེ་ལས་བརྟེན་ཏེ་གི་སྦེ་ཏེ་སྟབས་མ་བདེ་བའི་གི་གནས་སྟངས་ཨ་ཙི་རེ་ཐོན་མི་གི་ལོ་རྒྱུས་འདི་ཚུ་ཡང་ཏེ་དེ་སྦེ་འདུག་ཟེར་ཞུ་ནི། ཏེ་ཧེ་མ་སློབ་ཕྲུག་འདི་ཚུ་ཏེ་རང་སོ་སློབ་གྲྭ་ནང་སྡོད། ད་རེས་རང་གི་ཕམ་འབད་སར་འགྱོ་སྦེ་འབདཝ་ད་ལུ་ཨ་ནཱ་ལུ་ཏེ་ཁ་བྱང་འདི་ཚུ་གཏན་འཁེལ་བཟོ་མ་ཚུགས་པའི་སྟབས་མ་བདེཝ་ལས་བརྟེན་ཏེ་གི་སྦེ་ཏེ་འགྲེམས་ཐོག་ཚོགས་རྒྱན་རེ་རེ་གཉིས་གཉིས་ཏེ་ཕར་དང་ཚུར་འགྱོ་མི་འདི་ལས་བརྟེན་ཏེ་ཡང་འོང་སྲིད་ནི་མས་ཟེར་ཏེ་གནས་ཚུལ་བཟུམ་ཅིག་སྦེ་ཞུ་ཡི། ད་འདི་དང་གཅིག་ཁར་ལུ་གསང་སྦས་རྫོང་ཁག་ལས་ང་བཅས་གནས་ཚུལ་བསྡུ་ལེན་འབད་མི་ཀུན་ལེགས་དབང་ཕྱུག་ཡོད། ཀུན་ལེགས་དབང་ཕྱུག་དང་གཅིག་ཁར་འབྲེལ་བ་འཐབ་གེ་ཟེར་ཞུ་ནི། ལགས་ཀུན་ལེགས་ང་གིས་ནཱ་ལས་ཞུ་མི་ཚུ་ལེགས་ཤོམ་སྦེ་ར་གོ་ཡི་ག་ལགས། ལགས་ལགས་ལེགས་ཤོམ་སྦེ་ར་གོ་ཡི་ཟེར་ཞུ་ནི་ལགས། ལགས་ཀུན་ལེགས་ད་ཁྱོད་ར་བཟུམ་ཅིག་འབད་བ་ཅིན་ད་གསང་སྦས་རྫོང་ཁག་འདི་ནང་གཉིས་ལས་ཏེ་ང་བཅས་ར་ཤར་ཕྱོགས་རྫོང་ཁག་གི་ཏེ་སྒོ་རའི་འཛུལ་སྒོ་ངོ་མ་ཅིག་མས། ཏེ་ཕར་ནཱ་ལུ་ད་རེས་ཏེ་གནས་སྟངས་ཅིག་ག་དེ་སྦེ་འདུག་ལགས། ཕར་གསང་སྦས་རྫོང་ཁག་གི་ས་གོ་བཟུམ་ཅིག་འབད་བ་ཅིན་ད། ལགས་ལགས། ད་བསམ་གྲུབ་ལྗོངས་མཁར་བཟུམ་ཅིག་ནང་འབད་བ་ཅིན་ཏེ་མ་པ་ད་ཕར་སྐུ་ར་གོང་རི་གི་ཟམ་འདི་ད་རམ་བི་ཤུལ་ལས་འདི་ད་ནཱ་བསམ་གྲུབ་ལྗོངས་མཁར་ལས་ར་འགྲོ་འགྲུལ་འཐབ་ཨིན་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་བདུན་ཕྲག་གཅིག་དེ་ཅིག་གི་ཧེ་མ་ད་བསམ་གྲུབ་ལྗོངས་མཁར་ཁྲོམ་དང་དེ་ལས་དེ་གི་ཉེ་འདབས་ང་བཅས་ར་ད་རྒྱ་གར་གྱི་ས་མཚམས་ཀྱི་ཁྲོམ་འདི་ཚུ་ནང་ལས་ཕར་འགྱོ་བལྟ་སྟེ་འབད་རུང་ར་ད་འགྲོ་འགྲུལ་འཐབ་མི་འདི་ཨ་ཙི་ཅིག་མང་སུ་ཅིག་སྦེ་ར་ཐོན་ཡི་ཟེར་ཞུ་ནི་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ད་བསམ་གྲུབ་ལྗོངས་མཁར་གྱི་ང་བཅས་ར་ཉེ་འདབས་ཀྱི་རྒྱ་གར་གྱི་ཁྱིམ་ཚང་གི་རྒྱལ་ཁབ་ནང་ལས་ང་བཅས་ར་རྫོང་ཁག་བསམ་གྲུབ་ལྗོངས་མཁར་ནང་ཁྲོམ་ནང་ལུ་འཛུལ་དགོཔ་བཟུམ་ཅིག་འབད་བ་ཅིན་ད་ཡོདཔ་ཅིག་ཆུ་ཚོད་ལས་བཅད་དེ་སྦེ་ར་སྡོད་དགོཔ་ཐོན་ནུག་ཟེར་ཞུ་ནི་ལགས། ཆུ་ཚོད་2 དང་3 དེ་ཅིག་ར་དེ་སྦེ་བཅད་དེ་གི་གྱལ་ནང་ལུ་ག་རི་རླུང་འཁོར་འདི་ཚུ་གྱལ་ནང་དེ་གི་སྦེ་སྡོད་དགོཔ་ཐོན་ནུག་ཟེར་ཞུ་ནི་ལགས། ཧེ་མ་བཟུམ་ཅིག་འབད་བ་ཅིན་ད་ཡོདཔ་ཅིག་སྐར་མ་15 དང་30 གི་ནང་འཁོད་ནང་ར་ད་ཡར་ང་བཅས་ར་རྒྱལ་ཁབ་ནང་ལུ་འཛུལ་ཚུགས་ཟེར་ཞུ་ནི་ལགས། ད་ལྟོ་བཟུམ་ད་རིས་ཡང་ང་མར་བསམ་གྲུབ་ལྗོངས་མཁར་ཁྲོམ་ཁ་ལུ་དེ་སྦེ་འགྱོ་བལྟཝ་ད་ལུ་ད་རླུང་འཁོར་འགྲོ་འགྲུལ་འཐབ་མི་འདི་ཚུ་འདི་ད་གཅིག་ཤུལ་གཉིས་ཤུལ་སྦེ་ར་འདུག་ཟེར་ཞུ་ནི་ལགས། དེ་ཡང་ཅིག་ག་ཅི་སྦེ་ཟེར་བ་ཅིན་ད་ཚོགས་རྒྱན་འདི་ད་ནངས་པ་བཙུགས་ཏེ་ཏེ་ཉིནམ་གསུམ་གྱི་རྒྱབ་ལས་ར་ད་ང་བཅས་ནཱ་ཤར་ཕྱོགས་ཀྱི་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་སྤྱི་ནོར་བུའི་ལོ་གསར་འདི་ད་འདི་ཤོག་སི་སྦེ་བརྩིཝ་ཨིན་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་ཚོགས་རྒྱན་འདི་བཙུགས་ཚར་བའི་གི་ཉིནམ་གསུམ་གྱི་རྒྱབ་ལས་ད་སྤྱི་འཐུས་ཆ་འདི་ཚུ་འཛོམས་ཞིནམ་ལས་ཏེ་ལོ་གསར་ཅིག་ཟ་ནི་གི་གོ་སྐབས་ཅིག་ཨིན་པས་ཟེར་མནོ་སྟེ་གི་སྦེ་ད་ཚོགས་རྒྱན་བཙུགས་མི་འདི་ཚུ་ད་གཅིག་ཤུལ་གཉིས་ཤུལ་དེ་སྦེ་འགྱོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཀི་ལེ་ཅིག་ཨ་ནི་ཁྱོད་སྙན་ཞུ་ཕུལ་གནང་ཚུགས་པ་ཅིན་བསམ་གྲུབ་ལྗོངས་མཁར་འདི་སྒོ་ར་སྒོ་ལས་ཏེ་ད་ཅི་སྣུམ་འཁོར་ལེ་ཤ་ཅིག་ར་གྱལ་ནང་ཨ་ནི་སྦེ་འདུག་ཟེརཝ་ད་སྒོ་ར་སྒོ་བསྡམ་ནི་གི་དུས་ཚོད་འདི་ཏེ་ད་ཅི་ལས་ཏེ་ད་བཟོ་སྟེ་སྦེ་ཡོད། དེ་གུ་གནས་ཏེ་གིས་སྦེ་ཏེ་ཕུན་ཚོགས་གླིང་གི་གནས་སྟངས་དང་མཇལཝ་འདྲཝ་ཅིག་འབད་བ་ཅིན་སྒོ་ར་སྒོ་ཚུ་བསྡམ་ཚར་ནུག། ཏེ་ག་དེམ་ཅིག་སྦེ་ཏེ་རོགས་མར་ལས་འགྲོ་འགྲུལ་འབད་བའི་སྐབས་སུ་ཨ་ཙི་རེ་ཕྱིས་སོང་མི་རེ་ཡོདཔ་འདྲཝ་ཅིག་འབད་བ་ཅིན་སྒོ་ར་སྒོ་བསྡམས་ཏེ་འབད་རུང་ཨ་ཙི་རེ་བདེ་སྒྲིག་འབད་དེ་སྦེ་ནང་ན་བཙུགས་ནི་གི་གོ་སྐབས་རེ་གནང་སྟེ་སྦེ་འདུག་ག། ཡང་ན་སྒོ་ར་སྒོ་འདི་བསྡམ་མ་ཚརཝ་ལས་ར་ཏེ་རོགས་ནང་ན་འཛུལ་དགོ་མི་ཚུ་ག་ར་འཛུལ་ཚར་ཏེ་སྦེ་ཡོདཔ་ཨིན་ན་དེ་སྙན་ཞུ་ཅིག་ཕུལ་ཚུགས་པ་ཅིན། ལགས་ལགས། མ་གཞི་གིས་ད་ཁྱབ་བསྒྲགས་འདི་ཚུ་འདི་དང་ཞག་ལས་ར་བཏང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཨིན་དེ་འབད་རུང་ར་ད་ནཱ་གིས་གསུངས་དོ་བཟུམ་སྦེ་ད་དེ་སྦེ་སྡོད་མི་ཡོད། ད་སྣུམ་འཁོར་གྱི་སྟབས་མ་བདེཝ་རེ་ཐོན་ཏེ་ར་དེ་བཟུམ་སྦེ་མ་ལུས་མི་རེ་ཡོད་པ་ཅིན་འདི་ཏེ་ད་ཆུ་ཚོད་6་གི་ནང་མེན་པར་ད་ཆུ་ཚོད་7་དང་8་ཀྱི་ནང་ལྷོད་དེ་འབད་རུང་ར་ནང་དུ་བཙུགས་ནི་གི་འཆར་གཞི་འདུག་ཟེར་ཞུ་ནི་ལགས། ཨིན་དེ་འབད་རུང་ད་ནཱ་ལས་ཕྱི་ཁར་འབདན་ཏེ་ག་ཡང་འགྱོ་མི་ཆོག་པས་ཟེར་ཞུ་ནི་ལགས། ད་རུང་ཨིན་རུང་ད་གློ་བུར་གྱི་ཐད་ཁར་ཏེ་ད་ནཝ་རེ་ཚཝ་རེ་ཕོག་མི་འདི་ཚུ་ད་ནདཔ་རེ་ཏེ་རོགས་སྨན་ཁང་འདི་ཚུ་ནང་ལས་ཕར་སྐྱེལ་དགོཔ་རེ་འབད་བ་ཅིན་འདི་ད་སྨན་ཁང་གི་ག་རི་འདི་ཚུ་འདི་ད་འགྲོ་འགྲུལ་འཐབ་བཅུག་ནི་གི་ལས་རིམ་འདི་ཚུ་འདུག་ཟེར་ཞུ་ནི་ལགས། ལགས། ད་འགོ་ཐོག་བཙག་འཐུ་དང་ད་ད་ལྟོ་ང་བཅས་སྤྱིར་བཏང་བཙག་འཐུ་འབདཝ་ད་འདི་གཉིས་ཀྱི་བར་ན་ལུ་ད་ང་བཅས་ར་བསམ་རྫོང་ཁར་སྡོད་མི་འབད་རུང་འདྲ་ཏེ་ཕར་གཡུས་སྒོ་ནང་ལུ་ཕར་ཡོད་མི་ཚུ་གིས་མི་འདི་ཚུ་གི་ཁ་ཐུག་ལས་ད་འདི་ནང་ལུ་ཁོང་ར་གི་དང་སྣང་ཅིག་དང་སྤྲོ་བ་ཅིག་ད་དང་ཞག་དང་ད་རེས་ཀྱི་བར་ན་ཁྱད་པར་ཅིག་འདུག་ག། ག་དེ་སྦེ་འདུག་ལགས། མི་གི་ཚོར་སྣང་ཅིག་ག་དེ་སྦེ་འདུག་གོ་ལགས། ད་རེས་ཀྱི་བཙག་འཐུ་ནང་ལུ་ལགས། ལགས་ལགས་ལགས། ད་ད་རེས་ཀྱི་བཙག་འཐུ་ནང་བཟུམ་ཅིག་འབད་བ་ཅིན་ད་མི་འདི་ཚུ་གིས་དང་ཞག་ཅིག་འགོ་ཐོག་བཙག་འཐུ་དང་དེ་ལས་སྤྱིར་བཏང་གི་བཙག་འཐུ་འདི་ཨ་ཙི་ཙི་མི་འདྲ་ཟེར་དེ་སྦེ་ཚོར་སྣང་སྐྱེས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཏེ་དང་ཞག་འགོ་ཐོག་བཙག་འཐུ་ནང་འདི་ད་ང་བཅས་ཚོགས་པ་འདི་རྐྱངམ་ཅིག་གདམ་ཁ་རྐྱབ་མས་ལགས། ད་ལྟོ་བཟུམ་ཅིག་འབད་བ་ཅིན་ད་འདེམས་ངོ་འདི་ཁག་ཆེ་བས་ལགས། ད་འདེམས་ངོ་འདི་ཁག་ཆེ་བའི་ནང་ལས་ད་འདེམས་ངོ་འདི་ད་ཐོབ་ཚུགས་པ་ཅིན་ད་གཞུང་སྐྱོང་འདི་ནང་ར་ཐོབ་དགོ་ཟེར་ཏེ་ཁོང་གིས་རེ་བ་དང་རེ་ཆེ་དེ་སྦེ་བསྐྱེད་ནི་འདི་གིས་ཏེ་ད་ནངས་པ་གི་བཙག་འཐུ་གི་ཉིནམ་འདི་ནང་ལུ་ཏེ་ད་མི་སེར་འདི་ཚུ་ཧེ་མ་ཚོགས་རྒྱན་མ་བཙུགས་མི་འདི་ཚུ་ཡང་ཏེ་ནངས་པ་བཙུགས་ནི་གི་འཆར་གཞི་དེ་སྦེ་བརྩམས་ཏེ་གིས་སྦེ་ཁ་ཙ་ཨིན་ལགས། ད་ཁ་ཙ་བཟུམ་ཅིག་འབད་བ་ཅིན་ད་ཡར་ཨོ་རོང་རྒེད་འོག་འོག་གླིང་སྤྱི་འོག་ནང་གི་མི་དག་པ་ཅིག་མས་ལགས། ད་འགོ་ཐོག་བཙག་འཐུ་ནང་ལུ་ད་ཁོང་ར་ནཱ་ཚོང་གི་ལཱ་རེ་འབད་དགོཔ་ཐལ་འབད་ནི་འདི་གིས་འགྱོ་མ་ཚུགས་ཟེར་མས་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ད་འདེམས་ངོ་འདི་ག་དེ་འབད་རུང་ད་སྒྲིང་སྒྲིང་ཅིག་ར་དགོ། ཏེ་འདི་ནང་ལས་ད་གཞུང་སྐྱོང་ཅིག་ཐོབ་ཚུགས་པ་ཅིན་ལེགས་ཤོམ་ཅིག་ཨིན་ཟེར་མནོ་སྟེ་གིས་སྦེ་ཏེ་ད་དེ་སྦེ་ཚོགས་རྒྱན་བཙུགས་པར་འགྱོ་མི་མཐོང་ཡི་ཟེར་ཞུ་ནི་ཨིན་ལགས། ལགས། ཀུན་ལེགས་བཀའ་དྲིན་ཆེ། ད་ད་རེས་ཀྱི་འདི་ང་བཅས་ཀྱི་སྤྱིར་བཏང་གི་གནས་སྟངས་རྐྱངམ་ཅིག་གི་སྙན་ཞུ་ཕུལ་ནི་འབདཝ་ལས་བརྟེན་ཏེ་སྦེ་ཁ་གསལ་སྦེ་ང་བཅས་ནངས་པ་ཕུལ་ནི་གོ་སྐབས་ཁྱོད་ལུ་ཕུལ་གེ་ཞུ་ནི། ད་ང་བཅས་ཀྱི་བསམ་རྩེ་གི་གནས་ཚུལ་བསྡུ་ལེན་འབད་མི་པ་སངས་དང་གཅིག་ཁར་འབྲེལ་བ་འཐབ་གེ། པ་སངས་ཁྱོད་ར་གིས་ལེགས་ཤོམ་སྦེ་ར་ཏེ་ད་གོ་ཚུགསཔ་འདྲཝ་ཅིག་འབད་བ་ཅིན་ད་མར་བསམ་རྩེ་གི་གནས་སྟངས་ཅིག་སྙན་ཞུ་མདོར་བསྡུས་ཏེ་སྦེ་ཕུལ་གནང་ཤིག། པ་སངས་ཁྱོད་ར་གིས་ལེགས་ཤོམ་སྦེ་གོ་ཚུགསཔ་འདྲཝ་ཅིག་འབད་བ་ཅིན་ད་མར་གྱི་གནས་སྟངས་ཅིག་ཁྱོད་ར་སྙན་ཞུ་ཕུལ་ནི་ཡོད་པ་ཅིན་ག་ཅི་གི་གནས་སྟངས་ར་འབད་དེ་འབད་རུང་ག་དེ་སྦེ་འགྱོ་དེས་ག་ཅིག། ལགས། ལགས། པ་སངས་སྐད་ཨ་ཙི་ཙི་ཨ་གསན་དགོ་ནི་མས། ཁྱོད་ཀྱི་སྐད་ཨ་ཙི་ཙི་ང་བཅས་ཧིང་སངས་ས་ཅིག་སྦེ་གོ་མི་ཚུགས་པས་པ་སངས། སྐད་ཨ་ཙི་སིང་སྟེ་གིས་སྦེ་ཁྱོད་རའི་ཁ་ཐུག་ལས་སྙན་ཞུ་འདི་ཚུ། ལགས་ལགས། ད་སྦེ་ཨ་ཙི་གོ་ཡི་ལགས། ལགས་ལགས། ད་ཅི་ཞུ་དོ་བཟུམ་སྦེ་ལགས་ད་གཞན་མི་རྫོང་ཁག་ནང་བཟུམ་སྦེ་ར་ལགས་ད་ང་བཅས་ནཱ་བསམ་རྩེ་རྫོང་ཁག་ནང་ལས་འབད་ས་ཅིག་རུང་ལགས་ད་མི་གི་གྱངས་ཁ་ལས་བལྟ་སྟེ་འབད་ས་ཅིག་རུང་ལགས་ད་སྣུམ་འཁོར་གྱི་གྱངས་ཁ་ལས་བལྟ་སྟེ་འབད་ས་ཅིག་རུང་ལགས་ད་གཞན་མི་རྫོང་ཁག་ནང་བཟུམ་སྦེ་ར་ད་མང་སུ་ཅིག་སྦེ་ར་ལྷོད་དེ་ཡོད་ཟེར་ཞུ་ནི་སྦེ་ལགས། ཏེ་དང་ཞག་གི་འགོ་ཐོག་བཙག་འཐུ་དང་ད་སྤྱིར་བཏང་གི་ད་རེས་ཀྱི་སྤྱིར་བཏང་བཙག་འཐུ་གི་ནང་ལུ་ད་ཁྱད་པར་ཅིག་བལྟ་སྟེ་འབད་ས་ཅིག་འབད་རུང་ལགས་ད་མི་འོང་མི་གི་གྱངས་ཁ་འདི་ད་ང་བཅས་ནཱ་བསམ་རྩེ་རྫོང་ཁག་གི་ད་ལྟོ་ཁྲོམ་གྱི་གནས་སྟངས་ལུ་ད་ད་ལྟོ་འདི་འབད་ས་ཅིག་ར་མིན་འདུག་ལགས། ད་ཅི་བཟུམ་ཅིག་འབད་བ་ཅིན་ལགས་གནས་སྟངས་འདི་ད་དང་ཞག་གི་ད་ད་རེས་ཀྱི་གནས་སྟངས་འདི་ཨ་ཙི་ཅིག་ཁྱད་པར་ཅིག་བལྟ་བའི་སྐབས་སུ་ལགས་ད་ད་རེས་ཀྱི་ནང་ལུ་མི་མང་སུ་ཅིག་ར་ད་ལྟོ་ལེན་ཏེ་འོངམ་བཟུམ་སྦེ་ལགས་མི་གི་གྱངས་ཁ་ལས་བཅད་དེ་འབད་ས་ཅིག་རུང་སྣུམ་འཁོར་གྱི་འབད་ས་ཅིག་རུང་ལགས་ད་དང་ཞག་གི་ཚུ་ད་ལོ་ལྟབ་ཀྱིས་ལགས་ཏེ་ནཱ་བསམ་རྩེ་རྫོང་ཁག་ལུ་ད་སྣུམ་འཁོར་ལེ་ཤ་ར་ལྷོད་དེ་ཡོད་ཟེར་ཞུ་ནི་སྦེ་ལགས། དེ་ད་གཙོ་བོ་ཅིག་ལགས་ད་ནཱ་ཚོང་པ་ཚུ་ལས་ད་ལོ་རྒྱུས་རེ་དྲིས་ཏེ་ཡང་འཛོམས་འབདཝ་ད་ལུ་ད་ལ་ལུ་ཚོང་པ་ཚུ་གིས་ད་སེམས་ནང་ལུ་ལགས་ད་ཅི་ཆུ་ཚོད་12་ལ་ལུ་ཆུ་ཚོད་1་ལང་མི་ཚུ་ལས་ར་ད་ཁ་ནང་ཡོད་མི་གི་ད་ལགས་ཏེ་སྒོ་ཚད་ག་ར་བཙོང་ཚར་ཏེ་གི་ད་ལགས་ལ་ལུ་འདི་སྒོ་བསྡམ་མི་གི་དོན་ཁར་ར་ལྷོད་ཅི་ཟེར་ལགས། ཏེ་དེ་བཟུམ་གྱི་གནས་སྟངས་ལུ་ཡང་ལྷོད་དེ་འདུག་ཟེར་ཞུ་ནི་སྦེ་ལགས། ལགས་པ་སངས། ཁྱོད་ཨ་ནི་ཁྱོད་ར་གིས་ཨ་ཙི་ཅིག་ཁ་ཡི་ཙོགས་ར་བཞག་ཚུགསཔ་འདྲཝ་ཅིག་འབད་བ་ཅིན་དོ་རུང་ཧིང་སྐད་ལེགས་ཤོམ་སྦེ་གོ་ཚུགས་ནི་མས། ད་མ་པ་གྲ་སྒྲིག་འདི་ཚུ་འདི་ག་ར་ཚུད་ཚར་འདུག་ག་ལགས། ད་མི་སེར་ཚུ་གི་ཁ་ཐུག་ལས་ཚོགས་རྒྱན་བཙུགས་ནི་གི་གྲ་སྒྲིག་འདི་ཚུ་ཚུད་འོང་ནི་མས། ག་ཅི་སྨོ་ཟེར་བ་ཅིན་ག་ར་འོང་དེས་ཟེར་བའི་གི་སྙན་ཞུ་ཁྱོད་ར་ཕུལ་ཏེ། ད་མི་ནང་ཕར་ལུ་བསམ་རྩེ་རྫོང་ཁག་འདི་ཏེ་ད་མི་རློབས་མང་ཤོས་ཀྱི་ས་གོ་ཅིག་དང་དེ་ལས་ད་འདེམས་ཁོངས་ཀྱི་ཏེ་ད་གྱངས་ཁ་མཐོ་ཤོས་གཉིས་པའི་གི་གྲངས་སུ་ཚུད་པའི་འབདཝ་ད་ལུ་དེ་ནང་ཕར་གྱི་གྲ་སྒྲིག་ཅིག་ག་དེ་སྦེ་ཚུད་ནུག་ག་ཅིག། ལགས་ལགས། ཚུད་དེ་ལགས་ང་གིས་ཚུད་དེ་བཟུམ་སྦེ་ར་ལགས་ང་བཅས་བསམ་རྩེ་རྫོང་ཁག་འབད་བ་ཅིན་ལགས་ཚོགས་རྒྱན་བཙུགས་ནི་གི་གྱངས་ཁ་ལས་བཅད་བཅད་ས་ཅིག་འབད་རུང་ལགས་དེ་ལས་འདེམས་ཁོངས་ཀྱི་ གྱངས་ཁ་ལས་བལྟ་སྡོད་ས་ཅིག་འབད་རུང་ལགས་ད་གནམ་མེད་ས་མེད་ད་གཞན་མི་རྫོང་ཁག་དང་ཕྱདཔ་ད་སྦོམ་ཤོས་ཅིག་ར་ཨིན་ཟེར་ཞུ་ནི་ལགས། ང་བཅས་བསམ་རྩེ་རྫོང་ཁག་གི་ད་ཚོགས་རྒྱན་བཙུགས་མི་གི་ད་སྐུ་ཚབ་ཀྱི་ཚོགས་རྒྱན་བཙུགས་མི་གི་གྱངས་ཁ་ཞུ་དོ་ཅིག་འབད་བ་ཅིན་ལགས་ཁོང་53,000ལྷགཔ་ཅིག་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ད་འདེམས་ཁོངས་འབད་བ་ཅིན་འདེམས་ཁོངས་བཞི་དེ་ཅིག་ཡོད་ཟེར་ཞུ་ནི་ལགས། ཏེ་ད་ནངས་པ་གི་ཉིནམ་གི་དོན་ལས་ད་བཅའ་སྒྲིག་གི་ད་གྲ་སྒྲིག་འདི་ཚུ་ག་དེ་སྦེ་ཚུད་དེ་འདུག་ཟེར་ལགས། ད་ང་ར་གིས་ད་ཕྱི་ལས་ར་ད་ང་གིས་རྫོང་ཁག་བཙག་འཐུ་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་ས་ར་ཡོད་ཟེར་ཞུ་ནི་ལགས། ཨིན་ཏེ་ཁོང་མི་དང་འཁྲིལ་བ་ཅིན་ལགས་ཏེ་ང་བཅས་བསམ་རྩེ་རྫོང་ཁག་གི་ད་ཚོགས་རྒྱན་སྤུས་ཚད་བལྟ་དགོ་པ་ཅིན་65དེ་ཅིག་འདུག་ལགས། ཏེ་ཨ་ནི་ནང་ལས་ད་ཚོགས་རྒྱན་བཙུགས་མི་ཚོགས་རྒྱན་དང་འབྲེལ་བའི་འགོ་དཔོན་དང་དེ་བཟུམ་སྦེ་ར་ད་སྲུང་སྐྱོབ་དམག་མི་ཚུ་ག་ར་ཧ་ཅང་ལས་ར་ད་ས་གནས་རང་རང་སོ་སོ་གི་ད་ཚོགས་རྒྱན་སྤུས་ཚད་བལྟ་དགོ་ནང་ལས་ལྷོད་དེ་ཡོད་ཟེར་ཏེ་ནངས་པ་གི་ཉིནམ་གི་དོན་ལས་ད་གྲ་སྒྲིག་ཚུ་ག་ར་ཚུད་དེ་སྦེ་ཡོད་ཟེར་ཏེ་གནས་ཚུལ་འདི་དེ་སྦེ་ཐོབ་ཅི་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་པ་སངས། ད་ཁྱོད་ར་དང་གཅིག་ཁར་ང་བཅས་ཀྱིས་ལོག་སྟེ་གིས་ནངས་པ་འབྲེལ་བ་འཐབ་གེ་ཟེར་ཞུ་ནི། ད་ང་བཅས་གནས་ཚུལ་བསྡུ་ལེན་འབད་མི་གཞན་མི་ཚུ་སྒུག་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཁོང་དང་གཅིག་ཁར་འབྲེལ་བ་འཐབ་གེ་ལགས། ལགས་སོ་ད་དར་དཀར་ནང་ལས་ཏེ་ང་བཅས་གནས་ཚུལ་བསྡུ་ལེན་འབད་མི་དེ་བི་ཀ་ཡོད། མོ་དང་གཅིག་ཁར་འབྲེལ་བ་འཐབ་གེ་ཟེར་ཞུ་ནི། ལགས་སོ་ད་དེ་བི་ཀ་ཁྱོད་ར་གིས་ང་བཅས་ནཱ་ལས་ཞུ་མི་ཚུ་ལེགས་ཤོམ་སྦེ་ར་གོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཁྱོད་ར་ས་གོ་ག་ཏེ་ཡོད་ག། དེ་ལས་ང་བཅས་ར་དར་དཀར་ནང་གི་གནས་སྟངས་ཅིག་ག་དེ་སྦེ་ཡོད་ག། ད་དར་དཀར་ནང་བཟུམ་འབད་བ་ཅིན་དེ་ནང་ལུ་ཏེ་རྫོང་ཁག་རྐྱངམ་ཅིག་མེན་པར་དྲུང་ཁག་ཡང་ཡོད། ལྷ་མོ་རྫིང་ཁའི་དྲུང་ཁག། ཨ་ནི་འབདཝ་ད་འདི་གཉིས་ཀྱི་ཏེ་སྤྱིར་བཏང་གི་གནས་སྟངས་ཅིག་ག་དེ་སྦེ་ཡོད་ག། ཏེ་རྫོང་ཁག་གཞན་མི་ཚུ་འབད་བ་ཅིན་ད་རེས་ཏེ་ཚོགས་རྒྱན་བཙུགས་ནི་གི་དེ་ལས་མི་འོ་བརྒྱལ་འཐབ་སྟེ་གིས་སྦེ་འོང་མི་དང་འདི་ཚུ་གི་ལོ་རྒྱུས་ལེ་ཤ་ར་འདུག་ལགས། ད་རེས་དར་དཀར་ནང་གི་གནས་སྟངས་ཅིག་གསུང་གནང་ཤིག་ལགས། ལགས་བཀའ་དྲིན་ཆེ་ལགས། ཏེ་ད་ལྟོ་བཟུམ་འབད་བ་ཅིན་ཏེ་ང་ནཱ་དར་དཀར་ཁྲོམ་ལས་སྦེ་གནས་བཞུགས་འབད་དོ་ལགས། ཏེ་ད་ལྟོ་ནཱ་ནཱ་བུ་ཚུ་གིས་གཟིགས་ཚུགསཔ་འདུག་ལགས། ངེའི་རྒྱབ་ཁར་འབད་བ་ཅིན་ཏེ་ད་ཚོང་ཁང་འདི་ཚུ་ཡང་ད་ཅི་ལས་ར་ཆུ་ཚོད་6ལས་ཁོང་གི་ཚོང་ཁང་འདི་བསྡམ་དགོ་ཟེར་ད་འགག་སྡེ་འདི་ཚུ་གིས་ནཱ་འོང་སྦེ་ག་དེ་དྲག་དྲག་ཆ་རོགས་འབད། དེ་ལས་ད་མི་སེར་འདི་ཚུ་གིས་གནམ་མེད་ས་མེད་ཧ་གོ་སྟེ་ཚོང་ཁང་ཡང་དུས་ཚོད་ནང་བསྡམ། ཏེ་ལེགས་ཤོམ་སྦེ་ར་འགྱོ་ད་ལྟོ་འགྱོ་སྟེ་ཡོད་ལགས། དེ་ལས་ནཱ་ཚོགས་རྒྱན་བཙུགས་མི་གི་མི་འདི་ཚུ་འབད་བ་ཅིན་ཏེ་གནམ་མེད་ས་མེད་འུ་བརྒྱལ་འཐབ་སྦེ་སྡོད་མིན་འདུག་ཟེར་ཞུ་དོ་ལགས། དེ་འབདཝ་ད་ཅིག་དར་དཀར་ནང་གི་ས་གནས་འདི་ནང་ལུ་ང་བཅས་ར་གི་ཚོགས་རྒྱན་བཙུགས་ས་གི་ས་གོ་ལ་ལུ་ཅིག་རྫོང་ཁག་གི་ལྟེ་བ་ལས་རྫོང་ཁག་གི་ཏེ་ས་གོ་ནང་ལས་ཐག་རིང་ས་གི་ས་གོ་ནང་ལུ་ཡོད་པའི་གི་ལོ་རྒྱུས་རེ་གོ་ཡི། ད་ཅི་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་ཏེ་ད་མི་མང་རྩོད་འགྲན་ནང་འགྱོ་བའི་སྐབས་སུ་ལུ་ཨ་ནི་འབདཝ་ད་ལུ་དེ་ནང་ཕར་གྱི་ཏེ་ད་ཚོགས་རྒྱན་གྱི་སྒྲིག་འོག་འགྱོ་མི་འདི་ཚུ་ཏེ་ག་དེ་སྦེ་ར་དུས་ཚོད་ཁར་ལུ་བཏང་སྟེ་གི་འདུག་ག། གྲ་སྒྲིག་ག་དེ་སྦེ་ཚུད་དེ་འདུག་ག་ཅིག། ལགས་བཀའ་དྲིན་ཆེ་ལགས། ད་ཅི་ང་གིས་ངན་ལྷད་འགོ་དཔོན་དང་འབྲེལ་བ་འཐབ་སྦེ་བལྟཝ་ད་ལུ་ཁ་ཙ་ད་ཁོང་གིས་ནཱ་ལས་བཏང་དགོ་མི་འདི་ཚུ་ཡང་ཁ་ཙ་ལས་ར་ནཱ་ལས་ཏིག་ཏིག་སྦེ་བཏང་། དེ་ལས་ད་ལྟོ་འབད་བ་ཅིན་ཏེ་ཁོང་ཕར་ད་ཚོགས་རྒྱན་བཙུགས་སའི་ས་ཁོངས་ནང་ལྷོད་དེ་ད་གྲ་སྒྲིག་ཚུད་དེ་ཡོད་ཟེར་ཞུ་དོ་ལགས། ལགས། དེ་འབདཝ་ད་མ་པ་ང་བཅས་ར་རྫོང་ཁག་21ག་ཏེ་ཅོག་ར་འཐདཔ་སྦེ་ད་ད་རེས་ད་ཚོགས་རྒྱན་ཉིནམ་འདི་ནངས་པ་ཨིནམ་ལས་བརྟེན་ཏེ་གིས་སྦེ་ཏེ་ག་ར་གྲ་སྒྲིག་ཚུད་སོངམ་མས། ཨིན་ནི་འབད་ཞུ་རུང་དར་དཀར་ནང་རྫོང་ཁག་ནང་ལུ་ད་ང་བཅས་ར་ས་ཐག་རིང་ས་གི་ས་གོ་འགྱོ་དགོཔ་ལེ་ཤ་ར་ཡོད་ལགས། ཨ་ནི་འབདཝ་ད་ནངས་པ་གི་དུས་ཚོད་ཁར་ལུ་ད་དྲོ་པ་ཆུ་ཚོད་8ལས་འགོ་བཙུགས་ཏེ་གིས་ཕྱི་རུ་ཆུ་ཚོད་5ཚུན་ཚོད་ཀྱི་ནང་འཁོད་ལུ་ད་ང་བཅས་ར་ཚོགས་རྒྱན་འདི་ཚུ་དུས་ཚོད་ཁར་བཙུགས་ཚུགས་ནི་དང་དེ་གིས་མ་དོ་བར་གྲུབ་འབྲས་འདི་ཚུ་སྟོན་དགོ་མི་འདི་ཚུ་དུས་ཚོད་ཁར་སྟོན་ཚུགས་ནི་དེ་ནི་འདི་གི་བཅའ་སྒྲིག་ཅིག་ག་དེ་སྦེ་ཚུད་དེ་འདུག་ག་ཟེར། ལགས་བཀའ་དྲིན་ཆེ་ལགས། ད་ད་ཅི་འབད་བ་ཅིན་ང་ནཱ་ཨ་ནི་དར་དཀར་ཁྲོམ་གྱི་རྩ་བ་ལས་ཕར་ཏེ་འགྱོ་སྟེ་མི་སེར་འདི་ཚུ་གཅིག་ཁར་འབྲེལ་བ་འཐབ་སྦེ་བལྟཝ་ད་ད་ཁོང་ས་གོ་གཞན་ནང་ལས་ཕར་འགྱོ་དགོ་མི་འདི་ཚུ་ད་དར་དཀར་ནང་ལས་འབད་བ་ཅིན་རྩི་རང་འདི་ཉིནམ་གཅིག་ནང་ར་ཕར་ལྷོད་ཚུགས་པས་སྨོ་ལགས། ཏེ་ཕར་འགྱོ་མི་མི་འདི་ཚུ་གིས་ཡང་ནངས་པ་ཕར་ཚོགས་རྒྱན་བཙུགས་པར་འགྱོ་མི་ཟེར་འདུག་ལགས། ནཱ་འབྲེལ་བ་འཐབ་སྦེ་བལྟཝ་ད། དེ་ལས་ད་གཞན་ཚོགས་རྒྱན་གྱི་འགོ་དཔོན་འདི་ཚུ་འབད་རུང་ར་ད་འཕྲུལ་ཆས་འདི་ཚུ་བགོ་བཀྲམ་འབད་དེ་རང་གི་ས་གོ་ནང་ཁོང་ཏིག་ཏིག་ཕར་ལྷོད་དེ་གིས་སྦེ་ད་གྲ་སྒྲིག་ཚུད་དེ་ཡོད་ཟེར་ར་ཁོང་གིས་དེ་སྦེ་འབྲེལ་བ་འཐབ་སྟེ་ད་ཅི་ཞུ་དེས་ལགས། ལགས་སོ། དེ་འབདཝ་ད་བཀའ་དྲིན་ཆེ། ད་ཁྱོད་དང་གཅིག་ཁར་ལུ་འབྲེལ་བ་ཨ་ནེམ་ཅིག་སྦེ་འཐབ་སྦེ་ཏེ་ནངས་པ་གི་དོན་ལུ་ཏེ་ད་ང་བཅས་ཀྱིས་ཁ་གསལ་སྦེ་ཕུལ་ནི་གི་གོ་སྐབས་ཕུལ་གེ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་མཇུག་ར་ད་རེས་ཀྱི་ནང་ལུ་ཏེ་ད་གསར་སྤང་ལས་ཀརྨ་དབང་འདུས་འདུག། ཏེ་ཀརྨ་དབང་འདུས་གཅིག་ཁར་འབྲེལ་བ་འཐབ་གེ། ཀརྨ་དབང་འདུས་ཁྱོད་ར་གིས་ང་བཅས་ནཱ་ལས་ཞུ་མི་འདི་ལེགས་ཤོམ་སྦེ་གསན་ཚུགསཔ་འདྲཝ་ཅིག་འབད་བ་ཅིན་ད་མ་གི་གནས་སྟངས་ཅིག་སྙན་ཞུ་ཕུལ་གནང་ཤིག་ལགས། ཀརྨ་དབང་འདུས་ལེགས་ཤོམ་སྦེ་གསན་ཚུགས་པ་ཅིན་ལགས། ལགས། ལགས་སོ་ལགས། ཧེ་ལོ་གོ་ཚུགས་པས་ག་ལགས། གོ་ཡི་གོ་ཡི་ལགས། ལེགས་ཤོམ་སྦེ་གོ་ཡི། ནཱ་གི་གནས་སྟངས་ཅིག་གསུང་གནང་ཤིག་ལགས། ལགས་སོ་ལགས། ཏེ་ད་ལྟོ་འབད་བ་ཅིན་ཏེ་ང་ནཱ་བཀྲ་ཤིས་གླིང་འདེམས་ཁོངས་ནང་ཡོད་ཟེར་ཞུ་ནི་ལགས། རྒྱལ་པོ་ཁྲོམ་འདི་གི་བཀྲ་ཤིས་གླིང་འདེམས་ཁོངས་འདི་ནང་ལགས། ཏེ་ནཱ་གསར་སྤང་རྫོང་ཁག་ནང་ལུ་འབད་བ་ཅིན་ཏེ་ད་ནངས་པ་གི་ང་བཅས་ར་སྤྱིར་བཏང་བཙག་འཐུ་གི་དོན་ལས་ཏེ་ང་བཅས་ར་ཏེ་ཨ་ནི་བཙག་འཐུ་འགོ་དཔོན་འདི་ཚུ་རང་སོའི་ས་གོ་ནང་ལུ་ཏེ་ཁ་ཙ་ལས་བཏང་སྟེ་གིས་སྦེ་ཏེ་གྲ་སྒྲིག་འབད་དེ་འདུག་ཟེར་ཞུ་ནི་ལགས། ཏེ་ཆ་མཉམ་ཏེ་ད་ཅི་ང་གིས་ཉི་མ་ཡང་ཏེ་ང་བཅས་ར་བཙག་འཐུ་གི་ ཏེ་ཨ་ནི་བཙུགས་སའི་ས་གོ་གཉིས་གསུམ་དེ་ཅིག་ནང་འགྱོ་སྟེ་ལགས། ཏེ་ཨ་ནི་འདི་ཚུ་ནང་ཏེ་ཁོང་འདི་ཚུ་ཡང་གྲ་སྒྲིག་ལེགས་ཤོམ་སྦེ་འཐབ་སྟེ་གི་སྦེ་ར་ཏེ་ནངས་པ་གི་དོན་ལས་ཏེ་བཅའ་སྒྲིག་ལེགས་ཤོམ་སྦེ་ར་འཐབ་སྟེ་གི་ར་འདུག་ཟེར་ཞུ་ནི་ལགས། ཏེ་ནཱ་གསར་སྤང་རྫོང་ཁག་ནང་ལུ་ཏེ་ད་ང་བཅས་ལུ་ཚོགས་རྒྱན་བཙུགས་སའི་ས་གོ་འབད་བ་ཅིན་43་དེ་ཅིག་འདུག་ཟེར་ཞུ་ནི་ལགས། ཏེ་གོ་རེ་ཁ་ཨིན་མས་ལགས། ཏེ་གོ་རེ་ཁ་ཡང་ཏེ་ད་ཅི་ནཱ་གཞན་ང་བཅས་ར་ལྷོ་མཚམས་རྫོང་ཁག་གི་ས་གོ་དེ་བཟུམ་སྦེ་ཏེ་བ་ཛར་དྲུག་ལས་ར་ཏེ་བསྡམས་ཏེ་གི་སྦེ་ཏེ་ནངས་པ་བ་ཛར་5་ཚུན་ཚོད་ཏེ་ཨ་ནི་བསྡམས་ཏེ་བཞག་ནི་གི་ཨ་ནི་བཟུམ་ཨིན་པས་ཟེར་ཞུ་ནི། ཏེ་མི་ཚུ་ཨིན་མས་ལགས། ཏེ་མི་ཚུ་འབད་རུང་ཏེ་ད་ཅི་ནཱ་གཞན་རྫོང་ཁག་དེ་ཚུ་གིས་གསུངས་དོ་བཟུམ་སྦེ་ར་ཏེ་ནཱ་ཏེ་ཡར་ཏེ་གཞན་རྫོང་ཁག་ཚུ་ནང་ལུ་སྡོད་མི་ཚུ་ནཱ་ལུ་ལྷོད་དེ་གི་ཏེ་ནཱ་ལུ་ལྷོད་དེ་གི་སྦེ་འདུག། ཏེ་ནངས་པ་གི་ཏེ་ལ་ལུ་འདི་ཏེ་ནངས་པ་འོང་ནི་གི་ཏེ་འཆར་གཞི་ཡོད་མས་ལགས། ཏེ་ནཱ་རྩི་རང་རྫོང་ཁག་ལོ་དེ་ལས་ནཱ་དབང་འདུས་རྫོང་ཁག་ལོ་ཨ་ནི་ཚུ་ཏེ་ཉིན་མ་ལུ་ཏེ་ནཱ་ལྷོད་དེ་གི་སྦེ་ཏེ་ཁོང་ཚུ་བཙུགས་ནི་གི་འཆར་གཞི་ཡོད་མས་ལགས། ཏེ་ཨ་ནི་ཏེ་ད་ཅི་ང་གིས་མི་འདི་ཚུ་ལ་ལུ་ལུ་ཨ་ནི་དྲི་བལྟཝ་ད་ལུ་ཏེ་ལ་ལུ་ཡར་རྫོང་ཁག་ནང་ལུ་འོང་མི་འདུག། ཏེ་ཨ་ནི་ཆ་རོགས་འདི་ཚུ་ཏེ་ཨ་ནི་སྦེ་ཏེ་ཁོང་འདི་ཚུ་ཏེ་ནངས་པ་ལུ་འོང་ནི་གི་ཨ་ནི་བཟུམ་འཆར་གཞི་སྦེ་སྡོད་ནུག། ཏེ་ང་བཅས་འདི་ད་རིས་ལུ་འོང་ཡི་ཟེར་ཨ་ནི་བཟུམ་ལོ་རྒྱུས་ཅིག་བཤད་གནང་དེས་ཟེར་ཞུ་ནི་ལགས། ལགས། ཏེ་ད་ གསུངས་ཤིག་ལགས་གསུངས་ཤིག། ལགས་སོ། ཏེ་ནཱ་གསར་སྤང་རྫོང་ཁག་ནང་ལུ་ཏེ་ད་ཏེ་ཁ་ཙ་ཉིནམ་ད་ང་བཅས་འགོ་ཐུག་བཙག་འཐུ་གི་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་21་འདོན་པའི་བཙུགས་མི་མི་ངོམ་འདི་འབད་བ་ཅིན་ཏེ་ཡོདཔ་ཅིག་364,000་དེ་ཅིག་འདུག་ལགས། ཏེ་ད་རིས་ཀྱི་སྤྱིར་བཏང་བཙག་འཐུ་ནང་འབད་བ་ཅིན་ཨ་ཙི་ཅིག་ཡར་སོང་སོང་ནུག་ཟེར་ཞུ་ནི་ལགས། ཏེ་35་དེ་ཅིག་ལྷགཔ་ཅིག་ཡར་སོང་ནུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་35་འདི་ག་ཅི་སྦེ་ཡར་སོང་འགྱོ་ཡི་ག་ཟེར་ཏེ་ང་གིས་ཨ་ནི་སྦེ་དྲི་བལྟཝ་ད་ལུ་ཏེ་ནཱ་ངེ་ལས་འགོ་དཔོན་འདི་ཚུ་གིས་ཏེ་གསུངས་པ་ཅིན་ཏེ་ཁོང་འདི་ཚུ་གིས་ཏེ་ལ་ལུ་འདི་ཏེ་ང་བཅས་ར་ཨ་ལུ་མས་ལགས། ཏེ་ལ་ལུ་འདི་ཨ་ནི་ཏེ་ང་བཅས་ར་ཨ་ནི་ལོ་ཚང་སྟེ་གི་སྦེ་ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ཏེ་ལ་ལུ་ལོ་ཨ་ནི་18་ལས་ཚངམ་མས་པ་ལགས། ཨ་ནི་འབད་ཞིནམ་ལས་ཏེ་ཨ་ནི་གི་སྦེ་ཨིན་པས་ཨིན་དེས་ཟེར་བའི་ཁོང་འདི་ཚུ་ཨ་ནི་བཟུམ་བཤད་གནང་དེས་ཟེར་ཞུ་ནི་ལགས། ཏེ་གཅིག་འདི་ཏེ་ད་མ་པ་ཏེ་གཅིག་ཨ་ནི་མས་ལགས། ད་ང་བཅས་ཨ་ནི་འགྲེམས་སྟོན་ཚོགས་རྒྱན་འདི་མས་ལགས། ཏེ་འགྲེམས་སྟོན་ཚོགས་རྒྱན་འབད་བ་ཅིན་ཏེ་དང་ཞག་གི་ད་ཕྱདཔ་ད་ལུ་ད་རིས་ཀྱི་འབདཝ་ད་ལུ་ཨ་ཙི་ཅིག་ཏེ་མར་ཕབ་ཡར་སོང་ནུག་ཟེར་ཞུ་ནི། ཏེ་ད་ཅི་ཏེ་ནཱ་གཞན་ཏེ་ཚེ་དབང་གིས་གསུངས་གནང་སྟེ་ཏེ་ད་དང་ཞག་གི་སྐབས་ཅིག་འགོ་ཐུག་བཙག་འཐུ་གི་སྐབས་ལུ་འབད་བ་ཅིན་ཏེ་ང་བཅས་ར་སློབ་དཔོན་ཚུ་འབད་རུང་འདྲ་སློབ་ཕྲུག་ཚུ་འབད་རུང་འདྲ་ཏེ་ཁོང་ཚུ་ས་གོ་ཏེ་ཨ་ནི་ཁོ་ར་ཚུ་གི་ཏེ་སློབ་ཕྲུག་ནང་ལུ་ཧ་ལོ། ལགས་སོ་གསུངས་གསུངས་ཤིག། ཧ་ལོ། ཁོང་དེ་ཅིག་མཇུག་བསྡུ་ཤིག་ལགས། ལགས་སོ། ཁོ་ར་ཚུ་གི་ཏེ་ས་གོ་ཏེ་སློབ་ཕྲུག་དང་ཨ་ནི་ཚུ་ས་གོ་ནང་འབད་ནི་གི་དོན་ལུ་ཏེ་ཁོང་འདི་ཚུ་གིས་འགྲེམས་སྟོན་ཚོགས་རྒྱན་འདི་ཚུ་ལག་ལེན་འཐབ་སྟེ་གི་སྦེ་ཏེ་ཨ་ནི་སྦེ་ཏེ་ཚོགས་རྒྱན་བཙུགས་པའི་གི་ཏེ་ཨ་ནི་བཟུམ་ཅིག་བཤད་གནང་སྟེ་ཏེ་ད་རིས་ཀྱི་འབད་བ་ཅིན་ཏེ་ད་ཏེ་ང་བཅས་ར་དགུན་གྱི་ངལ་གསོ་འབད་ནི་འདི་གིས་ཏེ་སློབ་དཔོན་འབད་རུང་འདྲ་སློབ་ཕྲུག་འབད་རུང་འདྲ་ཁོང་ར་འདི་ཚུ་གཡུས་ཁར་འགྱོ་ནི་འདི་གིས་ཏེ་འགྲེམས་སྟོན་ཚོགས་རྒྱན་འདི་ཆ་མེད་བཏང་སྟེ་གི་སྦེ་ཏེ་ཁོང་ར་འདི་ཚུ་ས་གོ་ནང་འགྱོ་སྟེ་གི་སྦེ་ཚོགས་རྒྱན་བཙུགས་ནི་ཟེར་བའི་ཏེ་ཨ་ནི་སྦེ་ཚོགས་རྒྱན་འབད་ནི་འདི་གིས་ཏེ་ད་ལྟོ་ཨ་ནི་ཏེ་འགྲེམས་སྟོན་ཚོགས་རྒྱན་འདི་ཨ་ཙི་ཅིག་མར་འགྱོ་མི་འདི་ཨ་ནི་སྦེ་ཨིན་ཟེར་གསུངས་གནང་དེས་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ཀརྨ་དབང་འདུས་བཀའ་དྲིན་ཆེ། གཞན་དུས་ཚོད་ཨ་ཙི་ཕུལ་ནི་ཨིན་ནི་འབད་ཞུ་རུང་ད་ང་བཅས་དུས་ཚོད་ཚང་ར་ཚང་སོང་། ད་རུང་ད་མོང་སྒར་ལས་ཀརྨ་དབང་འདུས་ཅིག་ལོག་ཅི་ལོག་ཅི་ར་ཡོད་ཡོད་ད་འཐེན་ཏེ་ཉན་ར་མ་བཏུབ་ལགས། ད་ཁོ་དང་གཅིག་ཁར་ཚར་ཅིག་འབྲེལ་བ་འཐབ་གེ་ཟེར་ཞུ་ནི། ལགས། ད་མོང་སྒར་ལུ་ཡོད་མི་ཀརྨ་དབང་འདུས་ང་བཅས་ཀྱིས་ནཱ་ལས་ཞུ་མི་ཚུ་ལེགས་ཤོམ་སྦེ་ར་གོ་ཡི་ག་ལགས། ལགས་ཀརྨ་དབང་འདུས། གོ་ཡི་ལགས། ལགས་ད་ཀརྨ་དབང་འདུས་ཁྱོད་རའི་གོ་རོགས་ཞུ་བ་ཅིན་ད་ཁྱོད་ར་གི་མོང་སྒར་གྱི་གནས་སྟངས་ཅིག་ག་དེ་སྦེ་ཡོད་ག། ཏེ་མོང་སྒར་ཡང་ང་བཅས་ཤར་ཕྱོགས་རྫོང་ཁག་ཚུ་ནང་ལས་ཏེ་གནམ་མེད་ས་མེད་རྫོང་ཁག་སྦོམ་ཅིག་དང་ཏེ་འདེམས་ཁོངས་ཡང་ཨ་ཙི་གྱངས་ཁ་མཐོ་སུ་ཅིག་ཡོད་པའི་གི་འདེམས་ཁོངས་རྫོང་ཁག་ཅིག་འབདཝ་ལས་བརྟེན་ཏེ་གིས་སྦེ་དེ་གི་གནས་སྟངས་ཅིག་ལགས། དང་པ་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་རྒྱང་མཐོང་གཟིགས་གནང་མི་དེ་ལུ་ཏེ་བྱོན་པ་ལེགས་སོ་དང་བཅས་པའི་ངེའི་ཁ་ཐུག་ལས་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ང་ར་འདི་ཏེ་མོང་སྒར་ཁྲོམ་གྱི་སྦུག་ནང་ལས་ཏེ་སྙན་ཞུ་ཕུལ་དོ་ཟེར་ཞུ་ནི་ལགས། ད་མོང་སྒར་གྱི་གནས་སྟངས་བཟུམ་ཅིག་འབད་བ་ཅིན་ཏེ་དང་ཞག་དང་ཕྱདཔ་ད་ཏེ་སློབ་ཕྲུག་ཨ་ལུ་འདི་ཚུ་ཡང་ཏེ་ངལ་གསོ་བཏང་དེ་ལས་ཚོགས་རྒྱན་བཙུགས་མི་འདི་ཚུ་ཡང་མང་སུ་ཅིག་འོང་ནི་དེ་གིས་ཏེ་འུ་ཅི་འཐབ་སྟེ་གིས་སྦེ་ཁྲོམ་འདི་ཚུ་གི་ས་གོ་ནང་ལས་ཕར་མི་འདི་ཚུ་ཕར་ཚུར་ད་ལྟོ་འགྱོ་བའི་སྒང་ར་དེ་སྦེ་ར་འདུག་ཟེར་ཞུ་ནི་ལགས། ད་དེ་ནང་ལུ་མོང་སྒར་རྫོང་ཁག་དེ་ནང་ལུ་ང་བཅས་ར་གི་ཏེ་ད་རྒེད་འོག་ལས་འབད་རུང་གྱངས་ཁ་མཐོ་ཤོས་མི་རློབས་སྦེ་ཏེ་ད་ཧ་ལམ་ཅིག་ཡོད་པའི་གི་ས་གོ་ནང་ཕར་ཡང་བཟུམ་སྦེ་འབདཝ་ད་ལུ་ད་དེ་ནང་ཕར་གྱི་ང་བཅས་ར་གི་ཚོགས་རྒྱན་གྱི་དོན་ལུ་གཙོ་བོ་ར་ད་རེས་ཀྱི་ལས་རིམ་འདི་ནངས་པའི་དོན་ལུ་གྲ་སྒྲིག་ག་དེ་སྦེ་འགྱོ་ནུག་ག། དེ་ལས་ད་ང་བཅས་ར་ཕར་ནང་ལུ་ཏེ་ད་སྙན་ཞུ་མི་སེར་གྱིས་མཁྱེན་དགོཔ་ཡོད་མི་ཚུ་ཕུལ་ནིའི་དོན་ལུ་ཨ་ནི་འབདཝ་ལས་བརྟེན་ཏེ་སྦེ་སྙན་ཞུ་ཚུ་གི་གྲས་ལས་ཁག་ཆེ་ཤོས་འདི་ར་གྲ་སྒྲིག་འདི་མས། གྲ་སྒྲིག་ག་དེ་སྦེ་ཚུད་ནུག་ག་གསུང་གནང་ཤིག་ལགས། ད་མོང་སྒར་བཟུམ་ཅིག་འབད་བ་ཅིན་ཏེ་ཁ་ཙ་ལས་ཏེ་ཆང་འཐུང་མི་འདི་ཚུ་ཡང་ཏེ་ཞིབ་དཔྱད་འབད་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ཏེ་དེ་འབདཝ་འདི་ཚུ་དང་ཏེ་འཕྲུལ་ཆས་འདི་ཚུ་ ས་གནས་ཀྱི་འགོ་དཔོན་དང་དེ་ལས་ཉེན་སྲུང་གི་ཏེ་ལྟ་རྟོག་འབད་མི་འདི་ཚུ་ག་ར་ས་གོ་ནང་ཀྲིག་ཀྲི་སྦེ་བཏང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་མོང་སྒར་བཟུམ་ཅིག་འབད་བ་ཅིན་ཏེ་ཚོགས་རྒྱན་བཙུགས་སའི་གི་ས་གོ་འབད་བ་ཅིན་ཏེ་71ཡོད་ས་ལས་ཏེ་ཚོགས་རྒྱན་བཙུགས་མི་གི་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་མི་འབད་བ་ཅིན་3874848འདུག་ཟེར་ཞུ་ནི་ལགས། དེ་གི་གྲས་ལས་ཏེ་ཁོང་ད་ལྟོ་ནཱ་འགྲེམས་ཐོག་ཚོགས་རྒྱན་བཙུགས་མི་འདི་ག་དེམ་ཅིག་འདུག་ཟེར་བ་ཅིན་11201འདུག་ཟེར་ཞུ་ནི་ལགས། ད་ཨ་ནི་གི་གྲས་ལས་ཏེ་འགྲེམས་ཐོག་ཚོགས་རྒྱན་འདི་ད་ལྟོ་འབད་བ་ཅིན་111དེ་ཅིག་ནང་ལྷོད་སོ་ནུག་ཟེར་ཞུ་ནི་ལགས། དེ་ལས་དེ་གི་ནང་ལས་ཏེ་ཆ་མེད་འགྱོ་མི་འདི་དང་ཤ་དང་ཕྱདཔ་ད་ཨ་ཙི་ཅིག་50དེ་ཅིག་ལས་བརྒལ་མི་འདི་དང་ཤ་དང་ཕྱདཔ་ད་ཨ་ཙི་ཉུང་སུ་ཡར་སོ་ནུག་ཟེར་ཞུ་ནི་ལགས། ལགས་ཀརྨ་བཀའ་དྲིན་ཆེ། ད་ཁྱོད་དང་གཅིག་ཁར་ལུ་ཁ་སྐོང་ནངས་པ་དུས་ཚོད་ཕུལ་དགོ་ནི་མས། ད་ནངས་པ་འབད་བ་ཅིན་ཁྱོད་རའི་ཁ་ཐུག་ལས་ད་རེས་ཆ་མེད་ཡར་སོ་ནུག་ཟེར་མི་ཚུ་རྒྱབ་ཁུངས་ག་ཅི་ལས་བརྟེན་ཏེ་སྦེ་ཆ་མེད་འགྱོ་འགྱོཝ་ཨིན་ན། ཏེ་དེ་ཚུ་ཆ་མེད་ངེས་ཏིག་སྦེ་ཡར་སོ་ག་མ་འགྱོ་ག་དེ་ཚུ་གི་སྙན་ཞུ་ཚུ་ཁྱོད་ར་གིས་ལེགས་ཤོམ་སྦེ་བསྡུ་སྒྲིག་འབད་ཞིནམ་ལས་ཏེ་ནངས་པ་ང་བཅས་ཀྱིས་ཁྱོད་ལུ་གོ་སྐབས་མ་ཐོབ་ཐོབ་ར་ཕུལ་གེ་ཞུ་ནི། ཏེ་ད་རེས་ང་བཅས་དུས་ཚོད་ཚང་སོངམ་ལས་བརྟེན་ཏེ་སྦེ་ཁྱོད་དང་གཅིག་ཁར་ལུ་མཚམས་འཇོག་ཨ་ནི་ཅིག་སྦེ་བཞག་དགོ་པས། མདོར་བསྡུ་བ་ཅིན་ནངས་པ་གི་ཚོགས་རྒྱན་གྱི་ཉིནམ་འདི་ལུ་ཏེ་རྫོང་ཁག་20ག་ར་ནང་གི་ཏེ་ད་ལྟོ་ཡོདཔ་ཧ་ལམ་ཏེ་ད་ཚོགས་རྒྱན་བཙུགས་ཆོག་ཆོག་སྦེ་བཟོ་ད་པའི་གི་ལོ་རྒྱུས་མས། ཨ་ནི་འབདཝ་ལས་བརྟེན་ཏེ་སྦེ་ཚོགས་རྒྱན་གྱི་གྲ་སྒྲིག་བཙུགས་ཆོག་པའི་གི་གྲ་སྒྲིག་རྫས་ཐབས་འགྲོ་བཞིན་པ་བཙུགས་ནི་གི་གྲ་སྒྲིག་འདི་ང་བཅས་ར་ལས་རིམ་ཚོགས་རྒྱན་བཙུགས་ནི་གི་ཁེ་དབང་ཡོད་མི་དང་ཁྱད་ཚད་ལྡན་མི་ཚུ་གིས་གྲ་སྒྲིག་མཛད་དགོ་ནི་མས། དེ་འབདཝ་ལས་བརྟེན་ཏེ་སྦེ་ག་ར་གིས་ནངས་པ་གི་ཉིནམ་འདི་ནང་ལུ་ཚོགས་རྒྱན་ཕུད་རྡོག་གཅིག་འདི་ལྷག་བསམ་རྣམ་དག་གི་སྒོ་ལས་སྦེ་བཙུགས་ཏེ་སྦེ་བཀའ་དྲིན་བསྐྱང་གནང་ཟེར་བའི་གི་གསོལ་འདེབས་དང་འབྲེལ་ཏེ་གི་སྦེ་ད་ཚེ་དབང་ཁྱོད་རའི་ཁ་ཐུག་ལས་མཇུག་བསྡུ་ནི་ཡོད་པ་ཅིན། ལགས། ད་མཇུག་བསྡུ་ནི་ཟེར་ལོགས་སུ་ག་ནི་ཡང་མེད་ལགས། ད་ནངས་པའི་ཉིནམ་འདི་ཏེ་ཚོགས་རྒྱན་ཉིནམ་མས། འབྲུག་མི་ག་ར་གིས་བྱོན་གནང་ནི་གི་རེ་བ་དང་གཅིག་ཁར་ལུ་ད་ལྟོའི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ནཱ་ལས་མར་གནས་ཚུལ་གྱི་དུས་ཚོད་རནམ་མས། ཏེ་གནས་ཚུལ་ཕུལ་ཚརཝ་ཅིག་ད་རུང་ང་བཅས་ཀྱིས་ནཱ་ལས་མར་འཕྲོ་མཐུད་དེ་ར་ཏེ་གནས་ཚུལ་བསྡུ་ལེན་འབད་མི་ཚུ་གཅིག་ཁར་ལུ་ལས་རིམ་འདི་ཚུ་འཕྲོ་མཐུད་ཕུལ། དེའི་སྐབས་ལུ་སྐུ་གཟུགས་བཟང་པོ་བྱོན་གེ། ད་ལྟོའི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་20ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལག་ལེན་འཐབ་གེ། ལག་ལེན་འཐབ་གེ། རང་གི་རང་དབང་ལག་ལེན་འཐབ་གེ། སྤྱི་ལོ་23ལུ་སྤྱི་ཚོགས་བཞི་པའི་ཚོགས་རྒྱན། ངོས་ལེན་མེད་པའི་ཚོགས་རྒྱན་ལྕོགས་གྲུབ་ཅན་གྱི་མི་ལུ། ཧོ་ལྕོགས་གྲུབ་ཅན་གྱི་མི་ལུ། བྱོན་གེ་བྱོན་གེ། ང་བཅས་ཆ་ཁྱབ་ཚོགས་རྒྱན་བཙུགས་པར་བྱོན་གེ་ཟེར། མངའ་བདག་རྒྱལ་པོའི་གསོལ་རས་རིན་ཐང་ཅན་གྱི་ཚོགས་རྒྱན། ནོར་འཁྲུལ་མེད་པར་བཙུགས་ཏེ་དབུ་ཁྲིད་ལེགས་ཤོམ་གདམ་གེ། དབུ་ཁྲིད་ལེགས་ཤོམ་གདམ་གེ། བྱོན་གེ་བྱོན་གེ། ང་བཅས་ཆ་ཁྱབ་ཚོགས་རྒྱན་བཙུགས་པར་བྱོན་གེ་ཟེར། རྒྱལ་ཡོངས་ཚོགས་རྒྱན་ཉིནམ་ལུ་ཕྱག་ལཱ་ག་ཅི་ཡོད་རུང་རང་གི་རྒྱབ་ལུ་བཞག་སྟེ་ཚོགས་རྒྱན་བཙུགས་པར་བྱོན་གེ། ཚོགས་རྒྱན་བཙུགས་པར་བྱོན་གེ། ལག་ལེན་འཐབ་གེ། ཚོགས་རྒྱན་བཙུགས་ཏེ་རང་གི་རང་དབང་ལག་ལེན་འཐབ་གེ། བྱོན་གེ་བྱོན་གེ། ང་བཅས་ཆ་ཁྱབ་ ཚོགས་རྒྱན་བཙུགས་པར་བྱོན་གེ་ས། བྱོན་གེ་བྱོན་གེ་ང་བཅས་ཆ་ཁྱབ། ཚོགས་རྒྱན་བཙུགས་པར་བྱོན་གེ་ས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ད་རེས་ཚད་རིམས་ཀྱི་དུས་ཚོད་ཨིནམ་མ་ཚད་ཁྱིམ་ཚང་རྒྱལ་ཁབ་ཚུ་ནང་ལུ་ཀོ་བིཌ་19་ཐོན་དོ་ཡོད་བཞིན་དུ་ག་ར་གིས་མི་འཛོམས་ས་ལུ་ཁ་རས་སྤུབ་ནི་དང་ལགཔ་འཁྱུ་ནི་ཚུ་སེམས་ཁར་བཞག་གནང་ཟེར་ཨིན་མས། དེ་མ་ཚད་ནད་གཞི་ཐོབ་ནི་གི་ཉེན་ཁ་ཡོད་པའི་མི་ངོམ་ཚུ་གིས་ཚད་རིམས་ཀྱི་སྨན་ཁབ་ཚུ་བཞེས་གནང་ཟེར་ཨིན་མས། ཀུན་འབྱུང་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16་ལས་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་ཟེར་ཨིནམ་ད་རྡོ་རྗེ་གདན་གྱི་རྙིང་མའི་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་ཉིནམ་10་གྱི་རིང་ཏེ་དགོངས་འདུས་ཀྱི་ལྗགས་ལུང་གནང་མི་འདི་ད་རིས་གྲོལ་གནང་ནུག། རྒྱལ་ཁབ་ནང་ནངས་པ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེ་སྤྱིར་བཏང་བཙག་འཐུ་གི་དོན་ལུ་གྲ་སྒྲིག་ཚུད་དེ་ཡོདཔ་ཨིན་པས། ད་རིས་ནངས་པ་ཏེ་བཅོས་རིག་ཚུ་གི་ཡོངས་འབྲེལ་གྱི་ལམ་ལུགས་ནང་ལུ་ཁྱད་པར་སྦོམ་སྦེ་ར་བཟོ་དོ་ཡོད་རུང་ཏེ་དེ་དང་བསྟུན་པའི་གི་སྟབས་མ་བདེཝ་ཚུ་ཡང་ཐོན་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་ཉིནམ་10་གྱི་རིང་དགོངས་འདུས་ཀྱི་ལྗགས་ལུང་གནང་མི་འདི་ད་རིས་གྲོལ་གནང་ནུག། ཏེ་ལྗགས་ལུང་འདི་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་ཡོན་ཏན་སློབ་དཔོན་དེ་ལས་ལས་ཚོགས་སློབ་དཔོན་དང་དེ་བཟུམ་སྦེ་གཙུག་ལག་སློབ་དཔོན་སྐུ་བགྲེས་དང་ཚོགས་ཀྱི་སློབ་དཔོན་སྐུ་བགྲེས་ཚུ་ལུ་གནང་ཡོདཔ་ཨིན་པས། ད་རུང་ལྗགས་ལུང་ཞུ་བར་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་གཡང་རྩེ་དང་པདྨ་དགའ་ཚལ་གྱི་རབ་སྡེ་ཚུ་ནང་ལས་ཏེ་དགེ་སློང་གསུམ་གསུམ་གྱིས་གྲལ་ཁར་གཏོགས་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཏེ་ཟླ་རིམ་མྱུར་དཔྱད་གོང་ཚད་ཀྱི་ཏེ་གནས་ཐོ་དང་འཁྲིལཝ་ད་ལུ་ན་ཧིང་སྤྱི་ཟླ་11་པའི་ནང་ལུ་ཏེ་མྱུར་དཔྱད་གནས་གོང་འདི་བརྒྱ་ཆ་ཕྱེད་དང་ལྔ་ལྷགཔ་ཅིག་གིས་ཨིནམ་སྦེ་བཀོད་དེ་འདུག། ཏེ་དེ་ཡང་མི་ཚུ་གིས་སྤྱི་ལོ་2022སྤྱི་ཟླ་11་པའི་ནང་ལུ་ཐོབ་མི་གི་ཏེ་ཅ་ཆས་དང་ཞབས་ཏོག་ཚུ་གུ་ལུ་བརྒྱ་ཆ་5་མ་ལངམ་ཅིག་གི་ཐེབས་སྤྲོད་དགོ་དོ་ཡོདཔ་ཨིན་པས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཟླ་རིམ་མྱུར་དཔྱད་གོང་ཚད་ཀྱི་གནས་ཐོ་འདི་ཡང་ཏེ་གནས་སྡུད་ཚུ་བསྡུ་སྒྲིག་འབད་ཚར་བའི་གི་ཤུལ་ལུ་ཟླཝ་གཅིག་གི་རྒྱབ་ལས་གསར་བཏོན་འབད་དོ་ཡོདཔ་ཨིན་མས། ཉོ་སྤྱོད་ཀྱི་གནས་གོང་ཟེར་མི་འདི་ཡང་བཟའ་ཚང་གཅིག་གིས་ཅ་ཆས་དང་ཞབས་ཏོག་ཚུ་ལེན་པའི་སྐབས་སྤྱིར་སྙོམས་ཀྱི་གོང་ཚད་ལུ་འགྱུར་བ་འགྱོ་མི་ལུ་གོཝ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་རྒྱལ་ཁབ་ནང་ཅ་ནམ་གྱི་གོང་ཚད་ཚུ་ཡང་ཅ་ཆས་ཀྱི་རིགས་མ་འདྲཝ་